པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཉིནམ་གསུམ་གྱི་རིང་ཐིམ་ཕུག་དགེ་བསྙེན་རྒེད་འོག་ནང་ཡོད་པའི་ལང་ཀ་མཐོང་གྲོལ་དགའ་ཚལ་ལྷ་ཁང་དེ་བཀྲ་ཤིས་རབ་གནས་མཛད་གནང་དོ་ཡོདཔ་ཨིན་མས། ཏེ་ལྷ་ཁང་དེ་ཡང་སྤྱི་ལོ་1800ལུ་ངག་དབང་ཆོས་ཀྱི་རྒྱ་མཚོ་གིས་བཞེངས་གནང་ནུག། ཨིན་རུང་སྤྱི་ལོ་1964ལུ་ལྷ་ཁང་དེ་རྩ་བ་ལས་ར་མེ་ལྕེ་བཞེས་ཡོདཔ་ཨིན་མས། དེ་གི་ཤུལ་ལས་ལྷ་ཁང་དེ་ལོ་ངོ་60དེ་ཅིག་གི་རིང་ལུ་གྱང་ཁོག་སྦེ་ལུས་ཡོད་རུང་སྤྱི་ལོ་2002ལུ་རྡོ་རྗེ་སློབ་དཔོན་གྱིས་དབུ་ཁྲིད་མཛད་དེ་སྦེ་ཉམས་གསོ་ཞུ་ནི་འགོ་བཙུགས་ནུག། ཏེ་ལྷ་ཁང་དེ་ཡང་གཏེར་སྟོན་རྡོ་རྗེ་གླིང་པའི་གི་ལུང་བསྟན་དང་འཁྲིལ་ཏེ་ཉམས་གསོ་ཞུ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་150དེ་ཅིག་བཏང་ནུག། མཁན་པོ་བཤད་སྒྲུབ་ཉི་མ་གིས་གཟའ་ལྷག་པའི་ཚེ་ཀྲོང་གསར་རབ་སྡེ་ལུ་ཡེ་ཤེས་མགོན་པོའི་སྐུ་ཐང་ཁལ་གཅིག་བདུན་ཕུལ་ནུག། དོ་རུང་མཁན་པོ་འདི་གིས་ཧེ་མ་ཡང་རབ་སྡེ་འདི་ལུ་དཔལ་ལྡན་ལྷ་མོའི་གི་སྐུ་ཐང་ཁལ་གཅིག་གཅིག་ཕུལ་ཡོདཔ་ཨིན་མས། ཏེ་མཁན་པོ་གིས་ནང་པའི་གི་ཤེས་ཡོན་འགོ་དང་པ་ར་རབ་སྡེ་འདི་ནང་ལུ་སྦྱང་བརྩོན་འབད་ཡོདཔ་ད་ཁོ་གིས་དངུལ་ཀྲམ་ས་ཡ་13ལྷགཔ་ཅིག་གནས་པའི་གི་སྐུ་ཐང་ཚུ་ཞལ་འདེབས་ཕུལ་ནུག། ཏེ་སྐུ་ཐང་ཚུ་ཡང་གསེར་དང་རྡོ་ཚོན་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། དོ་རུང་མཁན་པོ་འདི་གིས་རབ་སྡེ་འདི་ནང་ལུ་ལོ་ལྟར་གྱི་སྐུ་རིམ་དང་གསོལ་ཁ་ཚུ་ཡུན་བརྟན་སྦེ་གནང་ནི་གི་དོན་ལུ་བསྟན་རྩ་གི་མ་དངུལ་སྦེ་དངུལ་ཀྲམ་ས་ཡ་3ཡང་ཞལ་འདེབས་ཕུལ་ནུག། ཏེ་ཞལ་འདེབས་ཚུ་ཡང་རྒྱལ་ཁབ་ཀྱི་ཞི་བདེ་དང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་ཕུལ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀར་ཀུན་བ་དང་བོད་སྲནམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་སྦེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཏོན་མི་གི་ཐབས་ལམ་འདི་གིས་ལོ་ཐོག་འདི་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་ལས་བརྟེན་ཏེ་བཟའ་འཐུང་ཉེན་སྲུང་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལས་རིམ་འདི་ཡང་ཁ་ཙ་སྤུ་ན་ཁ་ལུ་སྦེ་སྒོ་འབྱེད་འབད་ནུག། སོ་ནམ་འཕྲུལ་ཆས་ལས་འཛིན་གྱིས་བཀོད་མི་ནང་ལས་རིམ་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་ཁར་ནང་འཁོད་ལས་ཐོན་པའི་ཆུམ་གྱི་གོང་ཚད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་འགོ་དཔོན་ཚུ་གིས་སྤུ་ན་ཁ་དང་དབང་འདུས་ཕོ་བྲང་གི་སོ་ནམ་པ་ཚུ་ལུ་ཐོན་སྐྱེད་ཉོ་ཚོང་གི་བྱ་རིམ་ཚུ་འགྲེམས་སྟོན་འབད་ནུག། ལས་འཛིན་དང་འཁྲིལཝ་ད་ལོ་ཐོག་ཚུ་གོང་ལེགས་ཤོམ་ཐོབ་ནི་གི་དོན་ལས་སྤུས་ཚད་ཀྱི་བརྟག་དཔྱད་ཚུ་འབད་དགོ་ཟེར་ཨིནམ་ད་ཁྱད་ཚད་དེ་ཡང་སོ་ནམ་པ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡི་ཟེར་བཤད་ཅི། སོ་ནམ་འཕྲུལ་ཆས་ལས་འཛིན་གྱིས་ལོ་ཐོག་ཚུ་ཉོ་སྟེ་ཐོན་སྐྱེད་ཚུ་བཟོ་ཞིནམ་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ཨིན་མས། ཆུམ་སྦེ་བརྡུང་འབད་བ་ཅིན་དང་པ་ང་བཅས་ཀྱིས་དེད་དགོ་པས་ལགས། དེ་ལས་བརྡུང་དགོ་པས་ཆུམ། ཏེ་དེ་བརྡུང་བཙོང་ས་ས་གོ་མ་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཐམ་ཕྲང་ས་རུ་ད་རེས་ནངས་པ་ང་བཅས་ར་ད་ང་བཅས་ར་FMCL གི་ཁ་ཐུག་ལས་ཏེ་རེཊ་འདི་ཚུ་དེ་སྦེ་སེལ་སྦེ་འབགཔ་ད་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། གོང་ཚད་འདི་ཚུ་འབད་རུང་ད་ང་གིས་བལྟ་འབདཝ་ད་འདི་ད་ཀེ་ཇི་ལུ་56ཟེརཝ་ད་བཏུབ་པས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་དེ་ཁེ་ཕན་བལྟ་དགོ་པས་ལགས། དེ་ཁར་ལུ་ལག་ཏོ་ག་དེ་སྦེ་བཅའ་དགོཔ་ཨིན་ན། དེ་ཁར་ལུ་དེ་ལས་དེ་ལག་ཏོ་བཅའ་བ་གིས་མི་འདུག། དེ་བཙོང་སའི་ས་གོ་འཚོལ་དགོ་པས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་དེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་དེ་སྦེ་ཁྱབ་ཆེ་ཏོག་ཏོ་སྦེ་བཙོང་སའི་ས་གོ་ཅིག་མེདཔ་ལས་བརྟེན་ཏེ་དོན་དག་མ་བདེཝ་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ད་རེས་ནངས་FMCL གི་ཁ་ཐུག་ལས་ཏེ་རུང་ལས་རིམ་ཨ་ནེམ་ཅིག་སྒྲིག་འབདཝ་ད་ལུ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ཏེ་ལཱ་མི་སེར་ཆ་ཁྱབ་ལཱ་ག་དེམ་ཅིག་འབད་དེ་འབད་རུང་ཏེ་གྲུབ་འབྲས་བཏོན་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་གི་ཏེ་ས་གོ་གོ་སྐབས་ལེ་ཤ་གནང་སྟེ་ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས་ཏེ་ད་ང་བཅས་ཀྱི་རེ་བཟུམ་ཅིག་འབད་བ་ཅིན་ཏེ་གཉིད་སྦེ་ལུས་དགོ་པས་ལགས། ཏེ་གཉིད་སྦེ་ལུས་པའི་སྒང་ལས་ཐིབས་ལ་གི་ཟ་ཡི་ལོ་ག་ཅི་ཨིན་ལོ་ཟེར་མི་ཐོནམ་མས་ལགས། ཏེ་རུང་ད་རེས་ནངས་བཟུམ་ཅིག་འབད་བ་ཅིན་ཏེ་ད་རང་གི་ས་འདི་ནང་ལས་བསྡུ་ཚརཝ་ཅིག་ཏེ་རང་ནཱ་ཏེ་རོགས་བ་འཇོ་MEC གི་ཁ་ཐུག་ལས་ཏེ་རོགས་ཨ་ནི་ད་རིས་འགོ་འདྲེན་ཨ་ནི་སྦེ་འཐབ་སྦེ་འབད་སྒང་ལས་ཏེ་སྟབས་བདེ་ཏོག་ཏོ་ཨིན་མས་ཟེར་ཞུ་དོ་ལགས། ཚོང་འབྲེལ་འཐབ་ནི་འདི་ཏེ་ད་ད་རིས་བཟུམ་ཅིག་འབད་བ་ཅིན་ཏེ་ཡང་ངེ་གི་ཕུ་ལུ་གསུམ་སྤྱི་འོག་ནང་ལས་ཏེ་ཡང་ངེ་གི་སྲིངམོ་གི་རེ་400བླུག་དོ་ལགས། ཨ་ནི་ཅིག་ཁྱད་པར་འདུག་ཟེར་ཞུ་ནི་ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། ཨིན་རུང་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་པ་ཚུ་ལས་ལོ་ཐོག་གསརཔ་བསྡུ་མི་ཚུ་རྐྱངམ་ཅིག་ཉོ་ནི་ཨིན་མས། ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུམ་རྙིངམ་དང་གསརཔ་གི་སྤུས་ཚད་ཀྱི་ཐད་ཀར་དུ་ནི་ཚུད་འོང་ཟེར་ཞུ་ནི་ཨིན་ལགས། ཏེ་ན་ཧིང་དང་གཞེས་ཧིང་གི་རེ་འབད་རུང་འབྲུ་སྣ་ག་ཅི་ར་འབད་དེ་གི་རུང་འབག་འོང་པ་ཅིན་ང་བཅས་ཀྱིས་ལེན་མི་ཚུགས་ཟེར་ཞུ་ནི་ཨིན་ལགས། དུས་ཅི་གི་རེ་གསརཔ་ཏེ་འབྲུ་སྣ་ག་ཅི་ར་འབད་དེ་གི་ར་གསརཔ་ག་ཅི་སྨོ་ཟེར་བ་ཅིན་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་པ་ཅིན་ད་ལས་ཕར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ལུ་ཏེ་ཆ་བཞག་ཚུགས་པས། སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། ཏེ་དུས་ཅི་སོ་ནམ་འཕྲུལ་ཆས་ལས་འཛིན་གྱིས་རེ་དང་ཀ་དེ་ལས་ཀུན་བ་དང་གེ་ཛ་ཊོན་2000དེ་ཅིག་ཉོ་ནི་སྦེ་ཡོདཔ་ད་གཞན་མི་ལོ་ཐོག་ཚུ་འབད་བ་ཅིན་སང་ཕོད་ལས་ཉོ་ནི་གི་ལཱ་འགོ་འདུག། ད་རེས་ལས་འཛིན་འདི་གིས་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ལུང་ཕྱོགས་ཁག་ཚུ་ནང་མཛོད་ཁང་བརྒྱད་ཡོདཔ་མ་ཚད་དོ་རུང་རྫོང་ཁག་རེ་རེ་ནང་མཛོད་ཁང་རེ་རེ་སྒོ་ཕྱེ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་ཁྲིམས་ཀྱི་འདུན་ས་གིས་སྐྱེས་ལོ་43ལང་ས་མི་ཕོ་སྐྱེས་ཅིག་ལུ་དུས་ཅི་སྤྱི་ཟླ་8པའི་ནང་ལུ་ཁོ་རའི་ཨ་ཞེམོ་བསད་དེ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་དགུ་གི་ཁྲིམས་ཆད་བཏོན་ནུག། ཏེ་ཉེས་ཅན་ཕོ་སྐྱེས་འདི་ལུ་དང་བླངས་སྟོབས་མེད་གདོང་ཐུག་དང་བྱིའུ་བཟུབ་ཡོད་པའི་གི་ཉེས་འཛུགས་ཕོག་ཡོད་རུང་ལྷན་འདུམ་གྱིས་བཙོན་ཁྲིམས་ལོ་དགུ་བཀལ་ནུག། བྱ་ངན་འདི་ཡང་ཚེ་འདས་ཀྱི་ཁྱིམ་ནང་ལུ་བྱུང་ཡོདཔ་ད་དེ་སྒང་ཚེ་འདས་ཀྱི་གཉེན་དང་འབྲེལ་བའི་གི་གནད་དོན་གུ་ལུ་ཁ་ཤ་རྐྱབ་པའི་གི་ཤུལ་མ་ཉེས་ཅན་འདི་གིས་ཚེ་འདས་ཀྱི་མགུ་ཏོ་གུ་པྲེ་ཤར་ཀུ་ཀར་བླུགས་བྱིན་ཡོདཔ་ཨིན་མས། ཏེ་བྱ་ངན་འདི་བྱུང་བའི་སྐབས་ལུ་ཁོང་སྤུན་ཆ་གཉིས་ཆ་ར་ཆང་འཐུང་སྟེ་ཡོདཔ་ཨིན་མས། འདི་དང་གཅིག་ཁར་ཚེ་འདས་ཀྱི་རྨགཔ་ལུ་བྱ་ངན་འདི་སྙན་ཞུ་མ་འབད་བའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཉིནམ་20བཀལ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ལམ་ཚུ་གི་གནས་སྟངས་འདི་སྐྱོ་དྲགས་སྦེ་ཡོད་པའི་གི་སྐོར་ལས་སྙན་ཞུ་ཚུ་ཐོན་ཐོན་ས་ཡོདཔ་ཨིན། ཏེ་ལམ་གྱི་གནས་སྟངས་ཚུ་ལེགས་ཤོམ་ཡོད་པ་ཅིན་ས་གནས་འདི་ནང་ལུ་སྡོད་མི་ཚུ་གི་གནས་སྟངས་ཡར་དྲག་བཏང་ཚུགསཔ་ལས་མི་ཚུ་གི་དོན་ལུ་ལམ་ལེགས་ཤོམ་ཅིག་མེད་ཐབས་མེདཔ་ཨིན་མས། ཏེ་པདྨ་དགའ་ཚལ་ལུ་ཟ་ལ་ཤིང་དང་རིན་ཆེན་ཐང་གི་བར་ན་གི་ལམ་གྱི་གནས་སྟངས་སྐྱོ་དྲགས་ཡོདཔ་ལས་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཅོ་ཁ་རྐྱབ་གནང་ཟེར་ཞུ་བ་འབདཝ་ཨིན་མས། ཨ་ནི་ཟ་ལ་ཤིང་དང་རིན་ཆེན་ཐང་གི་བར་ན་ལམ་འདི་ཁྱིམ་གུང་པ་བརྒྱ་མ་ལངམ་ཅིག་གིས་ལག་ལེན་འཐབ་ཨིན་མས། ཏེ་ལམ་འདི་གིས་ཆོས་འཁོར་གླིང་དང་ནོར་བུ་སྒང་རྒེད་འོག་གི་སྟན་རྫ་མ་དང་ས་རྩ་ལུ་དེ་ལས་ཟླ་བ་མེ་དང་སྤུ་ཀུ་རི་ཨི་ཚུན་ཚོད་ངང་ལམ་ཁྲོམ་དང་གཅིག་ཁར་མཐུདཔ་ཨིན་མས། ཀི་ལོ་མི་ཊར་2འབད་མི་ལམ་འདི་ནཱ་ཐོན་ར་བཅོ་ཁ་རྐྱབ་རན་ཏེ་འདུག། མི་འདི་ཚུ་གནམ་མེད་ས་མེད་འདྲོག་མས་ཟེར་ཞུ་དོ་ལགས། ལམ་ཆས་ཀྱིས་ད་ལྟོ་ར་ཕར་ག་ཏེ་གུ་ཏེ་ཕར་འཐེན་སྦེ་ཐོན་མི་དགོ་ག་ཟེར། ནཱ་སི་པིཌ་འགྱོ་ནི་ཟེརཝ་ད་ནཱ་ལམ་ཧ་ཀ་ཧོ་ཀ་སྦེ་ལེགས་ཤོམ་མེད་ནི་འདི་གིས་ལཱ་ཁག་རྐྱབ་མས་ལགས། སི་ལེན་སི་པའིཔ། ལམ་འདི་གིས་ངེའི་སྣུམ་འཁོར་ཡང་མེདཔ་བཏང་ཡི། སྣུམ་འཁོར་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག། མ་གཞི་རྩི་ནང་ར་བཏང་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་དེ་འབད་མ་ཚུགསཔ་འདི་ར་འབད་རུང་ཨ་ཙི་རེ་བཅོ་ཁ་རྐྱབ་ཚུགས་པ་ཅིན་ཁྱད་པར་སྦོམ་བཟོ་ནི་མས། ལམ་འདི་ལེགས་ཤོམ་ཡོད་པ་ཅིན་དུས་ཚོད་གང་མི་འགོར་ནི་མ་ཚད་གཏམ་ཆས་ཚུ་ལས་ཡང་ཉེན་སྲུང་འབད་ཚུགས་ནི་མས། ལམ་འདི་བཅོ་ཁ་རྐྱབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། དང་ཞག་གླ་འཁོར་གྱི་དེད་གཡོགཔ་ཅིག་གིས་ལམ་གྱི་གནས་སྟངས་འདི་བལྟ་ཞིནམ་ལས་ལོག་ནཱ་ལུ་མི་འོང་ཟེར་སླབ་དེས། ལམ་འདི་བཅོ་ཁ་རྐྱབ་ནིའི་དོན་ལས་འགོ་དཔོན་ཚུ་གིས་མ་དངུལ་གྱི་ཐབས་ལམ་ཚུ་བལྟ་བའི་སྒང་ཨིན་མས། ལམ་འདི་ལེགས་ཤོམ་སྦེ་བཟོ་འགོ་བཙུགས་ནང་བཏང་འབདཝ་ད་ཏེ་ཟད་འགྲོ་ཡང་མངམ་འགྱོ་ནི་ཨིན་པས། ཨིནམ་ད་ལུ་ང་བཅས་ རྫོང་ཁག་ནང་ལུ་ཏེ་STP་ཕཱནཌ་འདི་ཚུ་ཏེ་ཨ་ནི་འདི་ཚུ་འོངམ་ད་ཏེ་ཡར་ལས་རྫོང་ཁག་ནང་ལས་ཡང་རྒྱབ་སྐྱོར་འབད་ནི་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ཟེར་ཞུ་དོ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་འདི་དུས་ཅི་དྲུང་ཁག་ཡིག་ཚང་ལུ་རྩིས་སྤྲོད་ནུག། ལམ་འདི་ངང་ལམ་དང་རྒྱ་གར་གྱི་ས་མཚམས་ཁྲོམ་གྱི་བར་ན་སྤྱི་ལོ་2017ལུ་འཕྲང་ལམ་འདི་མ་བསལ་ཚུན་ཚོད་རྒྱུན་འགྲུལ་འཐབ་སའི་ལམ་གཙོ་བོ་ཅིག་ཨིན་མས། ལམ་འདི་བཅོ་ཁ་རྐྱབ་ནིའི་དོན་ལུ་མ་དངུལ་ཐོབ་མི་ཐོབ་ཏན་ཏན་མེདཔ་ལས་མི་ཚུ་གི་རེ་བ་འདི་ཡང་འགྲུབ་ཚུགས་མི་ཚུགས་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཚུ་རེ་ཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་9པའི་ཚེས་8གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧེ་ས་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུག་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་བཀྲ་ཤིས་དགའ་ཆར་ཕོག་ནི་འདི་གིས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་ཚེས་9གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་ཚུ་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྨན་འཐུང་ནི་དང་འགྱོ་ནི་དེ་ལས་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་གཉེན་རྐྱབ་ནི་དང་གཤིན་པོའི་གི་ལས་སྣ་ཚུ་འཛེམ་དགོ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་དུས་ཡུན་དུམ་གྲ་ཅིག་ལས་འཕྲོ་མཐུད་དེ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ཞུ་ནི། ང་རའི་ངོ་སྤྲོད་ཅིག་ཞུ་བ་ཅིན་ངེའི་མིང་བཀྲ་ཤིས་རྡོ་རྗེ། ལཱ་འབད་ས་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་རྫོང་ཁག་གོང་འཕེལ་སྡེ་ཚན་གྱི་འོག་ལུ་ཨིན་ཟེར་ཞུ་ནི་ལགས། ད་རེས་ཚུན་ཚོད་དུས་མཐུན་འབད་དེ་ཡོད་པའི་ཡིག་དེབ་དང་ཡི་གུ་འབྱོར་བ་འདི་ཚུ་སྤྱན་འབུལ་འབད་བའི་བསྒང་ར་ཡོད་ཟེར་ཞུ་ནི། འདི་ནང་ལས་ངེའི་དོན་ཚན་འདི་འབད་བ་ཅིན་རྫོང་ཁ་ཡིག་དེབ་ལག་ལེན་གྱི་སྐོར་ལས་ནཱ་ལས་མར་སྤྱན་འབུལ་ཕུལ་གེ་ཟེར་ཞུ་ནི་ལགས། ཏེ་རྫོང་ཁ་ཡིག་དེབ་ལག་ལེན་ཟེར་སྐབས་སུ་ལུ་ད་རྫོང་ཁའི་ནང་ལུ་མིང་ཚིག་ལེ་ཤ་ཡོད་པ་ལགས། རྫོང་ཁའི་མིང་ཚིག་ལེ་ཤ་ཡོད་པའི་ནང་ལས་ད་མིང་ཚིག་འདི་གཅིག་ཨིན་ཏེ་འབད་ས་ཅིག་རུང་ཡང་ཏེ་ཡིག་དེབ་ཡི་གུ་གི་དེབ་འདི་འབྲི་བའི་སྐབས་སུ་ལུ་ལྷམ་པ་མ་འདྲཝ་གཉིས་གཉིས་རེ་འབྲི་སྲོལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རའི་སྐད་ཡིག་དང་སྐད་ཡིག་གི་སྲིད་བྱུས་དང་འཁྲིལ་ཏེ་འབད་ས་ཅིག་རུང་ཡང་ཡིག་དེབ་འདི་ཚུ་གཅིག་སྦེ་ལག་ལེན་འཐབ་དགོཔ་ཨིན་ལགས། ཨ་ནི་འབད་ནི་འདི་གིས་དམིགས་པ་འདི་ལུ་བསྐྱེད་དེ་གིས་སྦེ་ཏེ་མཁས་ཚོགས་ཞལ་འཛོམས་ཐེངས་གཉིས་པའི་སྐབས་སུ་ལུ་ཡིག་དེབ་གཉིས་སྦེ་འབྲི་སྲོལ་གཉིས་སྦེ་ཡོད་མི་འདི་ཚུ་གཏན་འབེབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་མཁས་ཚོགས་ཞལ་འཛོམས་ཀྱི་ནང་ལས་དུས་མཐུན་སྦེ་ཡོད་པའི་གི་ཡིག་དེབ་འདི་ཚུ་ནཱ་ལས་ཕར་སྤྱན་འབུལ་ཞུ་བ་ཅིན་ད་དང་པ་ར་ཨ་ལོ་དང་ཨ་ལུ་ཟེར་འབྲི་ཐངས་ལྷམ་པ་གཉིས་འདུག་ལགས། དང་པ་ཨ་ལ་ན་རོ་ལོ་ཟེར་མི་ཅིག་དང་དེ་ལས་ཨ་ལ་ཞབས་ཀྱུ་ལུ་ཨ་ལུ་ཟེར་ལྷམ་པ་གཉིས་འདུག། ཏེ་འདི་ནང་ལས་ཨ་ལུ་ཟེར་དུས་མཐུན་འབད་དེ་ཡོད་ལགས། ད་འདི་དུས་མཐུན་འབད་དགོ་པའི་གི་རྒྱུ་མཚན་ག་ཅི་ལུ་བརྟེན་ཏེ་བཞག་ཡི་ཟེར་བ་ཅིན་ཨ་ལུ་ཟེར་འདི་ངང་གཤིས་དང་མཐུན་ནི་འདི་གིས་ཨིན་པས་ལགས། ངང་གཤིས་དང་མཐུན་མི་ཁར་ལུ་འདི་གུ་ལུ་གོ་དོན་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་འགྲེལ་བཤད་གྲུབ་ནུག་ཟེར་ཞུ་ནི་ལགས། དེ་བཟུམ་སྦེ་མིང་ཚིག་གཉིས་པ་ལགས། ལ་ལོ་ཟེར་མི་ཅིག་དང་དེ་ལས་ལ་ལུ་ཟེར་མི་ཅིག་འདུག་ལགས། དེ་གཉིས་ཡོད་ས་ལས་གཏན་འབེབས་འདི་ག་གུ་ལུ་འབད་ནུག་ཟེར་བ་ཅིན་ལ་ལུ་ཟེར་མི་འདི་གུ་ལུ་འབད་ནུག་ལགས། ལ་ལུ་ཟེར་མི་འདི་གུ་གཏན་འབེབས་འབད་ནུག། ཏེ་གཏན་འབེབས་དགོ་པའི་རྒྱུ་མཚན་འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ངང་གཤིས་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་འབྲོང་གྱིམ་རྩེ་དང་འབྲོང་གྱིམ་རྩེ་ཟེར་ལྷམ་པ་མ་འདྲཝ་གཉིས་འདུག་ལགས་འབྲི་སྲོལ། ཨ་ནི་གུ་ལས་ད་གཏན་འབེབས་འདི་ག་ལུ་འབད་ཡི་ཟེར་བ་ཅིན་འདི་འབྲོང་གྱིམ་རྩེ་ཟེར་ལགས། འདི་ཡང་རྒྱུ་མཚན་འདི་གོང་ཅོག་ར་འཐད་ལགས། ངང་གཤིས་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། བཞི་པ་ལགས། རྟ་དྲང་ཟེར་བའི་སྐབས་སུ་ལུ་འབྲི་ཐངས་གཉིས་འདུག་ལགས། དོ་རུང་དང་པ་ར་ཏ་བཏགས་རྟ་ད་ར་ཏྲ་དྲ་ང་དྲང་ཟེར་མི་ཅིག་དང་དེ་ལས་ལ་ཏ་བཏགས་ལྟ་ད་ར་ཏྲ་དྲ་ང་དྲང་ཟེར་མི་ཅིག་འདུག་ལགས། ཨ་ནི་གཉིས་ལས་ད་ག་གུ་ལུ་གཏན་འབེབས་འབད་ཡི་ཟེར་བ་ཅིན་ལ་ཏ་བཏགས་ལྟ་ད་ར་ཏྲ་དྲ་ང་དྲང་ཟེར་མི་ཅིག་འབད་ཡི་ཟེར་ཞུ་ནི་ལགས། ཏེ་གཏན་འབེབས་འབད་དགོ་མི་རྒྱུ་མཚན་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དང་པ་རྟ་དྲང་ཟེར་བའི་སྐབས་སུ་ལུ་ངང་གཤིས་དང་མཐུན་པའི་ཁར་ལུ་འདི་གུ་ལུ་དོན་དག་ཅིག་གོ་དོན་ཅིག་ཡང་སྟོན་ཚུགས་ནི་འདི་གིས་ཨིན་པས་ཟེར་ཞུ་ནི་ལགས། རྟ་དྲང་ཟེར་བ་ཅིན་ལྟ་བ་དྲང་ནི་མས་ལགས། ལྟ་བ་རྗེས་སུ་འཇུག་ནི་འདི་གིས་རྟ་དྲང་ཟེར། ཨ་ནི་འབད་ནི་འདི་གིས་རྟ་དྲང་ཟེར་མི་གུ་ལུ་ གྲོས་གཞི་གྲུབ་ནུག་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་མེབ་ཆས་ལགས། མེབ་ཆས་ཟེར་བའི་སྐབས་སུ་ལས་ཡི་གུའི་སྡེབ་འབྲི་ཐངས་རྣམ་པ་གཉིས་སྦེ་འདུག་ལགས། དང་པ་མ་འགྲེང་བུ་མེད་པ་མེབ། ཕ་ཡ་བཏགས་ཕྱ་ཕྱ་གི་གུ་ཕྱི། ཏེ་ཕྱི་འདི་རྗེས་འཇུག་མེད་པ། ཕ་ཡ་བཏགས་ཕྱ་ཕྱ་འགྲེང་བུ་ཕྱི་ཟེར་འབྲི་སྲོལ་གཉིས་འདུག་ཟེར་ཞུ་ནི་ལགས། དེ་གཉིས་ནང་ལས་ཏེ་གཏན་འབེབས་འདི་རྗེས་འཇུག་མེད་མི་འདི་གུ་ལུ་བཞག་ནུག། ཁ་ལས་སླབ་པའི་སྐབས་སུ་ལུ་འདི་རྗེས་འཇུག་བ་གི་བྱེད་སྒྲ་འདི་ཐོནམ་མས་པ་ལགས། ཐོནམ་མས། ཨིན་དེ་འབད་ས་ཅིག་རུང་ཏེ་ཡིག་སྡེབ་གཉིས་པའི་ནང་ལུ་མེབ་ཕྱི་ཟེར་རྗེས་འཇུག་མེད་དེ་འབད་ས་ཅིག་རུང་ང་བཅས་ཀྱིས་ཕྱི་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་གཉིས་བཙུམ་པའི་སྐབས་སུ་ལུ་ཧ་ལམ་ཅིག་རྗེས་འཇུག་བ་ཞུ་དོ་བཟུམ་སྦེ་ར་ཨ་ནི་སྦེ་གོ་ཚུགས་པས་པ་ལགས། རྣམ་ཅོ་ཁར། ཨ་ནི་འབད་ནི་འདི་གིས་མེབ་ཕྱི་ཟེར་གཏན་འབེབས་འབད་ནུག། དེ་མ་ཚད་འདི་ངག་གཤིས་དང་གནམ་མེད་ས་མེད་ཅིག་འགལ་བ་མེད་ནི་འདི་གིས་དེ་གུ་ལུ་གཏན་འབེབས་འབད་ནུག་ཟེར་ཞུ་ནི་ལགས། ལགས་སོ། ད་མིང་ཚིག་དྲུག་པ་འདི་འབད་བ་ཅིན་འདི་བྱམས་ཆེ་ལགས། བྱམས་ཆེ་ཟེར་བའི་སྐབས་སུ་ལུ་ཏེ་མིང་མཐའ་མ་ཡོད་མི་ཅིག་དང་མིང་མཐའ་མ་མེད་མི་རྣམ་པ་གཉིས་སྦེ་འབྲི་སྲོལ་འདུག་ཟེར་ཞུ་ནི་ལགས། ཏེ་འདི་འབྲི་སྲོལ་གཉིས་ཡོད་ས་ལས་ཏེ་བྱམས་ཆེ་ཟེར་ལགས། མ་མེད་མི་འདི་གཏན་འབེབས་འབད་ནུག་ཟེར་ཞུ་ནི། འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ཕ་ཡ་བཏགས་ཕྱ་དང་ཕྱེ་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་འདི་ཁ་བཙུམ་སྦེ་སླབ་པའི་སྐབས་སུ་ཕྱེ་ཟེར་སླབ་པའི་སྐབས་སུ་ལུ་ཧ་ལམ་ཅིག་མ་འདི་མེད་དེ་འབད་ས་ཅིག་རུང་མ་ཡོད་པའི་གི་སྒྲ་ཆུང་ཀུ་ཅིག་ཐོནམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ངག་གཤིས་དང་ཧ་ལམ་ཅིག་གནམ་མེད་ས་མེད་ཅིག་འགལ་བ་མི་འགྱོ་བས་པ་ལགས། ཨ་ནི་འབདཝ་ད་ལུ་བྱམས་ཆེ་ཟེར་དེ་སྦེ་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་མ་ཚད་ཧེ་མའི་གི་ཡིག་དེབ་བལྟ་སྟེ་འབད་ས་ཅིག་རུང་ཡང་བྱམས་ཆེ་ཟེར་ཡིག་དེབ་དེ་སྦེ་ར་ཡོད་ནི་དེ་གིས་དེ་གུ་ལུ་གཏན་འབེབས་འབད་ནུག་ཟེར་ཞུ་ནི། དེ་བཟུམ་སྦེ་སྤུ་གེ་སྒྲ་ཟེར་ལགས། སྤུ་གེ་སྒྲ་ཟེར་བའི་སྐབས་སུ་ལུ་ས་པ་བཏགས་སྤ་ཞབས་ཀྱུ་སྤུ། ག་ཡ་བཏགས་གྱ་ག་འགྲེང་གེ་ར་གེར། ད་དྲ་ར་ག་ཟེར་མི་ཅིག་དང་། ས་པ་བཏགས་སྤ་ཞབས་ཀྱུ་སྤུ། འ་འོག་ག་ཡ་བཏགས་གྱ་ག་གི་གུ་གྱི་ར་གྱིར། ད་དྲ་ར་ག་ས་དྲག་ཟེར་མི་གཉིས་ཡོད་ས་ལས་གཉིས་པ་འདི་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་ཡང་རྒྱུ་མཚན་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་འདི་ཡང་ཧེ་མ་འབྲི་ཐངས་འདི་ལུ་གཞི་བཞག་སྟེ་གིས་སྦེ་ཏེ་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་དོ་དང་རྡོ་ཟེར་སླབ་པའི་སྐབས་སུ་ལུ་ཡིག་དེབ་དང་པ་དང་གཉིས་པ་ཡོད་ས་ལས་གཉིས་པ་འདི་གུ་གཏན་འབེབས་འབད་ནུག། དེ་ཡང་ག་ཅི་སྦེ་ཟེར་བ་ཅིན་ཁ་ལས་སླབ་པའི་སྐབས་སུ་ལུ་ཧ་ལམ་ཅིག་བརྗོད་སྒྲ་འདི་ཅོག་ར་གཅིག་སྦེ་ཐོན་ནི་དེ་གིས་མས་ལགས། དཔེ་འབད་བ་ཅིན་ཁོ་གིས་སླབ་དོ་བཟུམ་ཅིག་ཟེར་དང་པ་གི་སྐབས་སུ་ལུ་འདི་ཁོ་གིས་སླབ་དོ་བཟུམ་ཅིག་ཟེར་མས་པ་ལགས། ཏེ་གཉིས་པའི་སྐབས་སུ་འབད་བ་ཅིན་འདི་ཁོ་གིས་སླབ་དོ་བཟུམ་ཟེར་ཧ་ལམ་ཅིག་གནམ་མེད་ས་མེད་ཁྱད་པར་ཅིག་མིན་འདུག་ལགས། ཨ་ནི་འབད་ནི་དེ་གིས་ཏེ་བརྗོད་སྒྲ་ལུ་ཁྱད་པར་མེད་ནི་དེ་གིས་ཏེ་དེ་སྦེ་བཏུབ་པས་ཟེར་དེ་སྦེ་ར་བཞག་ནུག་ལགས། ཧེ་མའི་འབྲི་སྲོལ་ཡང་དེ་སྦེ་ཨིན་པས། དེ་འབད་ནི་དེ་གིས་དེ་སྦེ་བཞག་ནུག་ཟེར་ཞུ་ནི་ལགས། དཔེ་དེ་བཟུམ་སྦེ་ཡིག་དེབ་གཉིས་རེ་ཡོད་མི་མིང་ཚིག་གཞན་དང་གཞན་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་བུ་གིས་མཁས་ཚོགས་ཐེངས་གཉིས་པའི་གི་འགྲེལ་བཤད་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་བརྗོད་བྱ་འདི་ག་ཏེ་ལས་ཐོབ་ཚུགས་ཟེར་བ་ཅིན་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཡོངས་འབྲེལ་ཁ་བྱང་ནང་ལས་ཐོབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་རའི་རྫོང་ཁ་གི་ཡིག་དེབ་ལག་ལེན་འཐབ་པའི་སྐབས་སུ་ལུ་ད་དེ་བཟུམ་གྱི་ཡིག་དེབ་གཉིས་གཉིས་རེ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ཏེ་གཅིག་མཚུངས་སྦེ་གནས་ནི་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི། ད་ཨ་ནི་དཀའ་ངལ་འདི་སེལ་ནི་གི་དོན་ལུ་ཏེ་ནཱ་བུ་གིས་རྫོང་ཁག་གོང་འཕེལ་སྡེ་ཚན་གྱིས་ད་རེས་ཚུན་ཚོད་དུས་མཐུན་འབད་དང་འབད་བཞིན་དུ་ཡོད་པའི་གི་ཏེ་ཡིག་དེབ་གཅིག་མཚུངས་སྦེ་བཟོ་སྟེ་ཡོད་པའི་དེ་ལུ་བལྟ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མ་མཁྱེན་མི་ལགས། དཔལ་འབྱོར་ལྷན་ཐབས་ལས་རིམ་ཟེར་ESP་ཟེར་ཏེ་ག་ར་གིས་བློ་ཡང་འདི་ར་སླབ། ད་རེས་མི་སྡེ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་ག་ཅི་ར་སླབ་རུང་ལོ་རྒྱུས་ཀྱི་གཞི་ཅིག་འདི་ར་ཨིན་པས་ཟེར་ཞུ་ནི་ལགས། མ་གཞི་ལཱ་ག་ཅི་ར་འབད་རུང་འགོ་བཙུགསཔ་ད་ལུ་ས་ཅིག་སྟབས་མ་བདེཝ་ཐོནམ་ཨིན་པས་ཟེར་ཞུ་ནི་ལགས། སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་ནི་མེན་པར་སྟབས་མ་བདེཝ་འདི་བཅོ་ཁ་རྐྱབ་དགོ་ནི་འབྲེལ་བ་ཡོད་པའི་གཙུག་སྡེ་དེ་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཚུ་གི་ཕྱག་ལཱ་གནང་ཐངས་ལུ་རག་ལསཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་གུ་གཞི་བཟུང་སྦེ་བྱུང་སྟབས་བདེཝ་དང་མ་བདེ་བའི་གི་གནད་དོན་དཀའ་ངལ་དེ་ཚུ་སེལ་ནི་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་སྟོན་དོ་ག་ད་ལས་ཕར་གནས་ཚད་ག་དེ་སྦེ་ཡོད་ག་དེ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་བཙན་སྐྱོགས་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ནང་ལུ་ཡང་ཕྱག་ལཱ་གནང་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་མགྱོནམ་དང་གཉིས་པ་འདི་ཨིན་པ་ཅིན་ང་བཅས་དངུལ་ཁང་ག་ར་གི་ངོ་ཚབ་འབད་རུང་བཏུབ་ལགས། དེ་ནང་དོན་ནི་ག་ནི་བ་ཁག་ཆེཝ་ཅིག་འདི་དངུལ་ཁང་ལྟེ་བ་ ང་བཅས་ར་རྒྱལ་གཞུང་གི་ལས་དབང་འཛིན་གྱི་སྤྱི་འཛིན་ཨིན་ལགས། སྤྱི་འཛིན་ནོར་ཨོ་རྒྱན་ཆོས་སྒྲོན་ནཱ་ནི་གི་ད་རེས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་གཞུང་གི་ཁ་ཐུག་ལས་དང་པ་ར་ཁས་བླངས་ཅིག་གནང་། དེ་ལས་ཏི་རུ་ཅིག་བསྡུ་སྒྲིག་འབད་འབད་ཞིནམ་ད་དཔལ་འབྱོར་ལྷན་ཐབས་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ད་རེས་གཞུང་གིས་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། དེ་ལས་མི་སེར་གྱིས་མནོ་དོ་བཟུམ་སྦེ་འགྱོ་མ་བཏུབ། ག་ནི་བ་ཁག་ཆེཝ་ཅིག་འདི་སྐྱིན་འགྲུལ་ལེན་ཏེ་གི་སྦེ་ཚོང་ལཱ་འབད་མི་ཚུ་གིས་དམིགས་ཡུལ་ལས་འགྲུབ་མ་ཚུགས་པའི་གི་གནས་སྟངས་གུ་ཐུག་སྟེ་འདུག་ཟེར། ཏེ་ག་ར་འདི་མེན། ཨིན་རུང་ཏེ་མང་ཆེ་ཤོས་ཅིག་གིས་ཉམས་མྱོང་འདི་གུ་ར་བསྡུ་འབདཝ་ད་དེ་སྦེ་ར་ཞུ་དགོ་པས་ཟེར། ད་དེ་སྦེ་ཐང་ཐད་ཤོར་མི་འདི་དཔལ་འབྱོར་ལྷན་ཐབས་ལས་རིམ་ལག་ལེན་འཐབ་ནི་འགོ་བཙུགསཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་སྲིད་བྱུས་ཀྱི་ལམ་སྟོན་ཅིག་ར་ཧིང་སངས་ས་མེདཔ་ཨིན་ན་ཟེར་དང་པ་འདི། ཡང་ཅིན་མ་གཞུང་གི་ལམ་སྟོན་དང་འཁྲིལ་ཏེ་གི་སྦེ་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་ནང་ལུ་ཕྱག་ལཱ་གནང་མི་ཚུ་གིས་གཞུང་གི་ལམ་སྟོན་དང་འཁྲིལ་ཏེ་གི་སྦེ་ཕྱག་ལཱ་གནང་མ་ཚུགསཔ་ཨིན་ན་འགན་ཁུར་བཞེས་མ་ཚུགསཔ་ཨིན་ན་ཟེར། ཡང་ཅིན་ཁ་གསལ་དང་འཁྲིལ་ཏེ་གི་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཙོས་པའི་དངུལ་ཁང་ཚུ་གིས་རང་གི་ཁ་གསལ་དང་འཁྲིལ་འཁྲིལ་བའི་གི་ཕྱག་འགན་དང་འགན་ཁུར་འདི་འཐུས་ཤོར་མེན་ན་ཐང་ཐད་ཆགསཔ་མེན་ན་ཟེར་གྱི་ཏེ་དོགས་པ་བཞེས་མི་ལེ་ཤ་འདུག་ཟེར། དེ་གི་དོན་ལུ་དང་པ་ར་དོགས་སེལ་ཅིག། ཡང་ཅིན་མ་འདི་འགོ་བཙུགསཔ་ད་ལུ་ར་གྲ་སྒྲིག་ཅིག་ལེགས་ཤོམ་མེདཔ་ཨིན་ན་ཟེར་གྱི་དོགས་སེལ་བཀོད་མི་དྲི་བ་ཞུ་མི་ལེ་ཤ་འདུག་ལགས། དེ་ཅིག་དང་པ་ར་ནཱ་མདོ་ཆེན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ཡང་བསྐྱར་དུ་ད་རུང་ལོག་ཅི་ལོག་ཅི་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་གོ་སྐབས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལོག་ཅི་ར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་གསུང་དོ་བཟུམ་སྦེ་ད་དྲི་བ་གི་གཞི་བཞག་པ་ཅིན་འདི་མ་པ་ཧ་ལམ་ཅིག་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་འགུལ་འདི་ཏེ་དུས་ན་ནིམ་ཅིག་གི་ནང་འཁོད་ནང་ང་བཅས་ལག་ལེན་འཐབ་ཚརཝ་སྦེ་འཐབ་ནི་ཟེར། ད་ཏེ་ཨ་ནི་དུས་ཡུན་འདི་རྫོགསཔ་སྦེ་ཏེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟཝ་ད་ལུ་ད་ཧ་ལམ་ཅིག་ང་བཅས་ཀྱི་ཏེ་ལས་རིམ་འདི་འཐུས་ཤོར་སོངམ་བཟུམ་སྦེ་ཨ་ནི་བཟུམ་གྱི་སྣང་བ་འཆར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གནས་སྟངས་ངོ་མ་འདི་འབད་བ་ཅིན་ཏེ་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གི་ནང་དོན་གཉིས་ལས་ཏེ་ཕར་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་སྦེ་ཏེ་ད་ཆ་ང་བཅས་དབྱིན་ཟླ་དགུ་པའི་གི་ཏ་རིག་2 ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། དབྱིན་ཚེས་2 ལུ། ད་ཨ་ནི་འབདཝ་ད་ད་ལྟོ་ང་བཅས་ཧ་ལམ་ཟླ་ངོ་གཉིས་ལང་མ་ལང་ཅིག་འགྱོཝ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་ག་ར་ཏེ་ད་རེས་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཐོན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་སྐྱིན་འགྲུལ་ལོ་ཏེ་དཔལ་འབྱོར་གྱི་ལས་སྣ་འདི་ཚུ་ཏེ་ཁ་སྐོང་མི་ཚུགས་པར་ཐོན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་ལཱ་འདི་ཚུ་མགྱོགས་པ་འབད་ནི་མིན་འདུག། སྐྱིན་འགྲུལ་མགྱོགས་པ་ཐོབ་ནི་མིན་འདུག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་དང་ཏེ་ཐུགས་ཀྱི་སྐྱོ་སྣང་བཞེས་མི་འདི་འདི་བདེན་པས། ཨིན་རུང་ར་ང་བཅས་ཀྱིས་ལེགས་ཤོམ་སྦེ་ཡོད་ཅེས་འདི་བལྟ་བ་ཅིན་ཏེ་ད་ལྟོ་འདི་འཐུས་ཤོར་ཤོར་གྱི་གྲངས་སུ་ཚུད་ནི་གི་དུས་ཚོད་གུ་ར་འདི་ཏེ་བར་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལུ་ཏེ་གཙོ་བོ་ར་ནཱ་གིས་གསུང་དོ་བཟུམ་སྦེ་འདི་ནང་ལུ་ཁག་ཆེ་ཏོག་ཆེ་ཤོས་ཆེ་ཤོས་འདི་ཕྱག་ལཱ་མཛད་མི་གི་འགན་ཁུར་ཕོག་མི་ཁག་བཞི་སྦེ་འདུག་ཟེར་མནོཝ་མས་ལགས། གཅིག་འདི་གཞུང་གི་ཁ་ཐུག་ལུ་མས། ཏེ་གཅིག་འདི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན། གཅིག་འདི་ང་བཅས་ར་དངུལ་ཁང་འདི་ཚུ་ཨིན། ཏེ་མཇུག་མཐའ་མཇུག་འདི་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཨིན་ཟེར་ལགས། ད་ཨ་ནི་ཚུ་གི་གྲ་སྒྲིག་གི་ཐད་ཁར་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་མ་དངུལ་འདི་ཚུ་འཚོལ་ཏེ་གི་སྦེ་ཏེ་ག་ར་ཏེ་གྲ་སྒྲིག་སྦེ་བཟོ་སྟེ་གནང་ཡི་ཟེར་ཞུ་ནི་ལགས། ཏེ་མ་དངུལ་ཐེར་འབུམ་15ཚུད། དེའི་ནང་དོན་ཉིད་ལས་ཐེར་འབུམ་5འདི་ཏེ་ང་བཅས་ར་གི་ནང་ལུ་ལག་པ་ལུ་ཕྱག་ལུ་ལྷོད་ལྷོད་ཅི་ཟེར་ཞུ་ནི་ལགས། དེ་ལས་གཉིས་པ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཐད་ཁར་ལྷོདཔ་ད་ཏེ་ད་ཨ་ནི་འདི་ཏེ་མ་དངུལ་འདི་མང་སུ་ཅིག་ང་བཅས་ཀྱིས་སྐྱེད་ཏེ་ཆུང་སུ་འབད་མི་གི་སྐྱིན་འགྲུལ་སྦེ་བཏང་དགོ་པས་ཟེར་ཞིནམ་ད་ལས་ཏེ་དེ་གི་ལམ་ལུགས་འདི་ཚུ་ཡང་རུང་ཁོང་གི་ཁ་ཐུག་ལས་ཏེ་གཞུང་གིས་དེ་གི་ཏེ་བཀའ་རྒྱ་འདི་ཚུ་གནངམ་ཅིག་རྒྱལ་གཞུང་དངུལ་ལས་དབང་འཛིན་ཟེར་མི་འདི་མ་པ་གཞུང་དང་གཅིག་ཁར་གཞུང་གི་འོག་ལས་ཀྱི་ཡིག་ཚང་མེན་ལགས། ཏེ་ཁོང་རུང་རྩ་ཁྲིམས་ཅན་གྱིས་བཙུགས་ཏེ་ཨིན། ཏེ་ཨིན་རུང་ར་ཁོང་གིས་དེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དཔལ་འབྱོར་ནང་ལུ་ཁག་ཆེ་བའི་གི་ལས་སྣ་ཅིག་ཨིན་པས་ཟེར་ཁོང་གི་ཁ་ཐུག་ལས་ཏེ་སྐྱིན་འགྲུལ་དང་པ་ཅིག་གི་སྐྱེད་ཆུང་ཀུ་སྦེ་བཏང་ནི། གཉིས་པ་ཅིག་གི་གཏའམ་བཙུགས་མ་དགོ་པས། གསུམ་པ་ཅིག་གི་ཏེ་དེ་ནང་ལུ་ད་སྐྱིན་འགྲུལ་དང་རང་ལས་བཏོན་དགོ་པའི་གི་ཚད་གཞི་འདི་ཚུ་ཡང་ཨ་ཙི་ཙི་ལས་མར་ཏེ་ཆུང་སུ་སྦེ་བཟོ་སྟེ་གི་སྟབས་བདེ་ཏོག་ཏོ་བཟོ་སྦེ་ཏེ་ཁོང་གི་ཁ་ཐུག་ལས་ཏེ་དངུལ་ཁང་འདི་ཚུ་ག་ར་དེ་ནང་བཅའ་མར་གཏོགས་དགོ་པས་རུང་ཆ་རོགས་མ་བཏུབ་སྦེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་འདི་ང་བཅས་ར་དངུལ་ཁང་ཚུ་གི་ཐད་ཁར་ལྷོདཔ་ད་ཨིན་མས་ལགས། འགན་ཁུར་འབག་མི། དངུལ་ཁང་ཚུ་གི་ཐད་ཁར་ལྷོདཔ་ད་ལུ་དངུལ་ཁང་ལ་ལུ་ཅིག་ཏེ་སྔོན་མ་ལས་ར་དེ་ནང་ལཱ་གི་ཉམས་མྱོང་ཡང་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལྟོ་དཔེ་སྦེ་ཞུ་བ་ཅིན་རུང་BDBL ཟེར་མི་ང་བཅས་ར་འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་འབད་བ་ཅིན་ ཏེ་དུས་ཡུན་ཧ་ལམ་ཟླ་ངོ་གཉིས་ཀྱི་ནང་འཁོད་ནང་ལུ་ཏི་རུ་ས་ཡ་ད་འབུམ་འབད་བ་ཅིན་200ལྷགཔ་སྦེ་ཏེ་སྐྱིན་འགྲུལ་སྦེ་བཏང་སྟེ་གི་སྦེ་ཏེ་རོགས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ང་བཅས་ར་དངུལ་ཁང་ལ་ལུ་ཅིག་ཏེ་ཧེ་མ་སོ་ནམ་དང་སྒོ་ནོར་གྱི་ཏེ་ཨ་ནི་བཟུམ་གྱི་སྐྱིན་འགྲུལ་བྱིན་ནི་གི་ནང་ལས་ཕར་ལཱ་གི་ཉམས་མྱོང་གནམ་མེད་ས་མེད་མ་ཚུད། ཏེ་འབད་ཞིནམ་ད་ལས་ཏེ་ཁོང་རའི་ཁ་ཐུག་ལས་དུས་ཡུན་ཨ་ཙི་འགོར་ཏེ་གི་སྦེ་དུས་ཚོད་ཨ་ཙི་འགོར་ཏེ་གི་སྦེ་ཏེ་ད་ལྟོ་ལཱ་འདི་ཚུ་ཨ་ཙི་ཙི་ང་བཅས་ར་གནམ་གྲུ་འབད་བ་ཅིན་ཏེ་ད་མ་ད་ལྟོ་འཕུར་མ་ཚུགས་པར་ས་ཁར་ལྷག་པར་འགྱོ་བའི་སྒང་བཟུམ་ཅིག་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བཞི་པ་འདི་ང་བཅས་ར་མི་སེར་འདི་ཚུ་ཨིན་མས་ལགས། སྐྱིན་འགྲུལ་ལེན་མི་འདི་ཚུ། སྐྱིན་འགྲུལ་ལེན་མི་ཚུ་གི་ཐད་ཁར་ལས་འབད་ས་ཅིག་རུང་ར་མང་ཤོས་ཅིག་རུང་གྲ་སྒྲིག་ཡོདཔ་མས་ལགས། ཏེ་ལ་ལུ་ཅིག་གི་ཁ་ཐུག་ལས་སྐྱིན་འགྲུལ་ལེན་ནི་གི་ཏེ་ད་དང་འདོད་འདི་འབད་ས་ཡོདཔ་མས། ཏེ་ད་དེ་དང་འཁྲིལ་འཁྲིལ་བའི་གི་གནས་སྐབས་དེ་དང་འཁྲིལ་འཁྲིལ་བའི་ཡིག་ཆ་འདི་ཚུ་ཏེ་གྲ་སྒྲིག་མེད་འབདཝ་ད་ལུ་ཏེ་ད་ལྟོ་ཨ་ཙི་ཙི་ང་བཅས་ར་ག་ར་ཐོབ་ཆག་མི་འདི་ཨ་ནི་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ཉིན་ལྟར་བཞིན་དུ་ང་བཅས་ཀྱིས་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་མས་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་གནམ་མེད་ས་མེད་ཐུགས་ཚ་གྱང་སྦོམ་སྦེ་བཞེས་ཏེ་རུང་དངུལ་ཁང་གི་འགོ་དཔོན་འདི་ཚུ་ག་ར་ཁོ་ར་གི་ཡིག་ཚང་ནང་ར་འབོ་སྟེ་གི་སྦེ་ཏེ་ཞལ་འཛོམས་གནང་སྟེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་དུས་འཕྲལ་ལས་སེལ་དགོ་པའི་བཀའ་གནང་ཞིནམ་ལས་ཏེ་ད་ལྟ་མ་ང་ཁ་ཙ་སྦེ་ཞུ་འདི་ཚུ་ནང་ལུ་འདས་པའི་བདུན་ཕྲག་ནང་ལུ་ར་ང་བཅས་ཀྱིས་ཨ་ནི་སྐྱིན་འགྲུལ་འདི་མགྱོགས་པ་མགྱོགས་པ་ག་དེ་དྲག་དྲག་མི་སེར་ལུ་ཕན་ཐོགས་ཚུགསཔ་སྦེ་བྱིན་ནི་གི་ཏེ་ལཱ་འདི་ཚུ་ལེ་ཤ་ཅིག་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་འདི་འགོ་མ་བཙུགས་མི་འདི་བཙུགས་ཚར་ཡི་ཟེར་ནཱ་རྒྱལ་གཞུང་གི་བློ་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། དངུལ་ཁང་ཚུ་གི་ངོ་ཚབ་སྦེ་ནཱ་འཐུས་པས་ཟེར། དེ་འབདཝ་ད་ལས་རིམ་འདི་འགོ་བཙུགས་ཚར་བའི་གི་ཤུལ་མ་ལུ་རྒྱལ་གཞུང་གི་བློ་དབང་འཛིན་བརྒྱུད་དེ་གི་སྦེ་དངུལ་ཁང་ཚུ་གིས་སྐྱིན་འགྲུལ་སྤྲོད་དགོ་པས་ཟེར། ད་སྐྱིན་འགྲུལ་ཞུཝ་ད་ལུ་སྐྱིན་འགྲུལ་ཞུ་མི་མང་ཤོས་ཅིག་ར་མི་ནགཔ་ཚུ་འོངམ་མས་ཟེར། སྒྲིག་ལྷད་ཀྱི་ཤེས་ཡོན་ཡང་ཤེས་མི་ཤེས་ཅིག། ལམ་ལུགས་ཚུ་ཡང་ཧ་གོ་མི་གོ་ཅིག། དངུལ་ཁང་གི་སྒྲིག་གཞི་དང་ཁྲིམས་ཚུ་ཡང་ཧ་གོ་མི་གོ་ཅིག། ཏེ་ཧེ་མ་ལས་སྐྱིན་འགྲུལ་ཞུ་མི་ཚུ་གིས་ག་ཅི་གསུངམ་སྨོ་ཟེརཝ་ད་ཧེ་མ་སྐྱིན་འགྲུལ་ལེནམ་ད་ནེ་སེན་སེ་ར་ང་བཅས་མགུ་མི་འཐོམ་ཟེར། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཞུ་བར་འགྱོཝ་ད་ལུ་གནམ་མེད་ས་མེད་མགུ་འཐོམ་པས་ཟེར། སྒྲིག་གཞི་དང་ལམ་ལུགས་ཚུ་ཧ་ར་གོ་མི་ཚུགས་པས་ང་བཅས་ཀྱིས་ཟེར། ཨ་ནི་བཟུམ་མའི་གི་གནས་སྟངས་འདུག་ལགས། ཨ་ནི་འབདཝ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཧེ་མ་དང་མ་འདྲ་བའི་གི་ལམ་ལུགས་ཅིག་གཞི་བཙུགས་གནང་གནངམ་འདྲས་ཟེར། ཡང་ཅིན་སྒྲིག་གཞི་ར་ཅིག་དང་མ་འདྲཝ་ཅིག་བཟོ་སྟེ་གི་སྦེ་ལས་རིམ་འདི་ལག་ལེན་འཐབ་དོ་འདྲས་ཟེར་གྱི་དོགས་པ་བཞེས་མི་འདུག། འདི་ཅིག་ག་ཅི་ཟེར་ནི་ཡོད་ཟེར། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། དང་པ་ར་ང་གིས་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ཨ་ནི་དང་སྐྱིན་འགྲུལ་གྱི་འབད་བ་ཅིན་ད་ཁག་གཉིས་སྦེ་ཨིན་ལགས། ག་དེ་སྦེ་ར་ཨིན་ག་ཨ་ནི་འདི་ཞུ་གེ་ལགས། དེ་ལས་འཕྲོ་མཐུད་དེ་སྦེ་ནཱ་གི་དྲི་བ་གི་ལན་འདི་ཞུ་གེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ད་ང་བཅས་ཀྱི་སྐྱིན་འགྲུལ་འབད་བ་ཅིན་ཁག་གཉིས་སྦེ་ཨིན་ཟེར་ཞུ་ནི་སྦེ་ལགས། ཁག་དང་པ་འདི་ག་དེ་སྦེ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་སྐྱེད་འབད་བ་ཅིན་ཨིན་ཊ་རེསཊ་ཟེར་ཞུ་མི་སྨོ་ལགས། ཨིང་སྐད་ནང་འབད་བ་ཅིན་4%་བརྒྱ་ཆ་4སྦེ་ཐོབ་ཚུགས་ཟེར། ད་ཨ་ནི་བརྒྱ་ཆ་4སྦེ་ཡང་ཚོང་ལཱ་ག་ཅི་ར་ཐོབ་སྨོ་ཟེར་བ་ཅིན་སོ་ནམ་དང་སྒོ་ནོར་གྱི་ལཱ་འབད་མི་ཏེ་བཟོ་སྐྲུན་དང་ཚོང་ལཱ་འབད་མི་manufacturing and production and manufacturing ཟེར་ལགས་ཨིང་སྐད་ནང་འབད་བ་ཅིན། ཏེ་ཨ་ནི་གི་སྐྱེད་འདི་འབད་བ་ཅིན་བརྒྱ་ཆ་4སྦེ་ཐོབ་ཟེར་ལགས། ད་ལྟོ་མི་སེར་འདི་ཚུ་ག་དེ་སྦེ་མགུ་འཐོམས་ཏེ་འདུག་ཟེར་བ་ཅིན་ད་ཁག་དང་པ་དང་གཉིས་པ་གཉིས་ཆ་ར་ནང་སྐྱེད་འདི་ཨིན་ཊ་རེསཊ་འདི་བརྒྱ་ཆ་4སྦེ་ཐོབ་ཟེར་བའི་གི་དོགས་པ་འདུག་ལགས། ད་ཨ་ནེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝིན་ཌོ་2ཟེར་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་Reinvigoration Fund ཟེར་ལགས། ད་ཨ་ནི་གི་དམིགས་ཡུལ་ངོ་མ་འདི་ར་ད་ང་བཅས་ཚོང་ལཱ་འབད་མི་འདི་ཚུ་ད་ཀོ་བིཌ་19ལས་བརྟེན་ཏེ་འབད་རུང་སོ་སོ་ད་སྟབས་མ་བདེཝ་རེ་ཐོན་ཚོང་ལཱ་ལེགས་ཤོམ་མ་འགྱོ་མི་འདི་ཚུ་ལུ་ལགས། ང་བཅས་ཨིང་སྐད་ནང་འབད་བ་ཅིན་distressed business ཟེར་ཨ་ནི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་དབྱེ་བ་གཉིས་པམ་ནང་ད་རུང་ཁག་གཉིས་སྦེ་ཕྱེ་སྟེ་ཡོད་ལགས། མོ་ཌེལ་1ཟེར་ཨ་ནི་ནང་འབད་བ་ཅིན་ད་སྐྱེད་འདི་ད་ཧེ་མ་ལས་སྐྱིན་འགྲུལ་ལེན་མི་འདི་ཚུ་ལུ་ཨིན་ལགས། ད་དབྱེ་བ་དང་པམ་ནང་འབད་བ་ཅིན་ད་སྐྱིན་འགྲུལ་འདི་འདུག་ལགས། སྐྱིན་འགྲུལ་ད་ཧེ་མ་ལས་ལེན་ཏེ་འདུག། ཏེ་སྐྱེད་འདི་འབད་བ་ཅིན་བརྒྱ་ཆ་10ཨིན་མས་ལགས། ད་ཨ་ནི་ནང་འཁོད་ནང་འབད་བ་ཅིན་གཞུང་ལས་བརྒྱ་ཆ་4འདི་བཏབ་ནི་ཟེར་ལགས། བརྒྱ་ཆ་10ར་གཞུང་གིས་བཏབ་ནི་ཟེར་མེན་ལགས། ད་མི་སེར་འདི་ཚུ་གི་གོ་བ་འདི་བརྒྱ་ཆ་ད་མ་པ་ལས་བརྒྱ་ཆ་ར་ད་10ལས་གཉིས་བཞི་གུ་ཕབ་སྟེ་བརྒྱ་ཆ་4འདི་གཞུང་གིས་སྤྲོད་ནི་ཟེར་ཨ་ནི་བཟུམ་གོ་ནུག་པ་ལགས། ཨ་ནི་སྦེ་མེན་ཟེར་ཞུ་ནི་སྦེ་ལགས། དེ་ལས་ཝིན་ཌོ་2གི་ནང་འཁོད་ནང་ཁག་གཉིས་པམ་འདི་འབད་བ་ཅིན་ད་ཨ་ནི་བཟུམ་གྱི་ཚོང་ལཱ་འབད་མི་འདི་ཚུ་ལུ་སྐྱིན་འགྲུལ་ཐེབས་སྦེ་དགོ་པ་ཅིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཌི་ཤ་ནཱལ་ལོན་ཟེར་ལགས། ད་ཨ་ནི་འདི་ཚུ་ལེན་མི་ལུ་འབད་བ་རུང་ཡང་ད་སྐྱིན་འགྲུལ་གྱི་སྐྱེད་འདི་འབད་བ་ཅིན་ཨིན་ཊ་རེསཊ་འདི་འབད་བ་ཅིན་བརྒྱ་ཆ་4འདི་གཞུང་གིས་བཏབ་ནི། དེ་འབདཝ་ད་ ད་བརྒྱ་ཆ་10ནང་འཁོད་ནང་ལས་གཞུང་གིས་བརྒྱ་ཆ་4འདི་བཏབ། དེ་ལས་མ་ལང་མི་བརྒྱ་ཆ་6འདི་སྐྱིན་འགྲུལ་ལེན་མི་འདི་ཚུ་གིས་ར་བཏབ་དགོ་ཟེར་ལགས། ཨ་ནི་ཁག་གཉིས་ཨ་ནི་སོ་སོ་སྦེ་དབྱེ་བ་ཕྱེ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་ར་ཆ་རོགས་འདི་ཚུ་གིས་ཡང་བརྒྱུད་འཕྲིན་འོང་མས་ལགས། ད་ESPགི་ནང་འབད་བ་ཅིན་ཁྱེད་ཀྱིས་འབད་བ་ཅིན་གཞུང་གིས་འབད་བ་ཅིན་ད་ཝིན་ཌོ་ཝན་དང་ཊུ་གཉིས་ཆ་ར་ནང་སྐྱིན་འགྲུལ་འདི་སྐྱེད་བརྒྱ་ཆ་4སྦེ་ཐོབ་ཟེར་ཨིན། དེ་འབདཝ་ད་དངུལ་ཁང་ནང་འགྱོཝ་ད་སྐྱེད་4སྦེ་མི་བྱིན་མས། རོགས་སྐྱེད་10ར་ཨིན། སྐྱེད་6འདི་ད་མ་པ་ལས་སྐྱིན་འགྲུལ་ལེན་མི་གིས་བཏབ་དགོ་ཟེར་སླབ་མས་ཟེར་ཨ་ནི་བཟུམ་གྱི་དོགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་རང་མགུ་འཐོམས་སྦེ་འདི་རང་གིས་ར་སྒྲིག་གཞི་ལམ་ལུགས་ཚུ་ཧིང་སངས་ས་སྦེ་ཧ་མ་གོ་ནི་འདི་གིས་ཨིནམ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཟེར། ད་གཅིག་ནཱ་ལུ་ཞུ་དགོ་པས་ལགས། ནཱ་མདོ་ཆེན་ལུ། ད་མི་སེར་གྱིས་ག་ཅི་རེ་བ་བསྐྱེདཔ་སྨོ་ཟེརཝ་ད་ལུ་གཞུང་གིས་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགསཔ་ད་ལུ་དམིགས་གཏད་འདི་ཨིན་པ་ཅིན་དཔལ་འབྱོར་བསྡུ་ཁྲོལ་ལས་བཅོ་ཁ་རྐྱབ་ནི་ཟེར་ལེགས་བཅོས་འབད་ནི་རྒྱ་སྐྱེད་བཏང་ནི་ཟེརཝ་ད་མི་སེར་ཚུ་གིས་སྐྱིན་འགྲུལ་འདི་བྱིན་ནི་འགོ་བཙུགསཔ་ཅིག་ར་ཐོགས་ཆགས་ག་ནི་ཡང་མེད་པར་དཀའ་ངལ་ཤི་ཁྱི་ཅིག་ར་མ་ཐོན་པར་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་ག་ཅི་ར་འབད་རུང་ཡང་ཐོབ་ཆོག་ཆོག་གི་རེ་བ་བསྐྱེད་ནི་དེ་གིས་རེ་བ་དང་ལག་ལེན་གཉིས་དུམ་གྲ་ཅིག་མ་མཐུནམ་སྦེ་འགྱོ་མི་འདི་འདི་ཨིན་པས་ཟེར། ཨ་ནི་འབདཝ་ད་ད་རེས་སྟབས་མ་བདེཝ་ཆམ་ཆིམ་རེ་ཐོན་མི་འདི་ལོག་ཅིག་ཁ་ལས་ཕྲང་སྟེ་ར་ཞུ་དགོ་ལགས། ལས་རིམ་འདི་སྐྱིན་འགྲུལ་བྱིན་ནི་མས། ལས་རིམ་གྱི་ལག་ལེན་ངོ་མ་འདི་འདི་དངུལ་ཁང་ཚུ་གིས་འབདཝ་ད་དངུལ་ཁང་ལ་ལུ་ཅིག་གིས་འདི་ཅིག་བཏང་ད་མིན་འདུག་ཟེར་མ་པ་ལྟ་མ་རྒྱས་ཤིང་རྒྱསཔ་སྦེ་ཞུ་དགོ་ནི་མས་ལགས། ཨ་ནི་ཚུ་འབདཝ་ད་འདི་ཚུ་དེ་སྦེ་བཞག་པ་ཡང་མི་བཏུབ་པས་ལགས། ད་ཧ་མི་གོ་ཡི་ལོ་མི་སེར་གྱིས་འདི་བསྡུ་ཁྲོལ་ལས་འདི་བཅོ་ཁ་རྐྱབ་ནི་གི་དོན་ལུ་ག་ཅི་ཅིག་མཛད་དོ་ག་ཟེར། ལགས། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་ལས་རིམ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དམིགས་ཡུལ་འདི་འདི་གི་ཏེ་ད་དམིགས་པ་འདི་ག་ཅི་ཨིན་ན་འདི་ག་ར་གིས་མ་མཁྱེནམ་མེད། ཏེ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་དཔལ་འབྱོར་ཏེ་ད་ལྟོ་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་འདི་དེ་འཕྲོ་ལས་ཏེ་སེལ་ཚུགསཔ་སྦེ་འབད་ནི་གི་དོན་དག་ལས་གཞུང་གི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ར་འགོ་བཙུགས་གནངམ་ཨིན་པས། ད་ཨ་ནི་རྒྱབ་ཁུངས་དུམ་གྲ་ཞུ་བ་ཅིན་ཏེ་རྒྱལ་ཁབ་གཞན་ཁ་ལས་ཕར་བཟུམ་འབད་རུང་དཔལ་འབྱོར་གྱི་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་ཡོད་མི་གི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་བ་ཅིན་འཇམ་ཏོང་ཏོ་ཨིན་མས་ལགས། མི་སེར་གྱི་མཇུག་མཐའ་མཇུག་ཁར་མི་སེར་གྱི་ལག་པར་ཏི་རུ་ལྷོད་དགོཔ་ཨིན་མས་པ་ལགས། ཏེ་མི་སེར་གྱི་ཨེ་ཀའུནཊ་ནང་ལས་ཕར་ཏི་རུ་འདི་ཚུ་ར་བཙུགས་བཏང་པ་ཅིན་ཏེ་དེ་ལས་རུང་ལག་པར་ཏི་རུ་ལྷོད་པའི་སྒང་ལས་ཚོང་ཉོ་མི་གིས་ཉོ་བཙོང་མི་གིས་བཙོང་པའི་སྒང་ལས་ཏེ་དཔལ་འབྱོར་འདི་ལས་ཀྱིས་ར་སྒྲིང་སྒྲི་འགྱོཝ་མས་ལགས། དཔལ་འབྱོར་འདི་ལས་ཀྱིས་ར་ཤུགས་བཏབ་ཨིན་མས། ཨིན་རུང་ར་ང་བཅས་ར་ནཱ་ལུ་སྟབས་མ་བདེཝ་འདི་ཏེ་ད་ང་བཅས་ར་ནང་ན་གི་བཟོ་སྐྲུན་འདི་དཀོན་སུ་ཅིག་སྦེ་ག་ར་ནང་འདྲེན་ལུ་གནས་དགོ་མི་གི་རྒྱལ་ཁབ་ཅིག་དཔལ་འབྱོར་ཅིག་འབདཝ་ལས་བརྟེན་ཏེ་ཏི་རུ་དེ་སྦེ་འཇམ་ཏོང་ཏོ་སྦེ་བཏང་ད་རུང་ཏེ་མཇུག་མཐའ་མཇུག་ཁར་ང་བཅས་ར་ནང་འཁོད་ནང་ལུ་ཏེ་དེ་གིས་དཔལ་འབྱོར་ལུ་ཕན་ཐོགས་ནི་འདི་ཏེ་ལཱ་ཁག་ནི་མས་ཟེར་ཞིནམ་ལས་ཏེ་ད་ཨ་ནི་བཟུམ་གྱི་ལས་རིམ་ཅིག་མ་བཟོ་རང་བཟོ་སྦེ་འཐབ་མེད་པར་ཡར་སོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་འགོ་བཙུགསཔ་ད་ལུ་ཨ་ཙི་ཙི་ཏེ་ད་དངུལ་ཁང་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱག་ལཱ་གཙོ་བོ་གནང་མི་འདི་གཞུང་དངུལ་ལས་དབང་འཛིན་དངུལ་ཁང་ཏེ་ང་བཅས་ར་སྐྱིན་འགྲུལ་ལེན་མི་མི་སེར་ཚུ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་མ་དངུལ་ལས་ཚུར་བཙུགས་ད་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་ལྟར་དུ་ར་ཏེ་རུང་གནམ་མེད་ས་མེད་རྒྱབ་སྐྱོར་ཏེ་གནང་སྦེ་ལམ་ལུགས་སྒྲིག་གཞི་འདི་ཚུ་ཡང་ཏེ་ལེ་ཤ་ཅིག་ར་དགོངས་ཡངས་གནང་ཡི། ཨིན་རུང་ར་དངུལ་ཁང་གི་ཐད་ཁར་ལྷོདཔ་ད་འདི་དངུལ་ཁང་ཟེར་མི་འདི་རུང་ཚོང་རྐྱབ་མི་ཨིན་ཟེར་ཞུ་ནི་ལགས། ཏེ་ཚོང་རྐྱབ་མི་འབདཝ་ད་ལུ་ཁོང་གིས་ཏེ་ཨ་ནི་ཚོང་འདི་གུ་ཕོག་ནི་གི་ཚོང་ཅིག་ཨིན་པ་ཅིན་ཏེ་ནཱ་ཏེ་འབདཝ་མས་ཟེར་ཞུ་ནི་ལགས། ཨ་རྟག་ར་ཁོང་ར་བཏང་མི་གི་སྐྱིན་འགྲུལ་འདི་འབད་བ་ཅིན་དེ་ལུ་དང་པ་ཅིག་གིས་གཏམ་བཙུགས་དགོ་པས། གཉིས་པ་ཅིག་གིས་སྐྱེད་མང་སུ་ཐོབ་པས། ཏེ་གསུམ་ཅིག་གིས་གསུམ་པ་ཟེརཝ་ད་ལུ་ཏེ་དེ་ནང་ལུ་སྐྱེད་མི་མི་འདི་ཚུ་ཡང་ཏེ་ཧེ་མ་ལས་ཚོང་གི་སྦྱང་བ་ཡོད་མི་ཨ་ནི་བཟུམ་ཚུ་ཨིན་མས། ད་རེས་ཀྱི་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་དང་པ་ཅིག་གིས་གཏམ་བཙུགས་མི་དགོ། གཉིས་པ་ཅིག་གིས་སྐྱེད་ཆུང་ཀུ་ཨིན། གསུམ་ཅིག་གིས་ཏེ་ང་བཅས་ར་ད་ཚོང་ལཱ་འགོ་བཙུགས་མི་ཨིན་རུང་ར་ཏེ་ཧེ་མ་ལས་དངུལ་ཁང་དང་གཅིག་ཁར་ལུ་གནམ་མེད་ས་མེད་རྒྱུས་ཆ་མེད་པའི་གི་ཏེ་ང་བཅས་ར་མི་སེར་ག་ར་གིས་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་དངུལ་ཁང་ཚུ་གི་ཁ་ཐུག་ལས་ཨ་ཙི་ཙི་ད་ལྟོ་དེ་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ཨ་ཙི་ཙི་ཐེམ་ཆགས་མི་འདི་ཏེ་དེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ཨ་ནི་ཚུ་གི་སྙན་ཞུ་འདི་གཞུང་ལུ་ལྷོད་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཁ་ཙ་ང་ཞུ་དོ་བཟུམ་སྦེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཞལ་འཛོམས་ཅིག་གནང་སྟེ་གིས་སྦེ་ཏེ་དེ་ནང་ལུ་ད་དང་པ་ཅིག་གིས་ཁྱེད་དངུལ་ཁང་ཚུ་ལུ་སྟབས་མ་བདེཝ་ག་ཅི་ཡོདཔ་སྨོ་ཟེར། ཏེ་སྟབས་མ་བདེཝ་ཏེ་ཉེན་ཁ་ཁྱེད་ལུ་ཆེ་སོངམ་ཨིན་ན་ཟེར། ཏེ་དེ་ཉེན་ཁ་ཆེ་སོངམ་ཨིན་པ་ཅིན་ཏེ་ལུ་ང་བཅས་ར་གསུང་གྲོས་འདི་འབུ་ནང་ཚུད་སྦེ་ཏེ་གུ་འདི་ག་དེ་སྦེ་བགོ་བཤའ་རྐྱབ་ན་དེའི་སྐོར་ལས་ལུ་སླབ་ནི་གི་གོ་སྐབས་ཡོད་ཟེར། དེ་ལས་གཉིས་པ་འདི་དངུལ་ཁང་འདི་ཚུ་ལུ་ད་ལོན་སྐྱིན་འགྲུལ་ལེན་མི་གི་མི་བརྒྱ་བརྒྱ་སྦེ་འོང་པའི་སྒང་ལས་ཁྱེད་ལུ་མི་རློབས་མ་ལང་མེན་ན་མི་སྟོབས་ཀྱིས་མ་ལང་མེན་ན་ཟེར། མ་ལང་སྟེ་འབད་ས་ཅིག་རུང་ར་ཟད་འགྲོ་གཞུང་གིས་བཏང་སྟེ་གིས་སྦེ་མི་ཐེབས་བཙུགས་ཞིནམ་ད་ཏེ་ཨ་ནི་སྐྱིན་འགྲུལ་འདི་ཚུ་མགྱོགས་པ་མགྱོགས་པ་སྦེ་མར་ལས་དངུལ་ཁང་གི་ཁ་ཐུག་ལས་བཏང་ཚུགས་པའི་གི་ཐབས་ཤེས་གནས་སྐབས་སུ་སྒྲིག་གེ་ཟེར། གསུམ་པ་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ལོན་གྱི་ད་དྲི་ཤོག་འདི་ཚུ་བཀང་འབདཝ་ད་དེ་གིས་སྟབས་མ་བདེཝ་ཡོད་པ་ཅིན་ང་བཅས་ར་མར་མི་སྡེ་བརྡ་བརྒྱུད་ཀྱི་ལྟེ་བ་ཟེར་ད་མི་སྡེ་གི་ཞབས་ཏོག་གི་ལྟེ་བ་མས་ལགས། ཀོ་མིའུ་ནི་ཊི་སེན་ཊར་ཟེར་ཨ་ནཱ་ལས་མར་ཏེ་ད་མི་200དེ་ཅིག་ཡོད་ལགས། ད་ཁོང་འདི་ཚུ་ཡང་ང་བཅས་ཀྱིས་ད་ཨ་ནི་བེངཀ་གི་ཆ་རོགས་འབད་མི་སྦེ་བཙུགས་དགོ་པས་ཟེར་ཞིནམ་ད་ལས་ཏེ་མདང་ཞག་གི་བདུན་ཕྲག་ནང་ལུ་མི་རྗེ་བློན་ཆེན་གྱིས་བཀའ་གནངམ་ཅིག་ཏེ་ད་ཁ་ཙ་ཁ་ཉིནམ་ད་རིས་མས་ལགས། ད་ཨ་ནི་འབདཝ་ད་ཉིནམ་གསུམ་ཁོང་རྒེད་འོག་200ནང་ལས་ནཱ་འབོ་སྟེ་གིས་སྦེ་ཏེ་སྦྱོང་བརྡར་བྱིན་ཏེ་ད་ནཱ་ལས་ཕར་ཁ་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་སོ་ནམ་དང་སྒོ་ནོར་དང་འབྲེལ་བའི་གི་ལོན་སྐྱིན་འགྲུལ་འབུམ་10གྱི་འོག་འཇུག་འདི་ལེནམ་ད་ལུ་དྲི་ཤོག་བཀང་ནི་ནང་ལུ་སྟབས་མ་བདེཝ་ཡོད་པ་ཅིན་ག་ར་གིས་རྒེད་འོག་ནང་བཞུགས་མི་གི་ཏེ་མི་སྡེ་ཞབས་ཏོག་གི་ལྟེ་བ་འདི་ཚུ་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ཁོང་གསུམ་ལུ་ཁོང་ཆ་ཁྱབ་ལུ་ཉིནམ་གསུམ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ད་ཁོང་གི་ཁ་ཐུག་ལས་འདི་ཚུ་ག་ར་རྒྱབ་སྐྱོར་མ་བཏུབ་སྦེ་འབད་ཚུགས་ཟེར། དེ་མིན་དོ་ཁོང་རྒེད་འོག་གི་བདག་སྐྱོང་འགོ་དཔོན་དག་པ་ཅིག་ཡང་སྦྱོང་བརྡར་བྱིན། དེ་བཟུམ་སྦེ་རྒེད་འོག་ནང་ལས་ཀྱི་ཚོགས་པ་ཡང་དག་པ་ཅིག་ཏེ་ནཱ་ལུ་ཞུ་སྟེ་གིས་སྦེ་ཁོང་ལུ་ཡང་སྦྱང་བ་བྱིན། ད་ཨ་ནི་འབདཝ་ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་མཇུག་མཇུག་ར་ཏེ་ད་གཞུང་གི་ཁ་ཐུག་ལས་ཏེ་བེངཀ་ལ་ལུ་ཅིག་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་ཚུགསཔ། ཏེ་དེ་ལས་མར་ལས་མར་ལུ་ཁོང་གི་ས་ཡིག་ཚང་འདི་ཚུ་ཡང་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ད་ང་བཅས་ར་BDBL་ཨིན་མས། ཏེ་ཨ་ནི་BDBL་ནང་ལུ་རྒྱབ་སྐྱོར་ཧེང་སྐལ་ར་འབད་དེ་གིས་སྦེ་ཏེ་ད་ཨ་ནི་དཔལ་འབྱོར་ལྷན་ཐབས་འདི་དམིགས་ཡུལ་འགྲུབ་ཚུགསཔ་སྦེ་ཏེ་ད་ང་བཅས་ཀྱིས་རྩ་འགེངས་དགོ་པས་ཟེར་ཏེ་བཀའ་གནང་སྦེ་ཏེ་ད་གཞུང་ཁ་ཐུག་ལས་བཀའ་ཨ་ནི་སྦེ་གནང་སྦེ་BDBL་གི་ཁ་ཐུག་ལས་ཏེ་ལཱ་ཨ་ཙི་རེ་ཐེབས་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཅིག་ཟེར་ལུ་གཅིག་ཨ་ནི་ཞུ་དགོ་ནི་མས་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཧེ་མ་གི་སྐྱིན་འགྲུལ་དང་ད་རེས་ཀྱི་སྐྱིན་འགྲུལ་འདི་ལེན་ཐངས་ར་མི་འདྲ་ཡི་ཟེར་མི་གིས་སྐྱོན་བརྗོད་ཅིག་འདི་འབདཝ་ཨིན་པས་ཟེར་མི་གིས་གནམ་མེད་ས་མེད་བརྗེད་ཁ་ཤོརཝ་མས་ལགས། དེ་གུ་གཅིག་འདི་ནཱ་ལས་སོང་སྟེ་དངུལ་ཁང་གིས་ཧེ་མ་སྐྱེད་ལས་འབད་རུང་མཐོ་དྲགས་དེ་ལས་གཏའ་མ་འབད་རུང་ཡོད་པའི་གི་སྐྱིན་འགྲུལ་སྦེ་ད་རེས་ཀྱི་འབདཝ་ད་ཉེན་ཁ་ཟེར་ཅིག་སུ་ཅིག་མེན་ནོ། ཏེ་དངུལ་ཁང་ཚུ་གིས་ད་བཅུག་སུ་ཅིག་སྦེ་སྡོད་མི་འདི་འདི་མེན་པས་ག་ཟེར་ལགས། ལགས་ལགས། མ་པ་ནཱ་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་སྐྱིན་འགྲུལ་བྱིན་ཐངས་འདི་ཅོག་ར་འཐད་ལགས། དེ་འབདཝ་ད་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ལགས། ད་ལྟོ་གི་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འདི་གཏའ་མ་མེད་ལགས། ད་གཏའ་མ་མེདཔ་ད་ར་ཉེན་ཁ་ཆེ་ཤོས་ཅིག་སྦེ་བརྩིཝ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་སྐྱིན་འགྲུལ་འབག་ནི་བྱིན་ནི་དང་འབག་ནི་འདི་འཇམ་ཤོས་ཅིག་མས་པ་ལགས། ད་སྐྱིན་འགྲུལ་ལཱ་ཁག་འདི་ར་སྐྱིན་འགྲུལ་ལེན་ནི་འདི་མས་པ་ལགས། ད་སྐྱིན་འགྲུལ་བཏབ་མ་བཏུབ་ད་ར་དེ་NPL་ཟེར་སྨོ་ལགས། ད་ག་གིས་ཡང་མ་མཁྱེནམ་ཅིག་མེད་ལགས། དེ་ལས་ད་NPL་ཟེར་སླབ་ཞིནམ་ལས་ད་ནཱ་གིས་ཡང་མཁྱེན། ང་བཅས་དངུལ་ཁང་འདི་ཚུ་ལུ་ཡང་ཉེན་ཁ་ཆེ་ལགས། ག་ཅི་སྨོ་ཟེར་བ་ཅིན་ན་ཧིང་འདི་ཅིག་བལྟ་བ་ཅིན་ད་ང་བཅས་ཀྱི་BDBL་ཟེར་National CSI Bank་ཟེར་ཏེ་RICBL་ཟེར་ཨ་ནི་དངུལ་ཁང་གསུམ་ད་ང་བཅས་ཀྱི་སྐྱིན་འགྲུལ་མ་པ་ལས་བྱིན་ད་མ་ཆོགཔ་སྦེ་བཟོ་ད་ཡི་ལགས། ཀེ་རེ་ཌིཊ་མོ་ར་ཊོ་རི་ཡམ་ཟེར་ལགས། ད་ང་བཅས་ཀྱི་འདི་ད་ཅིག་འདྲཝ་ཅིག་སྦེ་ཞུ་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་ཚུ་ཡང་ད་མ་རྩ་འདི་གཞུང་ལས་བྱིན་མི་ཟེར་སྒྲིག་གཞི་དང་མ་འཁྲིལ་བར་ཨ་ནེ་སྦེ་ར་བཏང་ད་པ་ཅིན་མཇུག་མཐའ་མ་སྐྱིན་འགྲུལ་འདི་བཏབ་མ་བཏུབ་པ་ཅིན་ཉེན་ཁ་ག་ལུ་ཕོག་ནི་སྨོ་ཟེར་ལགས། ཨ་ནི་མས་ལགས། དེ་ལས་ང་བཅས་ཀྱིས་ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་གསརཔ་འདི་ཚུ་ཡང་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ཡང་ད་བལྟ་དགོ་པས་ལགས། ག་དེ་སྦེ་འགྱོ་དོ་བས་ག། ག་ཅི་སྨོ་ཟེར་བ་ཅིན་ད་ང་བཅས་ཧེ་མ་སྐྱིན་འགྲུལ་བྱིན་མི་གི་National CSI Bank་ཟེར་ལགས། ད་སྐྱེད་འདི་འབད་བ་ཅིན་བརྒྱ་ཆ་2་སྦེ་བྱིན་ཡི་ལགས། དེ་ལས་ང་བཅས་ཀྱི་NCGS་ཟེར་ལགས། གོ་ཝར་མེནཊ་གཞུང་གིས་རོགས་གེ་རན་ཊི་བཙུགས་སྦེ་ཡང་དངུལ་འགྲུལ་ཨ་ནི་སྐྱིན་འགྲུལ་བྱིན་ཡི་ལགས། དེ་འབདཝ་ད་ད་ལྟོ་བལྟ་བ་ཅིན་ཨ་ནི་སྐྱིན་འགྲུལ་འབག་མི་འདི་ཚུ་བཏབ་མ་བཏུབ་སྦེ་ད་NPL་ཉེན་ཁ་ཆེ་ཤོས་ཅིག་ཨ་ནི་སྐྱིན་འགྲུལ་བྱིན་མི་འདི་ཚུ་ནང་ལས་ཨིན་ཟེར་ལགས། ད་ང་བཅས་དངུལ་ཁང་འདི་ཚུ་གིས་ཨ་ནི་བཟུམ་ནང་རྒྱབ་སྐྱོར་མེད། སྐྱིན་འགྲུལ་མི་བྱིན་ཟེར་མེན་ལགས། དེ་འབདཝ་ད་སྒྲིག་གཞི་དང་འཁྲིལ་ཏེ་བྱིན་དགོ་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དོན་ལས་སྐྱིན་འགྲུལ་ཅིག་བྱིན་བཞག། མཇུག་མཐའ་མ་ཉེན་ཁ་ཆེ་ཤོས་ནང་འཛུལ། དེ་ལས་སྐྱིན་འགྲུལ་འདི་མ་པ་ལས་བྱིན་མ་ཆོགཔ་སྦེ་འགྱོ་བ་ཅིན་ཉེན་ཁ་ཨ་ནི་བ་ཆེཝ་ཅིག་མིན་འདུག་པ་ལགས། ཨ་ནི་གིས་ལགས། དེ་ལས་ད་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ང་བཅས་རྒྱལ་གཞུང་གི་ལས་དབང་འཛིན་གྱིས་རྒྱབ་སྐྱོར་མེད་མེན་ལགས། ང་བཅས་གཞུང་ལུ་ཡང་རྒྱབ་སྐྱོར་ཡོད། ད་རུང་གཞུང་གི་དམིགས་ཡུལ་འདི་ལེགས་ཤོམ་ཨིན་མས་ལགས། ད་ESP་ཟེར་མི་རྣམས་ག་ར་གིས་མཁྱེན་ལགས། སོ་དེ་འབདཝ་ད་ད་ང་བཅས་ཀྱིས་ཨ་ནི་སྦེ་མེན་པ་ལགས། ད་BDBL་ཟེར་མི་འདི་ཧེ་མ་ལས་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་བྱིན་སྡོད་ནི་འདི་གི་སྦྱང་བ་རིག་པ་འབད་རུང་ཁོང་གི་ཨ་ཕི་ནང་ཡོད་ལགས་མཁས་མཆོག། དེ་འབདཝ་ད་དངུལ་ཁང་སོ་སོ་གིས་ད་འབད་བ་ཅིན་ཨ་ནི་བཟུམ་མཁས་མཆོག་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཡང་ད་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ སྐྱིན་འགྲུལ་ཟེར་སླབ་ཅི་ཁོང་གི་ཡང་སེམས་ཁར་ག་ཅི་འོངམ་མས་ཟེར་བ་ཅིན་ཏེ་བི་ཌི་བི་ཨེལ་འདི་ར་ཨིན་མས་ལགས། ད་ང་བཅས་ཀྱིས་ནཱ་ད་ཐོ་ནང་བལྟ་རུང་ཡང་ད་སྒྲིག་གཞི་བཙུགས་མི་མངམ་ར་བི་ཌི་བི་ཨེལ་ནང་འདུག་ཟེར་ཞུ་ནི་ཨིན་ལགས། སོ་གཅིག་འདི་ཨ་ནི་སྦེ་ཡར་སོང་ལགས། དེ་འབདཝ་ད་མི་སེར་གྱིས་མཁྱེན་དགོཔ་འདི་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་གི་རྒྱབ་སྐྱོར་མེད་པ་སྦེ་མེན་ལགས། ད་འགོ་བཙུགསཔ་ད་འདི་བཙན་བྱོལ་ཞུ་དོ་བཟུམ་ཨིན་ལགས། འགོ་བཙུགསཔ་ད་འདི་ག་ར་འབད་རུང་ལས་རིམ་གསརཔ་འབད་ནི་འདི་མགུ་འཐོམ་མས་པ་ལགས། ལགས་ལགས། ད་འགོ་བཙུགས་ཅི་བཙུགས་ཅི་འབདཝ་ད་ད་ཤུལ་མ་གི་ཟླཝ་ནང་དེ་ལས་ཨ་ནི་དབྱིན་ཟླ་12པ་ནང་འབད་བ་ཅིན་དེ་ལས་རོགས་སྒྲིག་གཞི་བཙུགས་མི་ཡང་མངམ་སྨོ། དེ་ལས་ང་བཅས་ཀྱི་ད་དངུལ་ཁང་འདི་ཚུ་ནང་ལས་དེ་ལས་ཨེ་པུ་རུ་ཝལ་ཟེར་ཞུ་མི་སྨོ་ལགས། ཨ་ནི་བཟུམ་མའི་མངམ་ཐོན་འོང་ལགས། ཨ་ནི་བཟུམ་འབདཝ་ད་ད་ཁ་ཙ་ཁ་ཉིནམ་ཧབ་ཏ་ནང་ཡང་ང་བཅས་ད་ཨ་ནི་ཞལ་འཛོམས་ཅིག་ཡང་འབད་ཡི་ལགས། དངུལ་ཁང་འདི་ཚུ་དང་གཅིག་ཁར། ད་ཁྱེད་ཀྱིས་ཨི་ཨེསི་པི་གི་སྐྱིན་འགྲུལ་བྱིན་ནི་ནང་འདི་དཀའ་ངལ་འབད་བ་ཅིན་ག་ཅི་ར་འདུག་ག་ཟེར་ལགས། ཏེ་དཀའ་ངལ་ཡོད་པ་ཅིན་གཞུང་དང་གཅིག་ཁར་ད་ཨ་ནི་ཁ་སླབ་དགོ་རུང་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱིས་སླབ་གེ་ཟེར་ལགས། ཨ་ནི་བཟུམ་རྒྱབ་སྐྱོར་འབད་དོ་ལགས། དེ་ལས་ད་ད་རེས་ནངས་པ་ང་བཅས་སི་སི་སེན་ཊར་དང་ཨེལ་ཇི་ལི་ཌརསི་ཟེར་ལོ་ཀཱལ་གོ་ཝར་ནེནསི་ལི་ཌརསི་འདི་ཚུ་ལུ་སྦྱོང་བརྡར་བྱིན་མས་པ་ལགས། ཨ་ནི་ནང་ཡང་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལས་མཁས་མཆོག་ཡོད་ལགས། མཁས་མཆོག་གིས་སྦེ་ད་ཁོང་གིས་ག་ཅི་ཧ་མ་གོ་ཡི་ན་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་བཟུམ་འབདཝ་ད་ང་བཅས་ཀྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ནཱ་ལུ་ར་ཞུ་དགོ་ནི་མས་ལགས། གཞུང་ལས་ད་ཨ་ནི་བཟུམ་མའི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ལེན་སྦེ་དངུལ་ཁང་ལུ་སྤྲོད་སྐྱིན་འགྲུལ་བཏང་བཅུག་ནི་ཟེརཝ་ད་ཟམ་རྐྱབ་མི་འདི་རྒྱལ་གཞུང་དངུལ་ལས་དབང་འཛིན་ཨིན་པས་ཟེར། རྒྱལ་གཞུང་དངུལ་ད་ལྟོ་ནཱ་ལས་གསལ་བོ་ཨིན་པས། སྐྱེད་ཡང་ཉུང་བའི་གི་ཁར་ལུ་གཏའ་མ་མེདཔ་ད་ཉེན་ཁ་འདི་ལྕི་སུ་ཅིག་ཡོད་ཟེར། ཉེན་ཁ་ལྕིཝ་ཨིནམ་འདི་ཧེ་མ་ལས་མཁྱེན་པ་ཅིན་དེ་སྒང་གསུང་གྲོས་ཅིག་ག་ནི་མ་བྱུང་ག་ཟེར་ལགས། གཞུང་ལས་བར་ན་ལུ་འཛུལ་སྦེ་དངུལ་ཁང་ལུ་མ་སྤྲོད་པའི་གི་ཧེ་མ། ད་ཨ་ནི་ནང་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་ཐོབ་མི་འདི་ཚུ་འདི་ད་ཁ་སླབ་དགོཔ་ཁག་ཆེ་བས་ལགས། ཨ་ནི་འདི་ང་བཅས་ཀྱིས་གཞུང་དང་གཅིག་ཁར་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་སྐྱིན་འགྲུལ་འདི་ཁ་སླབ་ད་ང་བཅས་ཧིང་སངས་ས་སྦེ་ཞུ་ཡི་ལགས། ཨ་ནི་འབད་ནི་འདི་གིས་ད་ལྟོ་གི་སྐྱིན་འགྲུལ་གྱི་ལས་རིམ་ནང་འབད་བ་ཅིན་ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་གེ་ཊར་ཟེར་ཞུ་མས་ལགས། ད་ཨ་ནི་བཟུམ་སོ་ནམ་ལཱ་འབད་མི་གི་སྒོ་ནོར་གྱི་ལཱ་འབད་མི་གི་དེ་ལས་ད་ཁོང་གིས་ཚོང་ལཱ་འབད་ཞིནམ་ལས་ཚོང་ལཱ་འབད་མི་གི་ད་མར་ཀེ་ཊིང་ཟེར་ཞུ་མས་ལགས། ཨ་ནི་ཚུ་ག་དེ་སྦེ་ཆ་རོགས་འབད་ཚུགས་ག། ཨ་ནི་ཚུ་ག་ར་ཧིང་སངས་ས་སྦེ་ཁ་སླབ་ཅི་ལགས། ད་ཧེ་མ་འབད་བ་ཅིན་ད་ང་བཅས་ནེ་ཤ་ནཱལ་སི་ཨེསི་ཨའི་བེངཀ་དང་ཨ་ནི་ཚུ་གིས་ད་དཀའ་ངལ་འབྱུང་མི་ད་ཉེན་ཁ་ཅིག་ནང་འཛུལ་མི་གི་ད་རྐྱེན་ངོ་མ་འདི་ར་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་བྱིན་ནི་གུ་རྐྱངམ་ཅིག་སྡོད་ནུག་པ་ལགས། སྐྱིན་འགྲུལ་བྱིན་ཞིནམ་ལས་ད་སྐྱིན་འགྲུལ་ཨ་ནི་འབག་མི་འདི་ག་ཏེ་བཏང་ཡི་ག་ཟེར་བ་ཅིན་གནམ་མེད་ས་མེད་ཅིག་མི་ཤེས་པས་པ་ལགས། ཨ་ནི་བཟུམ་དེ་ལས་ད་ལྟོ་གི་ད་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འབད་བ་ཅིན་སྐྱིན་འགྲུལ་བྱིན་ཞིནམ་ལས་ཡང་ད་ག་དེ་སྦེ་བསྐྱར་ཞིབ་འབད་དགོཔ་ཨིན་ན་ལྟ་རྟོག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ཧིང་སངས་ས་སྦེ་ཨིན་ལགས། ད་ང་བཅས་ཀྱི་སི་སི་སེན་ཊར་དང་ཨ་ནི་ཚུ་གིས་རྒྱབ་སྐྱོར་འབད་དགོ་པས་ལགས། སོ་ཨ་ནི་འབདཝ་ད་གཞུང་དང་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་དེ་ལས་སྐྱིན་འགྲུལ་ལེན་མི་འདི་ཚུ་ག་ར་ཁ་འཆམ་དགོ་པས་པ་ལགས། ད་སྐྱིན་འགྲུལ་འབག་ནི་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་འབག་ནི་འདི་འཇམ་པས། དེ་འབདཝ་ད་སྤྲོད་ནི་གུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ནཱ་མདོ་ཆེན་ལུ་ཞུ་དགོ་ནི་མས་ཟེར། དང་པ་ར་ནི་གནས་ཚུལ་ཅིག་ད་ཤ་ད་རིས་ཀྱི་དབྱིན་ཟླ་10པའི་གི་དབྱིན་ཚེས་8ཚུན་ཚོད་ཀྱི་གནས་ཚུལ་ཅིག་ད་ཤ་ང་བཅས་མི་སྡེ་བརྡ་བརྒྱུད་དང་ང་བཅས་གཞུང་གི་ཞལ་འཛོམས་ནང་ལུ་ཐོབ་ཅི་ཟེར། ཨ་ནི་འབདཝ་ད་ལུ་ཞུ་ཡིག་ཕུལ་མི་འདི་འབད་བ་ཅིན་193ལས་བརྒལ་མིན་ནུག། སྐྱིན་འགྲུལ་ཆ་འཇོག་འབད་དེ་གིས་སྦེ་ལག་པར་ཏི་རུ་ཐོབ་ལས་འགུལ་འགོ་བཙུགས་མི་འདི་འབད་བ་ཅིན་12ར་ཨིན་པས་ལགས། ཏེ་ཏི་རུ་ལས་བཅད་སོང་པ་ཅིན་ས་ཡ་803ལས་བརྒལ་མིན་འདུག་ཟེར། ཨ་ནི་འབདཝ་ད་དེ་ཚེ་མི་རྗེ་བློན་ཆེན་གྱིས་ག་ཅི་བཀའ་གནང་དེས་ཟེར་བ་ཅིན་ད་བསྟུན་གྲོས་རྐྱབ་ང་བཅས་མཉམ་འབྲེལ་གྱི་སྒོ་ལས་ལཱ་འབད་ནི་འགོ་བཙུགས་ད་དུམ་གྲ་ཅིག་དྲག་འོང་ཟེར་གྱི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས་ཟེར། ད་རིས་འབདཝ་ད་ང་ར་གི་རེ་བ་ལས་འབད་རུང་གནས་ཚུལ་འདི་དུམ་གྲ་ཅིག་ཡར་མ་འགྱོ་ག་མནོ་བའི་གི་རེ་བ་ཅིག་བསྐྱེད་དོ་ལགས། ཨ་ནི་འབདཝ་ད་ད་རིས་ཀྱི་གནས་ཚུལ་ཅིག་ག་དེ་སྦེ་འདུག་ག་ཟེར། ད་ལགས་བཀའ་དྲིན་ཆེ་ལགས། ད་ཁ་ཙ་ཁ་ཉིནམ་འབད་བ་ཅིན་ང་བཅས་དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་མེན་སྨོ་ལགས། དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་འབད་བ་ཅིན་ང་བཅས་ཀྱི་སྐྱིན་འགྲུལ་འདི་ཡོངས་བསྡོམས་ས་ཡ་བརྒྱད་འབུམ་འབད་བ་ཅིན་82དེ་ཅིག་ལས་བརྒལ་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་ད་རེས་ཧ་ལམ་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ད་རེས་ད་དབྱིན་ཚེས་23མས། ད་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ཏེ་ད་སྐྱིན་འགྲུལ་འདི་ཧ་ལམ་ས་ཡ་30དེ་ཅིག་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་སོ་ནམ་དང་སྒོ་ནོར་དེ་ལས་བཟོ་གྲྭ་ཆུང་བ་ཨ་ནི་ཚུ་ནང་འབད་བ་ཅིན་ས་ཡ་30འབུམ་འབད་བ་ཅིན་300དེ་ཅིག་གི་རྩིས་བཏང་ནུག་ཟེར་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ཨ་ནི་ཝིན་ཌོ་ཊུ་ཟེར་ད་ཅི་ནཱ་ལས་ང་བཅས་ར་མེ་ཌམ་ཨོ་རྒྱན་གྱིས་ཞུ་མི་འདི་ཨ་ནི་མས་ལགས། ཝིན་ཌོ་ཊུ་ཟེར་མི་འདི་ད་NPL ནང་ཡོད་མི་གི་ད་རེས་སྐྱིན་འགྲུལ་བཏབ་མ་ཚུགས་པར་སྦེ་ཡོད་མི་གི་ལས་འགུལ་འདི་ཚུ་མས་ལགས། སྐྱིན་འགྲུལ་ལོག་བཏབ་མ་ཚུགས་པར་ཏེ་NPL ནང་འཛུལ་ཏེ་ཡོད་མི་འདི་ཚུ་ད་ནཱ་ལས་ཕར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་གསུང་གྲོས་གནང་སྟེ་གི་སྦེ་ཨ་ནི་ལས་འགུལ་འདི་ཚུ་ཐེངས་པོ་ཅིག་འབད་ཟེར་ཏེ་ནད་ཡམས་ཀོ་བིཌ་ཀྱིས་སྦེ་ལཱ་འགྱོ་མ་བཏུབ་མས། ད་ནཱ་ལས་ཕར་ཏེ་དོ་རུང་ར་ལོག་སླར་ཡང་ལྷོང་སྟེ་གི་སྦེ་ཏེ་ཁེབ་ས་བཟོ་ཚུགས་པའི་གི་གནས་སྟངས་ཅིག་ཡོད་པ་ཅིན་ཨ་ནི་ཚུ་ལུ་ལོན་བྱིན་དགོཔ་ཨིན་ལགས། ད་ཨ་ནི་ནང་ལོན་འདི་ད་ཅི་མེ་ཌམ་ཨོ་རྒྱན་གྱིས་ནཱ་ལུ་ཞུ་མི་འདི་ཨ་ནི་ཨིན་མས་ལགས། ད་ཨ་ནཱ་ལུ་སྐྱེད་འདི་བརྒྱ་ཆ་4་མས་ལགས། གཞུང་གི་ཁ་ཐུག་ལས་བརྒྱ་ཆ་4་གི་རྒྱབ་སྐྱོར་གནང་འོང་ལགས། ད་སྐྱེད་འདི་བརྒྱ་ཆ་10་འབད་བ་ཅིན་བརྒྱ་ཆ་6་འདི་ལྷག་འཕྲོ་6་འདི། ལྷག་འཕྲོ་དྲུག་འདི་ལགས། རང་གིས་བཏབ་དགོ་ལགས། ཏེ་བརྒྱ་ཆ་16་འབད་བ་ཅིན་ལྷག་འཕྲོ་བརྒྱ་ཆ་12་འདི་རང་གིས་བཏབ་དགོ་ལགས། ཨ་ནི་བཟུམ་སྦེ་འདི་འོང་ལགས། ཨ་ནི་འབདཝ་ད་ཨ་ནི་ནང་ལུ་ད་རེས་ཚུན་ཚོད་ཧ་ལམ་ས་ཡ་66་དེ་ཅིག་ཏེ་ཨ་རུ་དངུལ་ཁང་འདི་ཚུ་གི་ཁ་ཐུག་ལས་ཆ་འཇོག་གནང་ནུག་ཟེར་ཞུ་ནི་ལགས། ཨ་ནི་ད་འབུམ་འབད་བ་ཅིན་ཧ་ལམ་660་དེ་ཅིག་མས་ལགས། ད་ཨ་ནི་འབདཝ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་ཆོས་རྒྱུགས་ཨ་ལུ་གི་ཆོས་རྒྱུགས་བཟུམ་སྦེ་ད་མཇུག་བསྡུ་མས། ད་ལྟོ་འགོ་བཙུགས་པའི་སྒང་ཨིན། ཏེ་ཨ་ནི་འབདཝ་ད་ད་ཏེ་འཐུས་ཤོར་སོང་བའི་གི་གྲངས་སུ་སྦེ་བཙུགས་ནི་གི་ཨ་ཙི་ཙི་ཧ་མ་ར་ག་ཟེར་ཞུ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ནཱ་ལས་གནས་ཚུལ་ཅིག་གསུངས་དོ། ད་གྱངས་ཁ་ལས་བྱས་རུང་ཏི་རུ་གི་གྱངས་ཁ་ལས་བྱས་རུང་དེ་ལས་ཞུ་ཡིག་གི་གྱངས་ཁ་ཆ་འཇོག་འབད་མི་གི་གྱངས་ཁ་ལས་བྱས་རུང་བདུན་ཕྲག་གཅིག་གི་ནང་འཁོད་ནང་ཧ་ལམ་ལོག་ལྟབ་ཀྱི་རྩིས་ར་ཡར་སེང་ཡར་སོང་འདུག། ཨ་ནི་འབདཝ་ད་ཡར་རྒྱས་འགྱོ་སྟེ་འཐུས་ཤོར་བའི་གྲལ་ཁར་སྦེ་ང་ངོས་ལེན་འབད་འབད་ཟེར་ཞུ་ནི་ལགས། གཅིག་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། ད་ད་ཅི་ནཱ་མདོ་ཆེན་གྱིས་ག་ཅི་གསུངམ་མས་ཟེར་བ་ད་གི་BDBL འབྲུག་གོང་འཕེལ་དངུལ་ཁང་འདི་བཟུམ་ཅིག་འབད་བ་ཅིན་ཧེ་མ་ལས་འབད་འབད་བའི་གི་ཉམས་མྱོང་ཡོདཔ་སྦེ་ནཱ་ནི་ཁྱེད་ར་གིས་ཞལ་གྱིས་བཞེས་དེས་པ་སྨོ་ལགས། དེ་ལས་གཞུང་གི་ཁ་ཐུག་ལས་འབད་རུང་དེ་ལུ་རྒྱབ་སྐྱོར་གནང་དོ་འོང་ནི་མས་ཟེར། ཨ་ནི་འབདཝ་ད་དངུལ་ཁང་ལ་ལུ་ཅིག་ཨིན་པ་ཅིན་འདི་ཅིག་ཡང་འབད་འབདཝ་མིན་འདུག་ལགས། དངུལ་ཁང་བསྡོམས་ཀྱིས་བདུན་འདུག་ལགས། ང་གཅིག་གཉིས་ཅིག་མིང་བཏོན་ཞུ་ད་པ་ཁྱད་མིན་འདུག་ཟེར་དངུལ་ཁང་གསུམ་དེ་ཅིག་གིས་གནང་ནུག་རོ། དངུལ་ཁང་ཏེ་མ་གནང་མི་འདི་PNB ལས་ཅིག་ཡང་མ་གནང་པས། BNB ལས་ཅིག་ཡང་མ་གནང་པས། བཀྲ་ཤིས་བེངཀ་གིས་ཅིག་ཡང་མ་གནང་པས། དེ་ལས་BIL བཞི་དེ་ཅིག་གིས་ཅིག་ཡང་མ་གནང་པས་ཟེར། ཨ་ནི་བཞི་དེ་ཅིག་འདི་ཁོང་ཧེ་མ་ལས་སྐྱིན་འགྲུལ་གནང་གནང་བའི་གི་ཉམས་མྱོང་ཡང་མེད། ད་རེས་ལཱ་ཏེ་ཆ་འཇོག་ཡང་ཅིག་ཡང་མ་འབད། སྐྱིན་འགྲུལ་ཡང་ཅིག་ཡང་མ་གནང་པ་ཅིན་དེ་སྦེ་ར་བཞག་ནི་ཨིན་ན་ཟེར། དེ་ཚུ་འདི་སྒོ་བསྡམ་དོ་རུང་བཏུབ་པས་མེན་ན་ཟེར། འབད་ཚུགས་མི་གིས་འབད་བ་ཅིན་གྲུབ་འབྲས་ཅིག་ཐོན་འོང་མེན་ན་ཟེར། ལགས་ལགས། ད་ཐོག་དང་འཁྲིལ་བ་ཅིན་ལགས་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་འབྲུག་BDBL ལགས། BDBL གིས་ད་མཐོ་ཤོས་ཅིག་སྦེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨེཔ་ལི་ཀེ་ཤཱན་གྱི་ཐད་ཁར་འབད་རུང་ཡང་BDBL གིས་མཐོ་ཤོས་ཅིག་སྦེ་ལགས། ད་ཝིན་ཌོ་དང་པམ་ནང་འབད་བ་ཅིན་298 ཨ་ནེམ་ཅིག་ཐོབ་ནུག་ལགས། ཨ་ནེམ་ཅིག་ཐོབ་མི་ནང་ལས་ཁོང་གིས་37་དེ་ཅིག་ཨེཔ་རུབཌ་ཨ་ནི་གནང་ད་ནུག་ཟེར། ལགས། དེ་ལས་སོ་སོ་ད་དངུལ་ཁང་འདི་ཚུ་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཁོང་ཧེ་མ་ལས་ད་སོ་ནམ་དང་སྒོ་ནོར་གྱི་ནང་སྐྱིན་འགྲུལ་བྱིན་བྱིནམ་གྱི་མེན་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཏའ་མ་མེད་ནི་འདི་གིས་ཨ་ཙི་ཅིག་ཉེན་ཁ་ཆེ་ཤོས་ཅིག་སྦེ་ཏེ་ཧེ་མ་ལས་ད་ཉམས་མྱོང་མེད་ནི་འདི་གིས་ཨ་ཙི་ཅིག་ཁོང་དུས་ཚོད་འགོརཝ་མས་ལགས། དེ་འབདཝ་ད་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་འཕྲལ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 ་ར་ང་བཅས་འཛོམས་འདུ་འབད་འབདཝ་ད་ད་སོ་སོ་དངུལ་ཁང་འདི་ཚུ་གིས་ཡང་ཤུལ་མམ་གྱི་ཟླཝ་ནང་འདི་ད་མ་པ་ལས་རོགས་ལགས། སྐྱིན་འགྲུལ་འདི་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་རོགས་ཅིག་སྒོ་བསྡམ་དགོ་པའི་གནས་སྟངས་འདི་མེད་ཤ་ནི་མེན་ལགས། ཨ་ནི་འདི་མེན་ལགས། བཀའ་དྲིན་ཆེ་ལགས། ལན་ངོ་མ་དགོཔ་འདི་འདི་ཨིན་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་མ་གནས་ཚུལ་མཇུག་བསྡུ་སྦེ་སྦེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊཱསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། MG ZS EV། དེ་བཟུམ་སྦེ་MG Comet EV ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་MG མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། གངས་སྟོད་ཕོབ་ཇི་མཐའ་འཁོར་འཛིན་སྐྱོང་ཚོགས་པ་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་གངས་སྟོད་དགོན་པ་ལུ་སྤྱི་ཟླ་11པའི་སྤྱི་ཚེས་10དང་11ལུ་གངས་སྟོད་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མི་དབང་ཆོས་རྒྱལ་བཞི་པའི་འཁྲུངས་སྐར་དང་འབྲེལ་འཁྲུངས་འཁྲུངས་དགའ་སྟོན་བརྩི་སྲུང་ཞུ་སྟེ་མི་ལོ་25འཁོར་བའི་དུས་སྟོན་འདི་ཨ་རྟག་དང་མ་འདྲ་བའི་སྤྲོ་སྣང་ཅན་གྱི་ལས་རིམ་ཚུ་སྒྲིག་སྟེ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17921835ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1779193དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བ་ལུ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཅི། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་བུང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90། བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་བཞུགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཉིནམ་གསུམ་གྱི་རིང་ལང་ཀ་མཐོང་གྲོལ་དགའ་ཚལ་ལྷ་ཁང་འདི་བཀྲ་ཤིས་རབ་གནས་མཛད་གནང་དོ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀར་ཀུ་ནོ་དང་བོད་སྲནམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་སྦེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཉིནམ་གསུམ་གྱི་རིང་ཐིམ་ཕུག་དགེ་བསྙེན་རྒེད་འོག་ནང་ཡོད་པའི་ལང་ཀ་མཐོང་གྲོལ་དགའ་ཚལ་ལྷ་ཁང་འདི་བཀྲ་ཤིས་རབ་གནས་མཛད་གནང་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་སྤྱི་ལོ་1800ལུ་ངག་དབང་ཆོས་ཀྱི་རྒྱ་མཚོ་གིས་བཞེངས་གནང་ནུག། ཨིན་རུང་སྤྱི་ལོ་1964ལུ་ལྷ་ཁང་འདི་རྩ་བ་ལས་ར་མེ་ཆུ་བཞེས་ཡོདཔ་ཨིན་མས། དེ་གི་ཤུལ་ལས་ལྷ་ཁང་འདི་ལོ་ངོ་60དེ་ཅིག་གི་རིང་ལུ་གྱང་ཁོག་སྦེ་ལུས་ཡོད་རུང་སྤྱི་ལོ་2022ལུ་རྡོ་རྗེ་སློབ་དཔོན་གྱིས་དབུ་ཁྲིད་མཛད་དེ་སྦེ་ཉམས་གསོ་ཞུ་ནི་འགོ་བཙུགས་ནུག། ཏེ་ལྷ་ཁང་འདི་ཡང་གཏེར་སྟོན་རྡོ་རྗེ་གླིང་པའི་གི་ལུང་བསྟན་དང་འཁྲིལ་ཏེ་སྦེ་ཉམས་གསོ་ཞུ་ཡོདཔ་ད་དེའི་དོན་ལུ་འགྲོ་སོང་དངུལ་ཀྲམ་ས་ཡ་150དེ་ཅིག་བཏང་ནུག། མཁན་པོ་བཤད་སྒྲུབ་ཉི་མ་གིས་གཟའ་ལྷག་པའི་ཚེ་ཀྲོང་གསར་རབ་སྡེ་ལུ་ཡེ་ཤེས་མགོན་པོའི་སྐུ་ཐང་ཁལ་གཅིག་བདུན་ཕུལ་ནུག། ད་རུང་མཁན་པོ་འདི་གིས་ཧེ་མ་ཡང་རབ་སྡེ་འདི་ལུ་དཔལ་ལྡན་ལྷ་མོའི་གི་སྐུ་ཐང་ཁལ་གཅིག་གཅིག་ཕུལ་ཡོདཔ་ཨིན་མས། ཏེ་མཁན་པོ་གིས་ནང་པའི་གི་ཤེས་ཡོན་འགོ་དང་པ་ར་རབ་སྡེ་འདི་ནང་ལུ་སྦྱང་བརྩོན་འབད་ཡོདཔ་ད་ཁོ་གིས་དངུལ་ཀྲམ་ས་ཡ་13ལྷགཔ་ཅིག་བསྐྱེད་པའི་གི་སྐུ་ཐང་ཚུ་ཞལ་འདེབས་ཕུལ་ནུག། ཏེ་སྐུ་ཐང་ཚུ་ཡང་གསེར་དང་རྡོ་ཚོན་ཚུ་ལག་ལེན་འཐབ་སྟེ་སྦེ་བཞེངས་ཡོདཔ་ཨིན་མས། ད་རུང་མཁན་པོ་གིས་རབ་སྡེ་འདི་ནང་ལུ་ལོ་ལྟར་གྱི་སྐུ་རིམ་དང་གསོལ་ཁ་ཚུ་ཡུན་བརྟན་སྦེ་གནང་ནིའི་དོན་ལུ་བསྟན་རྩ་གི་མ་དངུལ་སྦེ་དངུལ་ཀྲམ་ས་ཡ་3ཡང་ཞལ་འདེབས་ཕུལ་ནུག། ཏེ་ཞལ་འདེབས་ཚུ་ཡང་རྒྱལ་ཁབ་ཀྱི་ཞི་བདེ་དང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་ཕུལ་ཡོདཔ་ཨིན་མས། མི་དབང་རྒྱལ་པོའི་སྲསམོ་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་གཞུང་གྲྭ་ཚང་གི་བསྟན་སྲུང་དང་བཅའ་རྙིང་ཉམས་གསོ་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་བལ་པོའི་ནང་ལུ་ཡོད་པའི་གི་ཉམས་གསོ་ལྟེ་བ་དེ་གིས་ཐང་ཀ་དང་སྐུ་རྟེན་གསུང་རྟེན་ཚུ་ཉམས་གསོ་འབད་ནི་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ལམ་སྲོལ་དང་འབྲེལ་བའི་གི་བཅའ་རྙིང་འགངས་ཅན་ཚུ་ཉམས་གསོ་འབད་དགོཔ་འདུག་ཟེར་ཨིན་མས། ཉམས་གསོ་ཞུ་ནི། དེ་ལས་དེ་མ་ཚད་ཨ་ནི་ཉམས་གསོ་གི་སྐོར་ལས་ཏེ་ད་གཞན་ལུ་ཏེ་བསླབ་སྟོན་འབད་ཞིནམ་ལས་ཏེ་དེ་ལས་ཏེ་བྱིན་ནི་སྨོ་ལགས། ཏེ་སྦྱོང་བརྡར་བྱིན་ནི་ད་ཨ་ནི་ཚུ་ག་ར་ད་ཨ་ནི་ང་བཅས་ལྟེ་བ་ནང་སྦེ་ཏེ་འགོ་འདྲེན་འཐབ་ཚུགས། ལམ་སྲོལ་ཁྱད་པར་ཅན་ཨིན་པས། ད་ཨ་ནི་འདི་ཏེ་ད་རྒྱུན་མ་ཆད་པར་ད་ཨ་ནི་ཉམས་གསོ་གི་ཡོན་ཏན་ཆ་ཁྱབ་འདི་ཏེ་དེ་ལས་མ་འོངས་བུ་བརྒྱུད་ཚུ་ལུ་ཏེ་ད་ཕར་རྩིས་སྤྲོད་ཏེ་རྐྱབ་ནི་ཡོདཔ་ཅིག་ཏེ་ད་ང་བཅས་ར་ཨ་ནི་ཉམས་གསོ་ལྟེ་བ་འདི་ནང་ལས་འབད་ཚུགས་ནི་མས་པ། རྩི་རང་རྫོང་ཁག་ཁྲིམས་ཀྱི་འདུན་ས་གིས་སྐྱེས་ལོ་43ལང་མི་ཕོ་སྐྱེས་ཅིག་ལུ་དུས་ཅི་སྤྱི་ཟླ་8པའི་ནང་ལུ་ཁོ་རའི་གི་ཨ་ཞེམོ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་9གི་ཁྲིམས་ཆད་བཏོན་ནུག། ཏེ་ཉེས་ཅན་ཕོ་སྐྱེས་འདི་ལུ་དང་བླངས་གཏོགས་མི་གདོང་ཐུག་དང་བྱིའུ་བཟུང་བའི་གི་ཉེས་འཛུགས་ཕོག་སྟེ་ཡོད་རུང་ལྷན་འདུམ་གྱིས་བཙོན་ཁྲིམས་ལོ་9བཀལ་ནུག། བྱ་ངན་འདི་ཡང་ཚེ་འདས་ཀྱི་ཁྱིམ་ནང་ལུ་བྱུང་ཡོདཔ་ད་དེ་སྒང་ཚེ་འདས་ཀྱིས་གཉེན་དང་འབྲེལ་བའི་གི་གནད་དོན་གུ་ཁ་ཤ་རྐྱབ་པའི་ཤུལ་མ་ཉེས་ཅན་འདི་གིས་ཚེ་འདས་ཀྱི་མགུ་ཏོ་གུ་པེ་རེ་ཤར་ཀུ་ཀར་བླུགས་བྱིན་ཡོདཔ་ཨིན་མས། ཏེ་བྱ་ངན་འདི་བྱུང་བའི་སྐབས་ལུ་ཁོང་སྤུན་ཆ་གཉིས་ཆ་ར་ཆང་འཐུང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཚེ་འདས་ཀྱི་རྨགཔ་ལུ་བྱ་ངན་འདི་སྙན་ཞུ་མ་འབད་བའི་གི་ཉེས་པ་ལུ་བརྟེན་བཙོན་ཁྲིམས་ཉིནམ་20བཀལ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀར་ཀུ་ནོ་དང་བོད་སྲནམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་སྦེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཏོན་མི་གི་ཐབས་ལམ་འདི་གིས་ལོ་ཐོག་འདི་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་ལུ་བརྟེན་ཏེ་སྦེ་བཟའ་འཐུང་ཉེན་སྲུང་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལས་རིམ་འདི་ཡང་ཁ་ཙ་སྤུ་ན་ཁ་ལུ་སྦེ་སྒོ་འབྱེད་འབད་ནུག། སོ་ནམ་འཕྲུལ་ཆས་ལས་འཛིན་གྱིས་བཀོད་མི་ནང་ལས་རིམ་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་ཁར་ནང་འཁོད་ལས་ཐོན་པའི་ཆུམ་གྱི་གོང་ཚད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་འགོ་དཔོན་ཚུ་གིས་སྤུ་ན་ཁ་དང་དབང་འདུས་ཕོ་བྲང་གི་སོ་ནམ་པ་ཚུ་ལུ་ཐོན་སྐྱེད་ཉོ་ཚོང་གི་བྱ་རིམ་ཚུ་འགྲེམས་སྟོན་འབད་ནུག། ལས་འཛིན་དང་འཁྲིལཝ་ད་ལོ་ཐོག་ཚུ་གོང་ལེགས་ཤོམ་ཐོབ་ནི་གི་དོན་ལས་སྤུས་ཚད་ཀྱི་བརྟག་དཔྱད་ཚུ་འབད་དགོ་ཟེར་ཨིནམ་ད་ཁྱད་ཚད་དེ་ཡང་སོ་ནམ་པ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡི་ཟེར་བཤད་ཅི། སོ་ནམ་འཕྲུལ་ཆས་ལས་འཛིན་གྱིས་ལོ་ཐོག་ཚུ་ཉོ་སྟེ་ཐོན་སྐྱེད་ཚུ་བཟོ་ཞིནམ་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ཨིན་མས། ཆུམ་སྦེ་བརྡུང་འབད་བ་ཅིན་དང་པ་ང་བཅས་ཀྱིས་དེད་དགོ་པས་ལགས། དེ་ལས་བརྡུང་དགོ་པས་ཆུམ། ཏེ་དེ་བརྡུང་བཙོང་ས་ས་གོ་མ་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཐམ་ཕྲང་ས་རུ་ད་རེས་ནངས་པ་ང་བཅས་ར་ད་ང་བཅས་ར་FMCLགི་ཁ་ཐུག་ལས་ཏེ་རིགས་འདི་ཚུ་དེ་སྦེ་སེལ་སྦེ་འབདཝ་ད་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། གོང་ཚད་འདི་ཚུ་འབད་རུང་ད་ང་བཅས་ཀྱིས་བལྟཝ་ད་འདི་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་དེ་སྦེ་ཁྱབ་ཆེ་ཏོག་ཏོ་སྦེ་བཙོང་ས་གོ་ཅིག་མེདཔ་ལས་བརྟེན་ཏེ་དོན་དག་མ་འདུག་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་རེས་ནངས་ FMCL གི་ཁ་ཐུག་ལས་ཏེ་རུང་ལས་རིམ་ཨ་ནེམ་ཅིག་སྒྲིག་འབདཝ་ད་ལུ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ཏེ་ལཱ་མི་སེར་ཆ་ཁྱབ་ལཱ་ག་དེམ་ཅིག་འབད་དེ་ར་འབད་རུང་ཏེ་གྲུབ་འབྲས་བཏོན་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་གི་ཏེ་ས་གོ་གོ་སྐབས་ལེ་ཤ་གནང་སྟེ་ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མེད་ཞིནམ་ལས་ཏེ་ད་ང་བཅས་ཀྱི་རེ་བཟུམ་ཅིག་འབད་བ་ཅིན་ཏེ་གཉིད་སྦེ་ལུས་དགོ་པས་ལགས། ཏེ་གཉིད་སྦེ་ལུས་པའི་སྒང་ལས་ཐིབས་ལ་གི་ཟ་ཡི་ལོ་ག་ཅི་ཨིན་ལོ་ཟེར་མི་ཐོནམ་མས་ལགས། ཏེ་རུང་ད་རེས་ནངས་བཟུམ་ཅིག་འབད་བ་ཅིན་ཏེ་ད་རང་གི་ས་འདི་ནང་ལས་བསྡུ་ཚརཝ་ཅིག་ཏེ་རང་ནཱ་ཏེ་རོགས་བ་འཇོ་ཨེམ་སི་གི་ཁ་ཐུག་ལས་ཏེ་རོགས་ཨ་ནི་ད་རིས་འགོ་འདྲེན་ཨ་ནི་སྦེ་འཐབ་སྦེ་འབད་སྒང་ལས་ཏེ་སྟབས་བདེ་ཏོག་ཏོ་ཨིན་མས་ཟེར་ཞུ་དོ་ལགས། ཚོང་འབྲེལ་འཐབ་སྟེ་འདི་ཏེ་ད་ད་རིས་བཟུམ་ཅིག་འབད་བ་ཅིན་ཏེ་ཡང་ངེ་གི་ཕུ་ལུ་གསུམ་སྤྱི་འོག་ནང་ལས་ཏེ་ཡང་ངེ་གི་སྲིངམོ་གི་རིགས་400་བླུག་དོ་ལགས། ཨ་ནི་ཅིག་ཁྱད་པར་འདུག་ཟེར་ཞུ་ནི་ཨིན་ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། ཨིན་རུང་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་པ་ཚུ་ལས་ལོ་ཐོག་གསརཔ་བསྡུ་མི་ཚུ་རྐྱངམ་ཅིག་ཉོ་ནི་ཨིན་མས། ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི་ཐད་ཀར་དུ་ནི་ཚུད་འོང་ཟེར་ཞུ་ནི་ཨིན་ལགས། ཏེ་ན་ཧིང་དང་གཞེས་ཧིང་གི་རེ་འབད་རུང་འབྲུ་སྣ་ག་ཅི་ར་འབད་དེ་གི་རུང་འབག་འོང་པ་ཅིན་ང་བཅས་ཀྱིས་ལེན་མི་ཚུགས་ཟེར་ཞུ་ནི་ཨིན་ལགས། དུས་ཅི་གི་རེ་གསརཔ་ཏེ་འབྲུ་སྣ་ག་ཅི་ར་འབད་དེ་གི་ར་གསརཔ་ག་ཅི་སྨོ་ཟེར་བ་ཅིན་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་པ་ཅིན་ད་ལས་ཕར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ལུ་ཏེ་ཆ་བཞག་ཚུགས་པས། སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། ཏེ་དུས་ཅི་སོ་ནམ་འཕྲུལ་ཆས་ལས་འཛིན་གྱིས་རེ་དང་ཀ་དེ་ལས་ཀུན་བ་དང་གེ་ཛ་ཊན་2000་དེ་ཅིག་ཉོ་ནི་སྦེ་ཡོདཔ་ད་གཞན་མི་ལོ་ཐོག་ཚུ་འབད་བ་ཅིན་སང་ཕོད་ལས་ཉོ་ནི་གི་ལཱ་འགོ་འདུག། ད་རེས་ལས་འཛིན་འདི་གིས་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ལུང་ཕྱོགས་ཁག་ཚུ་ནང་མཛོད་ཁང་བརྒྱད་ཡོདཔ་མ་ཚད་དོ་རུང་རྫོང་ཁག་རེ་རེ་ནང་མཛོད་ཁང་རེ་རེ་སྒོ་ཕྱེ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀོ་ལོམ་བི་ཡ་གིས་སང་ཉིན་བོ་གོ་ཊ་ལུ་སྦེ་ཨ་ལུ་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་གི་རྒྱལ་སྤྱིའི་བློན་པོ་ལྷན་ཚོགས་ཀྱི་ཞལ་འཛོམས་ཐེངས་དང་པའི་ནང་ལུ་ད་རེས་འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་ཚུ་རྩ་མེད་བཏང་ནི་སྦེ་འཛམ་གླིང་རྒྱལ་ཁབ་གཞན་ཚུ་དང་ཆ་ཁ་བསྡོམས་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་གཞུང་གི་ཁ་ཐུག་ལས་རྒྱལ་ཁབ་ནང་འཁོད་ལུ་ཨ་ལུ་གི་ཉེན་སྲུང་གི་ལམ་ལུགས་རྒྱ་སྐྱེད་དང་སྒྲིང་སྒྲིང་བཟོ་ནི་དེ་ལས་ཉམས་རྒུད་བྱུང་མི་གི་ཨ་ལུ་དང་འཛོམས་པ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཡར་དྲག་དེ་ལས་སེམས་ཁམས་འཕྲོད་བསྟེན་དང་མི་སྡེ་རྒྱབ་སྐྱོར་གྱི་ཞབས་ཏོག་ཚུ་རྒྱ་སྐྱེད་བཏང་ནི་གི་དོན་ལུ་ལས་སྡེ་མཉམ་འབྲེལ་གྱི་ཐབས་ལམ་ཚུ་ལག་ལེན་འཐབ་འོང་ཟེར་བཤད་ནུག། ཉིནམ་གཉིས་ཀྱི་རིང་ལུ་ཚོགས་མི་གི་ཞལ་འཛོམས་འདི་གཞུང་ཚུ་གིས་ཨ་ལུ་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་སྦེ་ཁས་ལེན་འབད་མི་རྒྱལ་སྤྱི་གི་ཞལ་འཛོམས་དང་པ་ཨིན་མས། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ལམ་ཚུ་གི་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་སྙན་ཞུ་ཚུ་ཐོན་ཐོན་ས་ཡོདཔ་ཨིན། ཏེ་ལམ་གྱི་གནས་སྟངས་ཚུ་ལེགས་ཤོམ་ཡོད་པ་ཅིན་ས་གནས་འདི་ནང་ལུ་སྡོད་མི་ཚུ་གི་གནས་སྟངས་ཡར་དྲག་བཏང་ཚུགསཔ་ལས་མི་ཚུ་གི་དོན་ལུ་ལམ་ལེགས་ཤོམ་ཅིག་མེད་ཐབས་མེདཔ་ཨིན་མས། ཏེ་པདྨ་དགའ་ཚལ་ལུ་ཟ་ལ་ཤིང་དང་རིན་ཆེན་ཐང་གི་བར་ན་གི་ལམ་གྱི་གནས་སྟངས་སྐྱོ་དྲགས་ཡོདཔ་ལས་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཅོ་ཁ་རྐྱབ་གནང་ཟེར་ཞུ་བ་འབད་ནུག། ཨ་ནི་ཟ་ལ་ཤིང་དང་རིན་ཆེན་ཐང་གི་བར་ན་ལམ་འདི་ཁྱིམ་གུང་པ་རྒྱ་མ་ལངམ་ཅིག་གིས་ལག་ལེན་འཐབ་ཨིན་མས། ཏེ་ལམ་འདི་གིས་ཆོས་འཁོར་གླིང་དང་ནོར་བུ་སྒང་རྒེད་འོག་གི་སྟན་རྫ་མ་དང་ས་རྩ་ལུ་དེ་ལས་ཟླ་བ་མེ་དང་སྤུ་ཀུ་རི་ཨི་ཚུན་ཚོད་ངང་ལམ་ཁྲོམ་དང་གཅིག་ཁར་མཐུདཔ་ཨིན་མས། ཀི་ལོ་མི་ཊར་2འབད་མི་ལམ་འདི་ནཱ་ཐོན་ར་བཅོ་ཁ་རྐྱབ་རན་ཏེ་འདུག། མི་འདི་ཚུ་གནམ་མེད་ས་མེད་འདྲོག་མས་ཟེར་ཞུ་དོ་ལགས། ལམ་ཆས་ཀྱིས་ད་ལྟོ་ར་ཕར་ག་ཏེ་གོ་ཏེ་ཕར་འཐེན་སྦེ་ཐོན་མི་དགོ་ག་ཟེར། ནཱ་སི་པིཌ་འགྱོ་ནི་ཟེརཝ་ད་ནཱ་ལམ་ཧ་ཀ་ཧོ་ཀ་སྦེ་ལེགས་ཤོམ་མེད་ནི་འདི་གིས་ལཱ་ཁག་རྐྱབ་མས་ལགས། སི་ལེན་སི་པའིཔ་ལམ་འདི་གིས་ངེའི་སྣུམ་འཁོར་ཡང་མེདཔ་བཏང་ཡི། སྣུམ་འཁོར་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག། མ་གཞི་རྩི་ནང་ར་བཏང་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་དེ་འབད་མ་ཚུགསཔ་འདི་ར་འབད་རུང་ཨ་ཙི་རེ་བཅོ་ཁ་རྐྱབ་ཚུགས་པ་ཅིན་ཁྱད་པར་སྦོམ་བཟོ་ནི་མས། ལམ་འདི་ལེགས་ཤོམ་ཡོད་པ་ཅིན་དུས་ཚོད་གང་མི་འགོར་ནི་མ་ཚད་གནམ་ཆད་ཚུ་ལས་ཡང་ཉེན་སྲུང་འབད་ཚུགས་ནི་མས། ལམ་འདི་བཅོ་ཁ་རྐྱབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། དང་ཞག་གླ་འཁོར་གྱི་དེད་གཡོགཔ་ཅིག་གིས་ལམ་གྱི་གནས་སྟངས་འདི་བལྟ་ཞིནམ་ལས་ལོག་ནཱ་ལུ་མི་འོང་ཟེར་སླབ་དེས། ལམ་འདི་བཅོ་ཁ་རྐྱབ་ནིའི་དོན་ལས་འགོ་དཔོན་ཚུ་གིས་མ་དངུལ་གྱི་ཐབས་ལམ་ཚུ་བལྟ་བའི་སྒང་ཨིན་མས། ལམ་འདི་ལེགས་ཤོམ་སྦེ་བཟོ་འགོ་བཙུགས་ནང་བཏང་འབདཝ་ད་ཏེ་ཟད་འགྲོ་ཡང་མངམ་འགྱོ་ནི་ཨིན་པས། ཨིནམ་ད་ལུ་ང་བཅས་རྫོང་ཁག་ནང་ལུ་ཏེ་ཨེསི་ཊི་པི་ཕཱནཌ་འདི་ཚུ་ཏེ་ཨ་ནི་འདི་ཚུ་འོངམ་ད་ཏེ་ཡར་ལས་རྫོང་ཁག་ནང་ལས་ཡང་རྒྱབ་སྐྱོར་འབད་ནི་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ཟེར་ཞུ་དོ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་འདི་དུས་ཅི་དྲུང་ཁག་ཡིག་ཚང་ལུ་རྩིས་སྤྲོད་ནུག། ལམ་འདི་ངང་ལམ་དང་རྒྱ་གར་གྱི་ས་མཚམས་ཁྲོམ་གྱི་བར་ན་སྤྱི་ལོ་2017ལུ་འཕྲང་ལམ་འདི་མ་བསལ་ཚུན་ཚོད་རྒྱུན་འགྲུལ་འཐབ་སའི་ལམ་གཙོ་བོ་ཅིག་ཨིན་མས། ལམ་འདི་བཅོ་ཁ་རྐྱབ་ནིའི་དོན་ལུ་མ་དངུལ་ཐོབ་མི་ཐོབ་ཏན་ཏན་མེདཔ་ལས་མི་ཚུ་གི་རེ་བ་འདི་ཡང་འགྲུབ་ཚུགས་མི་ཚུགས་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཉིནམ་གསུམ་གྱི་རིང་ལུ་ལང་ཀ་མཐོང་གྲོལ་དགའ་ཚལ་ལྷ་ཁང་འདི་བཀྲ་ཤིས་རབ་གནས་མཛད་གནང་དོ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀར་ཀི་ནོ་དང་བོད་སྲནམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་སྦེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཨ་ཙི་རེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་གསན་ཚུགས། ནངས་པ་རང་ཟླ་དགུ་པའི་གི་ཚེས་8་གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུག་བཏབ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉི་མ་ཆུ་ཚོད་2་དང་སྐར་མ་25་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དེ་ལས་ཕྱི་དེ་གི་སྦེ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་9་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྨན་འཐུང་ནི་དང་འགྱོ་ནི་དེ་ལས་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་སྙན་གསན་གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1777-52དང་774635~3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་དགུ་པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་དགུ་པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17803375དང་17285541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་འདི་རང་ཟླ་དགུ་པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་སྒྲུབ་མི་ས་གོ་འདི་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་དགུ་པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་17977107དང་777དང་777249490དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་རྡོ་རྒེད་འོག་ཁོམ་ཤར་ལས་སྐྱེས་ལོ་30་ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱིས་གྲུབ་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17318199དང་17277541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་གི་ལས་རིམ་ནང་ལུ་ང་བཅས་དཔལ་འབྱོར་ལྷན་ཐབས་ལས་རིམ་གྱི་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་གོ་སྐབས་དེ་ལས་གྲོས་བསྡུར་གྱི་གོ་སྐབས་ཚུ་ཞུ་སྦེ་སྦེ་ནཱ་སྐུ་མགྲོན་གཉིས་དང་གཅིག་ཁར་མ་བཏུབ་བཏུབ་སྦེ་ཕུལ་ཡི་ཟེར། ད་ལྟོ་ནཱ་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་སེལ་ནི་གི་དོན་ལུ་དེ་འཕྲོ་ལས་ག་ཅི་མཛད་དོ་ཟེརཝ་ད་ལུ་ཉིནམ་གསུམ་དེ་ཅིག་མི་སྡེ་བརྡ་དོན་ལྟེ་བའི་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་ཚུ་ནཱ་འབོ་སྟེ་གིས་སྦེ་དེ་ཚུ་ལུ་སྦྱོང་བརྡར་ཕུལ་དོ་ཟེར་ནཱ་ལས་དེ་གསུངམ་ཨིན་པས། ཁོང་ལུ་སྦྱོང་བརྡར་ཕུལ་མི་ལས་བརྟེན་ཏེ་གིས་སྦེ་མི་སེར་ལུ་སྟབས་མ་བདེཝ་ཐོན་མི་སྐྱིན་འགྲུལ་ལེན་མི་ཚུ་ལུ་སྟབས་མ་བདེཝ་ཐོན་མི་གི་དཀའ་ངལ་སྟབས་མ་བདེཝ་གཞན་ག་ཅི་དང་ག་ཅི་ར་སེལ་ཚུགས་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་གཞུང་གི་ཁ་ཐུག་ལས་གཞི་བཙུགས་གནང་ནུག་ཟེར་ད་ཨ་ནི་འདི་མི་སེར་ག་ར་གིས་མཁྱེན་པས་ཟེར་ཞུ་ནི་ལགས། ཏེ་དེ་ལས་ལས་རིམ་འདི་ནང་ལས་ཏེ་སྐྱེད་ཉུང་བའི་གི་སྐྱིན་འགྲུལ་སྐྱེད་ཆུང་ཀུ་སྦེ་སྐྱིན་འགྲུལ་འདི་ཚུ་ཐོབ་ནི་གི་གོ་སྐབས་འདུག་ཟེར་མི་ག་ར་གིས་མཁྱེན་མས། ཏེ་ད་གསུམ་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་སྐྱིན་འགྲུལ་འདི་ག་ཏེ་ལས་ཐོབ་ནི་སྨོ་ཟེར། ཏེ་ཐོབ་ས་འདི་མ་པ་དངུལ་ཁང་འདི་ཚུ་ནང་ལས་ཏེ་ག་ཏེ་ར་འགྱོ་སྟེ་འབད་ས་ཅི་རུང་ཏེ་ཐོབ་ནི་གི་གོ་སྐབས་འདུག་ཟེར་མི་མཁྱེན་མས་ལགས། ཏེ་ད་ཨ་ནི་སྦེ་ཏེ་ཐོབ་ནི་གི་གོ་སྐབས་འདུག་ཟེར་ཏེ་དངུལ་ཁང་འདི་ཚུ་ནང་འགྱོཝ་ད་ལུ་ད་དངུལ་ཁང་འདི་ཚུ་གི་ཁ་ཐུག་ལས་ད་ཕར་ལས་དྲི་ཤོག་གི་ཕོརམ་ཨ་ནི་འདི་ཚུ་བཀང་འབག་ཤོག་ཞུ་ཡིག་ཨ་ནི་འདི་ཚུ་བཀང་འབག་ཤོག་ཟེརཝ་ད་ལུ་ཏེ་ད་ལ་ལུ་ཅིག་ཏེ་ག་དེ་སྦེ་བཀང་ན་མ་ཤེས། ཨ་ནི་གི་མགུ་འཐོམ་འདི་ཏེ་ད་སྟབས་བདེཝ་མ་བདེཝ་ཐོན་ཏེ་འདུག་ཟེར་མི་འདི་ཏེ་གཞུང་ལུ་སྙན་བཏང་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཏེ་ད་ང་བཅས་ཀྱི་མར་ལས་མར་རྒེད་འོག་ནང་ལས་མར་གྱི་ཏེ་ད་ང་བཅས་ར་འགོ་དཔོན་འདི་ཚུ་ཏེ་ཨ་ཙི་ཙི་ཨ་ནཱ་ལུ་རོགས་རམ་ལེན་པ་ཅིན་སྟབས་བདེ་ནི་མས་ཟེར་ཞིནམ་ད་ལས་ཕན་ཐོགས་ནི་མས་ཟེར་ཞིནམ་ད་ལས་ཏེ་ད་རེས་འགོ་དང་པ་ང་བཅས་ཀྱིས་ནཱ་ཐིམ་ཕུག་ལུ་སྦེ་ཉིན་གྲངས་གསུམ་གྱི་རིང་ལུ་ཏེ་ད་ཨ་ནི་རྒེད་འོག་གི་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ཏེ་བརྡ་དོན་ལྟེ་བ་གི་ལས་བྱེདཔ་མི་སེར་གྱི་ས་གོ་ནང་ལས་ཕར་གྱི་ཚོགས་པ་དེ་ལས་རྒེད་འོག་གི་བདག་སྐྱོང་འགོ་དཔོན་རྒེད་འོག་ཨེཌ་མི་ནིས་ཊེ་ཊིབ་ཨོ་ཕི་སར་ཟེར་མི་ཁོང་200ལྷགཔ་ཅིག་ནཱ་ཏེ་འབོ་སྟེ་གིས་སྦེ་ཉིནམ་གསུམ་གྱི་རིང་ལུ་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ག་ཅི་ནང་བྱིན་ཡི་གོ་ཟེར་བ་ཅིན་སྦྱོང་བརྡར་འདི་གཙོ་བོ་ར་ད་ཨ་ནི་སོ་ནམ་དང་སྒོ་ནོར་གྱི་ཏེ་སྐྱིན་འགྲུལ་འབུམ་10གྱི་འོག་འཇོག་གི་འདི་ལེན་དགོ་པ་ཅིན་ ཏེ་ཞུ་ཡིག་བཀང་ཐངས་འདི་ཨ་ནི་སྦེ་ཨིན་ཟེར་ཏེ་ཨ་ནི་ཞུ་ཡིག་འདི་ཏེ་ད་ཅི་འདི་ད་ལྟོ་གོ་སྐབས་ཐོབ་ད་ཨ་ནི་ཅིག་ཟེར་ཞུ་བཞག་དགོ། མི་རྗེ་མི་སྡེ་བརྡ་བརྒྱུད་ནང་ལས་ཕར་མཇལ་ཏེ་འབད་ས་ཅིག་རུང་ཏེ་ང་བཅས་ར་གི་གླུ་ཨ་ནི་སྦེ་མི་འདི་ཚུ་འཛོམས་སར་ཕར་གླུ་འདི་ཚུ་ཉན་བལྟ་སྟེ་འབད་ས་ཅིག་རུང་ད་གནམ་མེད་ས་མེད་ང་བཅས་ཀྱི་ཨ་ནི་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་ཀྱི་སྐུ་མགྲོན་གྱི་དྲི་ཤོག་འདི་ད་ཧ་ལམ་ཕྱི་རྒྱལ་ཨ་མི་རི་ཀ་དང་ཨོསི་ཊེ་ལི་ཡ་དེ་ལས་རྒྱལ་ཁབ་ནང་ལས་ཕར་འགྱོ་ནི་གི་བི་ཟ་ཕོརམ་བཟུམ་ཡང་ཅིན་ཧར་ཝརཌ་དང་ཀེམ་བྲིཇ་ལས་ཕར་འཛུལ་ནི་གི་ཨེཌ་མི་ཤཱན་གྱི་ཕོརམ་བཀང་དོ་བཟུམ་སྦེ་བཀང་དགོ་པའི་གི་ཏེ་ལཱ་ཁག་ཡོད་པའི་དཀའ་ངལ་ཡོད་པའི་གི་ཏེ་ད་སྣང་བ་ཅིག་དར་ཁྱབ་སྦེ་སོང་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་བལྟཝ་ད་ལུ་དེ་ནང་ལུ་མ་པ་ཁག་ཆེ་ཤོས་ཏེ་གནད་དོན་གཉིས་གསུམ་ཅིག་འདི་ཚུད་དགོཔ་ར་འདུག། ཏེ་ཨ་ནི་འདི་ཚུ་ག་དེ་དྲག་དྲག་ཏེ་བེངཀ་ཚུ་དང་གཅིག་ཁར་བློ་སླབ་ཞིནམ་ད་ལས་ཏེ་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་དང་པ་འདི་རང་སྐུ་མགྲོན་ལེན་མི་མི་གི་ཁ་གསལ་མས་ལགས། མིང་མི་ཁུངས་ངོ་སྤྲོད་ལག་ཁྱེར་ད་ལོ་འབད་བ་ཅིན་གཡུས་འབད་བ་ཅིན་ག་ཏེ་ལས་ཨིན་ན་ཏེ་ཨ་ནི་འདི་ཚུ་ཅིག་བཙུགས་དགོ། ཏེ་གནད་དོན་གཉིས་པ་འདི་རང་གི་ལཱ་འདི་ག་ཅི་འབད་ནི་ཨིན་ན་ཨ་ནི་གི་སྐོར་ལས་ཅིག་ཁ་གསལ་མདོར་བསྡུས་ཅིག་རྐྱབ་དགོ་པས་ལགས། ད་ང་བྱ་གི་ཕཱརམ་འབད་བ་ཅིན་བྱ་གི་ཕཱརམ་ཅིག་བཙུགས་ནི་སྦེ་ཨིན། ཤ་མུ་གི་ལཱ་འབད་བ་ཤ་མུ་གི་ལཱ་ཅིག་འབད་ནི་སྦེ་ཨིན། ད་ཨ་ནི་ནང་འཁོད་ནང་ལུ་ད་ཤ་མུ་གི་ལཱ་འདི་འབདཝ་ད་ཏེ་ཟད་འགྲོ་ཨ་ནི་གི་ཟད་འགྲོ་འབད་བ་ཅིན་ཨ་ནི་ཅིག་འགྱོ་ནི་མས་ཟེར། ད་པྲོ་ཇེཀཊ་གི་ཀོསཊ་ཟེར་མས་པ་ལགས། ལས་འགུལ་འདི་གི་ཟད་འགྲོ་འདི། ད་ཨ་ནི་ལས་འགུལ་འདི་ལས་བརྟེན་ཏེ་ང་གིས་ཟླ་རིམ་བཞིན་དུ་འོང་འབབ་ཨ་ནི་ཅིག་བཟོ་ཚུགས་ནི་མས་ཟེར། ད་ལས་འགུལ་འདི་ལག་ལེན་འཐབ་ནི་གི་དོན་དག་ལུ་ཕར་ད་ཨེགསི་པེན་ཌི་ཅར་ཟེར་ཟད་འགྲོ་ཨ་ནེམ་ཅིག་འགྱོ་ནི་མས། ད་ཨ་ནི་འདི་ཚུ་མདོར་བསྡུས་ཅིག་བཙུགས་དགོཔ་ཨིན་མས་ལགས། གནམ་མེད་ས་མེད་ཏེ་བཀང་མ་ཚུགས་པའི་ཕོརམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ཆོས་ཡོན་ཏན་མ་མཁྱེན་ཡི་གུ་བྲི་ལྷག་མ་མཁྱེན་མི་ཚུ་ལུ་འདི་དཀའ་ངལ་འོངམ་ཏེ་ངེས་བདེན་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་སི་སི་གི་ཨོ་པ་རེ་ཊར་དང་ཏེ་དེ་ལས་གའོ་དེ་ལས་ང་བཅས་ར་མ་གི་ཏེ་ཚོགས་པ་འདི་ཚུ་གིས་སྦེ་ཏེ་ཨ་ནི་འདི་ད་མི་སེར་ཚུ་གིས་ཏེ་དེ་གི་རྒྱབ་སྐྱོར་དགོ་པ་ཅིན་ད་ཁོང་འབད་སར་བྱོན་སྦེ་ཁོང་གིས་འདི་ཕོརམ་འདི་ཁོང་གིས་བཀང་བྱིན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལ་ལུ་ཅིག་མི་སྡེ་བརྡ་དོན་ལྟེ་བའི་གི་ལས་བྱེདཔ་མེད་པར་ང་བཅས་ག་གིས་འབད་འོང་ག་ཟེར་གྱི་ཐུགས་ཀྱི་ཚ་གྱང་བཞེས་མི་འདུག། ནཱ་ལས་རྒེད་འོག་བདག་སྐྱོང་འགོ་དཔོན་དང་ཚོགས་པ་ཚུ་གིས་སྦེ་འདི་རྒྱབ་སྐྱོར་གནང་འོང་ཟེར་འདི་ཞུཝ་ཨིན་པས་ཟེར། འདི་ག་ར་གིས་དེ་སྦེ་ར་གསན་གནང་འོང་གསན་ཚུགས་པའི་གི་རེ་བ་ཡོད་ལགས། གཅིག་འདི་ད་ཞུ་ཡིག་འདི་ཚུ་ཡིག་ཆ་འདི་ཚུ་གི་རིགས་མ་ཚང་ཚངམ་སྦེ་ཕུལ། སྐྱིན་འགྲུལ་ཐོབ་ནི་གི་དུས་ཚོད་ཁར་ལྷོདཔ་ད་ལུ་དུས་ཚོད་གནམ་མེད་ས་མེད་རིང་དོ་འོང་ནི་མས་ཟེར་ང་ར་གིས་ཨ་ནི་ཚུ་ཚོར་དོ་ལགས། ག་ཅི་སྨོ་ཟེར་བ་ཅིན་ནམ་ཅིག་མེད་ཟེར་བའི་གི་ལོ་རྒྱུས་ཅིག་དེ་ར་སླབ་ཨིན་པས་ཟེར། ཨ་ནི་འབདཝ་ད་སྐྱིན་འགྲུལ་གྱི་དུས་ཡུན་འདི་ག་དེ་ཅིག་འགོར་འོང་ག་ཟེར་མི་ཅིག་རྒྱ་གཞུང་གི་ལས་དབང་འཛིན་གྱིས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་སླབ་མི་འདི་ལས་རིམ་གསརཔ་ཅིག་ཨིན་མས་ལགས། ད་ཨ་ནི་འབད་ནི་འདི་གིས་དུས་ཚོད་འདི་འགོརཝ་མས་ལགས། དེ་འབད་རུང་ད་གཏན་འཇགས་ཀྱི་སྐྱིན་འགྲུལ་དང་ཏེ་བྱིན་ཐངས་འདི་མ་འདྲཝ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་སྐྱིན་འགྲུལ་འདི་ཡང་ད་ཁག་གཉིས་སྦེ་ད་འབུམ་10 ཚུན་ཚོད་འབད་བ་ཅིན་ད་སོ་ནམ་དང་སྒོ་ནོར་གྱི་ཨ་འདི་ཚུ་ལུ་འབད་བ་ཅིན་ད་ལས་འགུལ་ཁ་གསལ་སྙན་ཞུ་ཏེ་ཌི་པི་ཨར་ཟེར་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་ཕར་བེངཀ་ཨ་ནི་དངུལ་ཁང་ནང་སྤྲོད་དགོ་པའི་མེད་ལགས། ད་ཨ་ནི་བཟུམ་གྱི་ཏེ་སྐྱིན་འགྲུལ་འདི་ཚུ་འབད་བ་ཅིན་ཏེ་ཡིག་ཆ་འདི་ཚུ་ག་ར་ཚང་སྦེ་ཏེ་དངུལ་ཁང་ནང་སྤྲོད་པ་ཅིན་ཏེ་བདུན་ཕྲག་གཅིག་གི་ནང་འཁོད་ནང་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ད་ལྟོ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་ད་འཛོམས་འདུ་ཅིག་འབདཝ་ད་ཡང་ཧ་གོཝ་མས་ལགས། ད་སྐྱིན་འགྲུལ་ལེན་མི་འདི་ཚུ་གི་ཡིག་ཆ་འདི་ཚུ་མ་ཚང་པར་འོང་ནི་འདི་གིས་དུས་ཚོད་འདི་འགོར་སོ་འདུག་ཟེར་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ཁག་གཉིས་པམ་འདི་ད་སྐྱིན་འགྲུལ་འབུམ་10 ལས་ཡར་ད་འབད་མི་འདི་ཚུ་འབད་བ་ཅིན་ད་ལས་འགུལ་འདི་ཡང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ད་ལས་འགུལ་ཁ་གསལ་སྙན་ཞུ་ད་རུང་ཌི་པི་ཨར་ཟེར་མི་འདི་ཁོང་སྤྲོད་དགོ་ལགས། དངུལ་ཁང་ནང་སྤྲོད་དགོ། ད་ཌི་པི་ཨར་འདི་སྤྲོད་དགོ་མི་འདི་ད་ཚོང་ལཱ་ཏེ་ལས་འགུལ་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ཏེ་འོས་འབབ་འབད་བ་ཅིན་ག་དེ་སྦེ་འདུག་ག། དེ་ལས་ད་ཨིན་ཀམ་འབད་བ་ཅིན་ག་དེ་སྦེ་འོང་ནི་མས་ག། ཟད་འགྲོ་འབད་བ་ཅིན་ག་དེ་སྦེ་འགྱོ་ནི་མས་ག། ད་ཨ་ནི་འདི་ཚུ་པུ་ར་དབྱེ་ཞིབ་འབད་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་གཉིས་པམ་ནང་འབད་བ་ཅིན་ད་ལས་འགུལ་སྦོམ་འབད་ནི་འདི་གིས་དུས་ཚོད་ཨ་ཙི་ཅིག་མང་སུ་ཅིག་སྦེ་འགོར་ལགས། ད་མང་སུ་ཅིག་ཟེར་ཞུ་རུང་ཡང་ད་ཟླཝ་གཅིག་ནང་འཁོད་ནང་འདི་མ་པ་ལས་བྱིན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ལས་ད་རུང་དངུལ་ཁང་འདི་ཚུ་གིས་བྱིན་དགོ་མ་མནོ་མེན་ལགས། ད་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་དབྱེ་ཞིབ་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། དུས་ཡུན་ཟླ་ངོ་གཅིག་གི་ནང་འཁོད། ཨིན་ལགས། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། གཅིག་ད་ཅི་ནཱ་རྒྱ་གཞུང་གི་བློན་འཛིན་ཁ་ཐུག་ལས་ཟེར་འབདཝ་ད་ལུ་སྐད་མེད་པའི་ཁར་གཏའ་མ་ཡང་མེད། དེ་ལས་ལཱ་དུམ་གྲ་ཅིག་དབྱེ་ཞིབ་འབད་འབདཝ་ད་མང་འབདཝ་ད་དངུལ་ཁང་ཚུ་ལུ་འགན་ཁུར་ལྕི་དོ་བཟུམ་སྦེ་ཡར་སོཔ་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ལགས། ཨ་ནི་འབདཝ་ད་ནཱ་གཞུང་གི་ངོ་ཚབ་སྦེ་ནཱ་ལུ་བཀའ་དྲིན་བསྐྱང་དགོ་ནི་མས་ཟེར་འགན་ཁུར་ལྕི་དོ་བཟུམ་སྦེ་ཚོར་ཡི་ག་ལགས། རྒྱ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་ལུ་འགན་ཁུར་གནང་ནི་འདི། ད་མ་པ་འགན་ཁུར་ཟེར་རུང་ར་གཙོ་བོ་ར་གཞུང་ཁ་ཐུག་ལས་ཏེ་དངུལ་ཁང་ཚུ་ལུ་སྐྱིན་འགྲུལ་བཏང་ནི་གི་མ་རྩ་འདི་གཞུང་གི་ཁ་ཐུག་ལས་ཏེ་ད་དངུལ་ཁང་ཚུ་ལུ་ད་སྟོང་པ་བཟུམ་ཅིག་སྦེ་གནངམ་ཨིན་མས་ལགས། ཏེ་ཨ་ནི་འབདཝ་ད་ད་དངུལ་ཁང་ཚུ་གི་ཁ་ཐུག་ལས་ཏེ་ཏི་རུ་100་རེ་བསྐྱིས་བྱིནམ་ད་ལུ་དེ་གུ་ཏི་རུ་4་4་རེ་བསྐྱིས་སྦེ་ཏེ་བཏང་ཚུགས་མི་འདི་ཏེ་མ་པ་གཙོ་བོ་ར་གཞུང་ལུ་སྐྱེད་འདི་ལོག་བཏབ་མ་དགོ་ནི་འདི་གིས་ཨིན་མས་ལགས། ཏེ་ཨ་ནི་འབདཝ་ད་དངུལ་ཁང་ཚུ་ཁོང་ར་གི་ཁ་ཐུག་ལས་རོགས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྡོད་དེ་ར་གསུང་གྲོས་གནང་སྟེ་ར་རྩིས་རྐྱབ་སྟེ་གིས་སྦེ་ཏེ་ཨ་ནི་4%གྱི་ནང་འབད་བ་ཅིན་འདི་ང་བཅས་ལུ་གནམ་མེད་ས་མེད་ཁེབ་ས་སྦོམ་མས་བཟོ་མི་ཚུགས། ཨིན་རུང་ར་ཏེ་ང་བཅས་ལུ་གྱོང་མ་ཕོགཔ་གྱོང་གུད་མ་ཕོགཔ་ཅིག་འདི་ང་བཅས་འབད་ཚུགས་ཟེར་ཏེ་ད་ཞག་ཏེ་ད་དངུལ་གྱི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཏེ་གྲོས་ཐག་བཅདཔ་ད་ཨ་ནི་སྦེ་བཅད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་4%ནང་ལས་1%འདི་ཏེ་འོང་འབབ་འདི་ཁོང་གི་ཟད་འགྲོ་སྦེ་འགྱོ་འོང་ཟེར་ལགས། 3%འདི་ཏེ་ཁོང་ག་དེམ་ཅིག་སྦེ་ལ་ལུ་ཅིག་གིས་ཏེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་3%འདི་གིས་སྦེ་ཏེ་བེངཀ་ལུ་དངུལ་ཁང་ཚུ་ལུ་ཏེ་ཨ་ནི་གིས་སྦེ་དེ་གིས་བཀབ་ཚུགས་ཟེར་ཨ་ནི་སྦེ་ལུ་ཨ་ནི་སྦེ་གསུང་གྲོས་ཨ་ནི་སྦེ་གནང་ཞིནམ་ད་ཏེ་ཚད་གཞི་འདི་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཨིན་རུང་ར་ད་ནམ་མཁའི་མོ་འདི་ས་ཁ་ལས་མི་མཐོང་སྨོ་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་སྐྱིན་འགྲུལ་འདི་བཏང་ཡི་བཏང་ཡི་འགྱོ་སྟེ་འབདཝ་ད་ད་སྐྱིན་འགྲུལ་ཚུར་ད་བཏབ་མི་གི་མ་བཏབ་མི་གི་གྱངས་ཁ་འདི་མང་སུ་མང་སུ་འགྱོ་བ་ཅིན་ཏེ་དངུལ་ཁང་ཚུ་ལུ་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ད་སྐྱིན་འགྲུལ་ཚུར་ད་བཏབ་མ་ཚུགས་མི་གི་གནད་དོན་འདི་ད་དཔེ་འབད་བ་ཅིན་བྱ་ཡི་ཕརམ་ཅིག་བཙུགསཔ་མས། དེ་ནང་ལུ་བྱ་ནད་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་རོགས་སྐྱིན་འགྲུལ་ལེན་མི་མི་འདི་ལུ་ཡང་ཁག་སྦོམ་མིན་ནུག་པ་ལགས། ཏེ་ད་བྱ་ཐབས་མེད་པའི་གནས་སྐབས་ལུ་ཐུག་ཐུག་པའི་ལཱ་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་ཏེ་བེངཀ་ཚུ་ལུ་ཏེ་ཉེན་ཁ་འདི་ལྕི་སུ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་དེ་ཚུ་ག་ར་དེ་ཚེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ག་ར་གིས་ཕྱག་ལཱ་འདི་ར་རྩ་འགེངས་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ངེས་ཏིག་གི་སྟབས་བདེཝ་མ་བདེཝ་ཐོན་མི་ཚུ་འདི་ཏེ་ག་ར་གཞུང་དང་མི་སེར་གྱི་བར་ན་ལུ་མས། ཏེ་གསུང་གྲོས་གནང་སྦེ་ཏེ་ཧེ་མ་ཨ་ནི་སྦེ་ཁ་ཚིག་བཟོ་བཟོཝ་ཨིན་ཟེར་མི་འདི་གུ་གཞི་བཞག་སྟེ་ཏེ་ཕྱག་ལཱ་གནང་མ་དགོཔ་བཟུམ་ཅིག་སྦེ་ཏེ་ག་ར་ལུ་གསུང་གནང་སྟེ་ཏེ་ཨ་ནི་འབདཝ་ད་ནཱ་ལས་ཕར་ཏེ་ཕྱག་ལཱ་འདི་ར་ལེགས་ཤོམ་སྦེ་གནང་ད་པ་ཅིན་ཏེ་ངེས་ཏིག་སྦེ་བྱུང་མི་གི་སྟབས་བདེཝ་མ་བདེཝ་འདི་ཚུ་འདི་ཏེ་སེལ་ནི་གི་གོ་སྐབས་འོང་ཟེར་མནོཝ་མས་ལགས། ལགས། མ་གཞི་ལས་རིམ་གསརཔ་སྦེ་འགོ་བཙུགསཔ་ད་སྟབས་མ་བདེཝ་གྱངས་ཁ་ཆུང་ཀུ་རེ་འདི་ཐོནམ་ཨིན་པས་ཟེར་ཏེ་ད་ནཱ་ལས་གསལ་དོ་བཟུམ་སྦེ་ཨིན་པས་ལགས། དེ་ཚེ་ང་བཅས་ཞལ་འཛོམས་ཅིག་ནང་ལུ་བཅའ་མར་གཏོགསཔ་ད་མི་རྗེ་བློན་ཆེན་གྱིས་ད་དངུལ་ཁང་ཚུ་ལུ་ཉེན་ཁ་ལྕི་དྲགས་པ་ཅིན་ཉེན་ཁ་སྦོམ་པ་ཅིན་འགན་ཁུར་སྦོམ་པ་ཅིན་ཉེན་ཁ་ཆེ་ཁ་ཅིག་འགན་ཁུར་ཆེ་ཁ་ཅིག་ང་བཅས་གཞུང་གིས་སྦེ་འབད་གེ་ཟེར་གྱི་ལོ་རྒྱུས་རེ་བྱུང་བྱུང་བའི་གི་གནས་ཚུལ་འདུག་ཟེར། ཨ་ནི་འབདཝ་ད་དངུལ་ཁང་ཚུ་གི་ཁ་ཐུག་ལས་ཉེན་ཁ་དང་འགན་ཁུར་འདི་གཞུང་གིས་བགོ་བཤའ་རྐྱབ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་བཟུམ་ཅིག་མནོ་བསམ་བཏང་དོ་ག། འགན་ཁུར་ག་ཅི་བཟུམ་ཅིག་མནོ་བསམ་བཏང་དོ་ག་ཟེར། ལགས་ལགས། ད་ཨ་ནི་ནཱ་ཧེ་མ་སྐྱིན་འགྲུལ་བྱིན་མི་གི་ཉམས་མྱོང་འདི་ཚུ་ཨ་ཙི་ཞུ་དགོ་པས་ལགས། ད་ང་བཅས་ཀྱི་ཧེ་མ་PSL་ཟེར་ལགས། ཨ་ནི་ཡང་ད་སོ་ནམ་དང་སྒོ་ནོར་གྱི་དོན་ལས་ར་སྐྱིན་འགྲུལ་བྱིན་ལགས། ད་ཨ་ནི་སྒང་ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ད་བྱ་གི་ད་ཌི་ཟིས་ཟེར་སླབ་མས་སྨོ་ལགས། ཨ་ནི་བཟུམ་ཅིག་ཐོན་ཡར་སོང་པ་ཅིན་བྱ་ལུ་ཉེན་ཁ་ཡོད་པ་ཅིན་ཏེ་ཉེན་ཁ་ཨ་ནི་འདི་ག་གིས་འབག་ནི་སྨོ་ཟེར། ད་དངུལ་ཁང་ནང་འབད་བ་ཅིན་ཏེ་NPL་གུ་འགྱོཝ་མས་པ་ལགས། ད་བྱ་ར་མེད་པ་ཅིན་ཏེ་ད་སྐྱིན་འགྲུལ་འདི་ལོག་བཏབ་ནི་གི་ས་གོ་ར་མིན་འདུག་པ་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་བསྟུན་གྲོས་འབདཝ་ད་ཡང་ཨ་ནེ་སྦེ་ར་ཨིན་མས་ལགས། ད་ང་བཅས་ཉེན་བཅོལ་ཟེར་ལགས། ད་ཨིན་ཤུ་རེནསི་ད་ཨིང་སྐད་ནང་འབད་བ་ཅིན་ཨིན་ཤུ་རེནསི་པོ་ལི་སི་ཟེར་ལགས། ད་ང་བཅས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་འབད་བ་ཅིན་ད་རུ་རལ་ཨིན་ཤུ་རེནསི་ཟེར་མའི་ཀོ་རོ་ཨིན་ཤུ་རེནསི་ཟེར་ཀོརོབ་ཨིན་ཤུ་རེནསི་ཟེར་ཨིན་ལགས། ད་ལྟོ་ང་བཅས་ད་ཨིན་ཤུ་རེནསི་ཀམ་པ་ནི་འདི་ཚུ་ནང་ལས་ཏེ་ཉེན་བཅོལ་གྱི་ཨ་ནི་བཟུམ་གྱི་ཨིན་ཤུ་རེནསི་པོ་ལི་སི་མེདཔ་མེན་ལགས། ད་ཨིན་ཤུ་རེནསི་པོ་ལི་སི་འདི་འདུག་ལགས། དེ་འབད་རུང་ད་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་ཞུཝ་མས་སྨོ་ལགས། ད་པི་རི་མི་ཡམ་ཟེར་མི་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་ནི་འདི་གིས་ད་ང་བཅས་མི་སེར་སོ་ནམ་པ་འདི་ཚུ་གིས་ད་བཏབ་མ་ཚུགས་པའི་གི་ཨ་ནི་བཟུམ་འདུག་ལགས། ད་གཞུང་གིས་ཉེན་ཁ་འདི་བགོ་བཤའ་རྐྱབ་ནི་ཟེར་བ་ཅིན་ད་ང་གི་ཁ་ཐུག་ལས་འབད་བ་ཅིན་ང་ར་གི་བསམ་འཆར་ཨིན་ལགས། ད་ཨིན་ཤུ་རེནསི་པི་རི་མི་ཡམ་འདི་བགོ་བཤའ་རྐྱབ་སྦེ་ད་གཞུང་གི་ཨིན་ཤུ་རེནསི་པི་རི་མི་ཡམ་སབ་སི་ཌི་ཟེར་ཞུཝ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་གྱི་ལས་རིམ་རེ་བརྩམས་པ་ཅིན་ཏེ་དངུལ་ཁང་འདི་ཚུ་ལས་ ཨ་ཙི་ཅིག་རོགས་སྐྱིན་འགྲུལ་བྱིན་རུང་ཡང་བྱིན་དགོ་མནོ་སི་སི་སྦེ། ག་ཅི་སྨོ་ཟེར་བ་ཅིན་ཤུལ་ལས་ཉེན་ཁ་ཡོད་རུང་ཡང་ཉེན་ཁ་འདི་བགོ་བཤའ་རྐྱབ་ནི་མས་ལགས། སོ་ཨ་ནི་བཟུམ་གྱི་འོས་འབབ་སྦེ་འདུག་ཟེར་ཞུ་ནི་སྦེ། ལགས། ཨ་ནི་འདི་གུ་འོས་འབབ་ཅིག་གཟིགས་དགོ་པས་ཟེར་ནཱ་ཡིག་ཚང་ནང་ཕྱག་ལཱ་གནང་མི་འདི་གནང་མི་ཨ་ནི་སྦེ་བལྟཝ་ད་ལུ་ཉེན་བཅོལ་འབད་ནི་ནང་ལུ་ཕར་ཚད་གཞི་བཏབ་ནི་གི་ཨ་ནི་ནང་ལུ་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་བསྣམ་ཚུགས་པ་ཅིན་ཟེར་གྱི་ཐུགས་བཞེད་ཅིག་རོགས་དངུལ་ཁང་གིས་གནང་ནུག། འདི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ལྟོ་མ་པ་ང་བཅས་ད་དངུལ་འབྲེལ་གྱི་ཁྱད་ཆོས་དེ་གི་ནང་དེ་ནི་ལས་ཉེན་བཅོལ་གྱི་ཁྱད་ཆོས་མེན་འབད་ཞིནམ་ལས་ད་ལྟོ་ཐད་ཀར་དུ་ང་གིས་ནཱ་གི་དྲི་བ་ཨ་ནི་སྦེ་བཀོདཔ་ད་ང་གིས་ཏེ་དེ་འཕྲོ་ལས་ལན་ཐད་ཀར་དུ་གསལ་ཏོག་ཏོ་སྦེ་ཞུ་ཡང་མི་ཚུགས་ནི་མས། ཨིན་རུང་ར་ད་ལྟོ་ར་ནཱ་ང་བཅས་ར་མེ་ཌམ་ཨོ་རྒྱན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་པས་ལགས། སོ་ནམ་དང་སྒོ་ནོར་གྱི་ལཱ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཏེ་དེ་གནམ་གཤིས་གནས་སྟངས་ལུ་བརྟེན་ཏེ་མི་གི་ལཱ་ཅིག། ཏེ་དེ་ད་མར་ས་ཁར་བཏབ་ས་ཅིག་ཡར་འཚོ་མི་བཏུབ་པས། འཚོ་སྟེ་འབད་ས་ཅིག་རུང་ག་ར་བསྡུ་མི་ཚུགས་པས། ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་སྒོ་ནོར་གྱི་ལཱ་འདི་ཚུ་ཡང་ཨ་ནི་བཟུམ་སྦེ་ར་ཨིནམ་ག་ར་གིས་མཁྱེན། ཏེ་ཨ་ནི་འབདཝ་ལས་བརྟེན་ཏེ་ར་དངུལ་ཁང་ལེ་ཤ་ཅིག་ནང་ལས་ད་ལྟོ་སོ་ནམ་དང་སྒོ་ནོར་གྱི་ལས་འགུལ་ནང་ལུ་ཏེ་ད་སྐྱིན་འགྲུལ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་མས་ལགས། ཏེ་ཨ་ནི་ཨིནམ་ད་ལུ་ད་ཨ་ནི་སོ་ནམ་དང་སྒོ་ནོར་འདི་ཏེ་ནཱ་ལས་ཕར་ད་ཚོང་འབྲེལ་གྱི་གྲངས་སུ་ཚོང་གི་གྲངས་སུ་ལུ་བཙུགས་ཏེ་ཏེ་ད་ཁེབ་ས་ཡོདཔ་སྦེ་བཟོ་ནི་འདི་གཞུང་གི་སྲིད་བྱུས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་རྒྱལ་ཁབ་གཞན་ཁ་ལས་ཕར་ལུ་ཡང་ད་ཨ་ནི་བཟུམ་ཉེན་བཅོལ་གྱི་ལས་རིམ་འདི་ཚུ་ལས་འགུལ་འདི་ཚུ་ལེ་ཤ་ཡོདཔ་ཨིན་མས། ཏེ་ཨ་ནི་འདི་ཚུ་ནང་ལས་ད་དྲངས་ཏེ་གི་སྦེ་ཏེ་ང་བཅས་ནཱ་ལུ་ཡང་ད་ཧབ་ཅིག་གི་ཁྱད་པར་ཅིག་བལྟ་ནི་མས། ཨིན་ནི་འདི་ད་ང་བཅས་ཀྱི་སོ་ནམ་འདི་ད་ལྟོ་འབད་བ་ཅིན་ད་ཨིང་སྐད་ནང་འབདཝ་ད་རུང་སབ་སིས་ཊེནསི་ཟེར་སླབ་མས་པ་ལགས། རང་གིས་རང་ལངམ་ཅིག་སྦེ་ཟ། རང་གིས་འབད་མི་འདི་རང་ཟ། ལྷག་ལུས་རེ་ཡོད་པ་ཅིན་བཙོང་འབད་མི་འདི། ད་དེ་མེན་པར་སོ་ནམ་གྱི་ལཱ་འདི་མ་པ་ལས་ར་དཔལ་འབྱོར་གྱི་ལས་སྣ་ཅིག་སྦེ་རང་གི་འོང་འབབ་བཟོ་ནི་གི་ཁེབ་ས་བཟོ་ནི་གི་ལཱ་ཅིག་སྦེ་ཏེ་འབད་ནི་འདི་འབད་ར་འབད་དགོཔ་ཨིན་མས་ལགས་ནཱ་ལས་ཕར། ཏེ་ཨ་ནི་འབད་དགོ་པ་ཅིན་ཏེ་ཨ་ནི་བཟུམ་ད་ལྟོ་ནཱ་ལས་ཞུ་མི་གི་ཐབས་ལམ་འདི་ཚུ་ཏེ་མ་པ་ལས་ར་ཏེ་ད་མེད་ཐབས་མེདཔ་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཨ་ནི་ནང་ལུ་འདི་ཏེ་ད་གཞུང་གི་ཁ་ཐུག་ལས་ཏེ་ཧེ་མ་ཡང་འཆར་གཞི་ཨ་ཙི་རེ་བརྩམས་ནུག། ཏེ་ནཱ་ལས་ཕར་འདི་ད་ཨ་ནི་ཏེ་ད་འདི་དུས་དང་འཁྲིལ་བའི་གནས་སྐབས་ཅིག་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། འཆར་གཞི་དང་འཁྲིལ་ཏེ་གི་སྦེ་གཙོ་རིམ་སྒྲིག་འོང་ནི་གི་གོ་སྐབས་འདུག་ཟེར། ལགས། བཀའ་དྲིན་ཆེ་ལགས། གཅིག་འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། མི་ཚུ་གིས་ཆ་འཇོག་གི་རིམ་པ་ནང་ལུ་དུམ་གྲ་ཅིག་མགུ་འཐོམས་ཏེ་གི་སྦེ་འདུག་ལགས། དངུལ་ཁང་ཚུ་ལུ་ཞུ་ཡིག་ཕུལ། དངུལ་ཁང་ཚུ་གིས་ཚར་གཅིག་བལྟ། དེ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་བལྟ། ལ་ལུ་ཅིག་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གི་སྦེ་ཕར་ལྷན་རྒྱས་གཞུང་ཚོགས་ནང་ཚུན་ཚོད་ཕར་བློན་ཆེན་གྱི་ཡིག་ཚང་ནང་ཚུན་ཚོད་ར་བསྐྱལ་དགོ་པས་ཟེར་མི་གི་དར་ཁྱབ་ཅིག་འགྱོ་དེས་ཟེར། དེ་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། ཡོདཔ་འདྲཝ་ཅིག་འབད་བ་ཅིན་དེ་སྲིད་ཀྱི་དབང་ལུ་ཐལ་དེས་ཟེར་གྱི་ཁ་ཉེས་ཅིག་བཀལ་ཏེ་ལགས། རྒྱབ་སྐྱོར་འབད་མི་ཚུ་ལུ་ཐོབ་པས། མ་འབད་མི་ཚུ་ལུ་མི་ཐོབ་པས། དེ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ད་མ་པ་དཔལ་འབྱོར་ལྷན་ཐབས་ཀྱི་ལས་རིམ་བརྩམས་ད་འདི་ད་ང་བཅས་གཞུང་དེ་ལས་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་འདི་ཚུ་ག་ར་གཅིག་ཁར་དེ་སྦེ་བརྩམས་བརྩམསམ་ཨིན་ལགས། ད་འགན་ཁུར་ངོ་མ་རྒྱལ་གཞུང་དངུལ་ལས་དབང་འཛིན་ལུ་འབད་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྒྲིག་གཞི་གའིཌ་ལའིན་ཟེར་ཨ་ནི་འདི་ང་བཅས་ཀྱིས་ཕར་དངུལ་ཁང་འདི་ཚུ་ལུ་བཀྲམ་ད་ཡི་ལགས། ད་ཨ་ནི་བཟུམ་གྱི་སྒྲིག་གཞི་ཅིག་མེད་རུང་ཡང་མི་བཏུབ་ལགས། ད་དངུལ་ཁང་གིས་ལཱ་འབདཝ་ད་མི་བདེ་ལགས། ཨ་ནི་བཟུམ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་མི་སེར་གྱི་གོ་བ་ལེན་ཐངས་འདི་ཨ་ཙི་ཅིག་ཟད་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་དངུལ་ཁང་འདི་ཚུ་ལུ་རོགས་དབང་ཚད་ཧྲིལ་བུམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྒྲིག་གཞི་འདི་བཀང་ཞིནམ་ལས་དངུལ་ཁང་ནང་བཙུགས་དགོ་ལགས། དངུལ་ཁང་ནང་བཙུགས་ཞིནམ་ལས་དངུལ་ཁང་འདི་ཚུ་གིས་དབྱེ་ཞིབ་འབད། ད་ཨིང་སྐད་ནང་འབད་བ་ཅིན་ཨེ་པི་རེ་ཟལ་ཟེར་ཞུ་ཡི་ལགས། སོ་ཨ་ནི་བཟུམ་འབད་ཞིནམ་ལས་རོགས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་ཡང་བཏང་དགོཔ་མེད། དེ་ལས་རོགས་གཞུང་གི་ཡིག་ཚང་ནང་ཡང་བཏང་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ཁོང་ར་གིས་དོགས་པ་སེལ་ནི་ར་ཡོད་པ་ཅིན་ཧ་མ་གོ། ད་སྒྲིག་གཞི་ནང་ཡོད་མི་གི་ལམ་ལུགས་འདི་ཚུ་ཧ་མ་གོ་ཡོད་པ་ཅིན་དེ་ལས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་འབད་རུང་དེ་ལས་རོགས་གཞུང་གི་ཡིག་ཚང་ནང་འབད་རུང་དེ་འབདཝ་ད་ད་སྐྱིན་འགྲུལ་བྱིན་ནི་གི་དབང་ཚད་ཧྲིལ་བུམ་དངུལ་ཁང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་མགུ་འཐོམ་དགོཔ་མེད། མི་སེར་རྒྱལ་གཞུང་དངུལ་ལས་དབང་འཛིན་ནང་ཡང་འོང་དགོཔ་མེད། གཞུང་གི་ཡིག་ཚང་ནང་ཡང་སྐྱིན་འགྲུལ་ལེན་པར་འོང་དགོཔ་མེད་ཟེར་ཞུ་ནི། སྐྱིན་འགྲུལ་ཆ་འཇོག་འབད་ནི་གི་དབང་ཚད་འདི་ཁ་བ་ཧྲིལ་བུམ་དངུལ་ཁང་ལུ་ཡོད་ཟེར། བཀའ་དྲིན་ཆེ་ལགས། ཅིག་བྱ་སྒོའི་རིམ་པ་ནང་ལུ་མི་སེར་གྱིས་མ་པ་མགུ་འཐོམ་པའི་གི་གཞི་ལེ་ཤ་འདུག། ཨིན་རུང་ཡང་ད་རེས་སྦྱོང་བརྡར་ཉིནམ་གསུམ་ནང་དེ་ལས་མི་སྡེ་ལྟེ་བའི་གི་ལས་བྱེདཔ་ཚུ་གི་རྒྱབ་སྐྱོར་དེ་ལས་བདག་སྐྱོང་འགོ་དཔོན་དང་ཚོགས་པ་ཚུ་གི་རྒྱབ་སྐྱོར་འབདཝ་ད་ལུ་ཧ་ལམ་སེལ་ཚུགས་ནི་མས་ཟེར། ཅིག་འདི་གནམ་མེད་ས་མེད་དུས་ཚོད་འགོརཝ་མས་ཟེར་མི་གི་ཉམས་མྱོང་ཅིག་ག་ཅི་སོང་སྨོ་ཟེར་བ་ཅིན་རྒེད་འོག་སོ་ནམ་ཟེར་འབད་ནི་མིན་འདུག། སྒོ་ནོར་ཟེར་ནགས་ཚལ་ལས་བྱེདཔ་ཁོང་རྒྱ་སྐྱེད་འགོ་དཔོན་ཚུ་ལས་ཉོག་མེད་ཡི་གུ་ཅིག་དགོ་པས། ཨ་ནི་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་ཅིག་བཅོ་ཁ་རྐྱབ་ནི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ཨ་ནི་ད་ཅི་ང་བཅས་གསུང་གྲོས་བྱུང་ཡི་ལགས། ད་ཨ་ནི་སྐྱིན་འགྲུལ་ལེན་ནི་གི་ལམ་ལུགས་ནང་ལུ་ཅིག་ཨ་ནི་ཚུད་དེ་གི་སྦེ་འདུག། ཏེ་སྐྱིན་འགྲུལ་འབུམ་10 ཐམ་གྱི་འོག་འཇུག་འབད་རུང་ར་ཏེ་སོ་ནམ་གྱི་ལཱ་སྒོ་ནོར་གྱི་ལཱ་ཅིག་འབད་ནི་ཟེར་སྐྱིན་འགྲུལ་གྱི་ཞུ་ཡིག་ཅིག་བཙུགས་པ་ཅིན་ཏེ་ཨ་ནི་རྒེད་འོག་ད་བཀའ་དབང་རྒེད་འོག་བཟུམ་ཅིག་ལས་བཙུགས་པ་ཅིན་ཏེ་བཀའ་དབང་རྒེད་འོག་གི་མི་འདི་གིས་ཕར་བཀའ་དབང་རྒེད་འོག་གི་སོ་ནམ་གྱི་ལས་འགུལ་ཅིག་མ་ཅིག་ཨ་ནི་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ནང་ལས་ཏེ་ཨིན་ཁོ་གིས་འདི་ཏེ་ཁོ་དང་པ་ཅིག་གིས་ནཱ་སྡོད་མི་མི་གཏན་འཁེལ་ཨིན། མི་ཁུངས་གཏན་འཁེལ་ཨིན། གཉིས་པ་ཅིག་གིས་ཁོ་གིས་ནཱ་ལུ་འབད་ནི་ཨིན་མི་ལཱ་འདི་ཏེ་ད་སོ་ནམ་གྱི་ལཱ་འདི་ཨིན་མ་ཤེས། སོ་ནམ་གྱི་ལཱ་འདི་ནཱ་བཀའ་དབང་རྒེད་འོག་ནང་ལུ་འགྱོ་བཏུབ་པའི་གི་ལཱ་ཅིག་ཨིན་ཟེར་ཨ་ནི་བཟུམ་སྦེ་ཉོག་མེད་ཀྱི་ཏེ་ཡིག་ཆ་ཅིག་དགོཔ་སྦེ་ཏེ་རོགས་དངུལ་ཁང་ཚུ་གི་ཁ་ཐུག་ལས་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་དང་ཞག་འབདཝ་ད་ཨ་ནི་འདི་ཁ་གསལ་སྦེ་ཧིང་སངས་ས་སྦེ་ད་ཨ་ནཱ་ལུ་ཨ་ནི་ཚུད་དགོ་པས་ཟེར་ཧིང་སངས་ས་ཅིག་མིན་འདུག་ལགས། ཏེ་དེ་ལས་རོགས་ཁོང་ར་རྒྱལ་གཞུང་དངུལ་ལས་དབང་འཛིན་གྱིས་ར་འགོ་འདྲེན་འཐབ་སྦེ་ད་ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞིནམ་ད་ལས་ཏེ་ད་ཧེ་མ་འབད་བ་ཅིན་ཨ་ཙི་རེ་ཉག་ཉོག་ཐོན་སྡོད་ནུག་ལགས། ཁྱོད་ཤ་མུ་བཙུགས་ནི་གི་དོན་དག་ལས་ཏི་རུ་འབུམ་དགུ་ཟེར་དགོཔ་མིན་ནུག་ཟེར། ད་ཨ་ནི་འདི་སོ་ནམ་རྒྱ་སྐྱེད་འགོ་དཔོན་གྱིས་གསུང་ནི་གི་མེན་ཟེར་ཞུ་ནི་སྦེ་ཨིན་ལགས། ད་ཤ་མུ་གི་ལས་འགུལ་བཙུགསཔ་ད་ཏི་རུ་འབུམ་དགུ་དགོ་ག་10 ཐམ་དགོ་ག་བལྟ་ནི་འདི་རོགས་ཕར་དངུལ་ཁང་གི་འགན་ཁུར་ཨིན་ཟེར། སོ་ནམ་རྒྱ་སྐྱེད་འགོ་དཔོན་གྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་ནཱ་གི་ས་འགྲོས་བཟུམ་ཅིག་ནང་ནཱ་གི་ས་ཡི་ཁ་མཐོ་དམན་ཨ་ནེམ་ཅིག་ཁར་ལུ་སོ་ནམ་གྱི་ལཱ་ཨ་ནི་འབད་བ་ཅིན་འགྱོ་བཏུབ་ག་ཟེར། ཨ་ནི་བཟུམ་གྱི་ཏེ་ཁྱད་རིག་གི་སྙན་ཞུ་དང་ཏེ་ཉོག་མེད་ཀྱི་ཡིག་ཆ་གནང་ནི་མ་གཏོགས་ཅིག་ཕར་ལུ་དེ་གི་ཤ་མུ་འདི་འཚོ་ཞིནམ་ལས་བཙོང་ཚུགས་ག་མི་ཚུགས་ག། དེ་ལུ་ཏི་རུ་དེ་ཅིག་འགྱོ་འོང་ག། ཨ་ནི་གི་འདི་ཏེ་སོ་ནམ་གྱི་རྒྱ་སྐྱེད་འགོ་དཔོན་ཚུ་གི་ཕྱག་འགན་མེན། ཏེ་རོགས་དེ་གནང་དགོ་པས་མེན་ཟེར། ཧེ་མ་འབད་བ་ཅིན་ཨ་ནི་གི་ཨ་ཙི་ཅིག་མགུ་རྙོག་དྲ་འགྱོ་སྟེ་འདུག། ཏེ་ད་རེས་ད་ཨ་ནི་འདི་ཏེ་ཁོང་ར་གི་ཁ་ཐུག་ལས་ཡིག་ཆ་ཅིག་ར་བཟོ་སྟེ་ཏེ་ཧིང་སངས་ས་སྦེ་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་གཅིག་འདི་ཨ་ནི་ཡིག་ཆ་འདི་ལོན་ལེན་མི་འདི་གིས་འབག་སྦེ་ཕར་སོ་ནམ་འབད་རུང་སྒོ་ནོར་འབད་རུང་ནགས་ཚལ་འབད་རུང་ཨ་ནི་གི་རྒྱ་སྐྱེད་འགོ་དཔོན་འདི་གི་ལག་པར་ལུ་ལྷོད་ཞིནམ་ད་ལས་ད་ནཱ་ལས་ཕར་ད་དུས་ཡུན་རིང་ཤོས་རིང་ཤོས་ར་ད་ང་བཅས་ར་གི་ཝར་ཀིང་ཌེ་ཟེར་སླབ་མས་སྨོ་ལགས། གཟའ་ཉིམ་ཟླཝ་ཏེ་ང་བཅས་ར་རྒྱལ་ཡོངས་ཀྱི་ངལ་རྩོལ་མེད་མི་གི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ཨ་ནི་གི་ཏེ་ཉོག་མེད་ལག་ཁྱེར་འདི་ཡི་གུ་འདི་བྱིན་དགོཔ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཉོག་མེད་ཟེརཝ་ད་ཨིན་ཅི་མིན་ཅི་ག་ར་ཉོ་བཏུབ་པས་ཟེར་བྱིན་ནི་མེན། མ་གཞི་ནཱ་ཐོབ་རུང་འདྲ་མ་ཐོབ་རུང་འདྲ་ཨ་ནི་འདི་ལན་གསལ་འདི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ང་བཅས་ར་སོ་ནམ་སྒོ་ནོར་ནགས་ཚལ་གྱི་རྒྱ་སྐྱེད་འགོ་དཔོན་འདི་ཚུ་གི་ཁ་ཐུག་ལས་རོགས་ཕར་ལོན་ཞུ་འོང་མི་གི་མི་ངོམ་འདི་ལུ་ཨ་ནི་འདི་ཕུལ་དགོ་ཟེར། ཏེ་ཨ་ནི་འདི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲག་ཤོས་དྲུང་ཆེན་གྱི་ཁ་ཐུག་ལས་ད་ཉིནམ་ནངས་པ་ལས་ར་འགོ་བཙུགས་ཏེ་ཏེ་དྲག་ཤོས་རྫོང་བདག་འདི་ཚུ་ག་ར་ལུ་ཏེ་ཨ་ནི་གི་ཞུ་བ་འདི་ཕུལ་ནི་ཨིན་ཟེར་ད་ཅི་ང་ལུ་ཨ་ནི་སྦེ་གསུངས་བཏང་སྟེ་ལགས། བཀའ་དྲིན་ཆེ་ལགས། བཀའ་དྲིན། རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། མ་གཞི་དང་ཞག་སྒྲིག་གཞི་བཟོཝ་ད་ར་NPL་ཟེར་སླབ་ཨིན་པས། ལོག་བཏབ་མ་ཚུགས་མི་ཚུ་ལུ་མེན་ཐོབ་དང་མ་ཐོབ་པའི་གི་ཁ་གསལ་ཧིང་སངས་ས་འདུག་ལགས། ཨིན་རུང་མི་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ཧེ་མ་ལས་NPL་ནང་འཛུལ་སྦེ་ལོག་མ་ཚུགས་ས་གིས་ད་རེས་ལམ་སོ་སོ་ཅིག་ག་ནི་མི་ཐོབ་པས་ཟེར། ཐབས་ཤེས་གནས་སྐབས་ཁོང་ནང་ཡོད་ཟེར། ཧེ་མ་འབད་ཟེར་ལཱ་འགྱོ་མ་བཏུབ། ལཱ་ནད་ཡམས་ཀྱི་རྐྱེན་ཕོག། དེ་ལས་ཚོང་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་བཏུབ། ད་རེས་འགྱོ་བཏུབ་པའི་གི་གནས་སྐབས་ཅིག་ཐོབ་རུང་ཁོང་ལུ་གོ་སྐབས་མིན་འདུག་ཟེར། ཁོང་ལུ་ཨ་ནི་NPL་ནང་ཚུད་མི་ཚུ་ལུ་སྤྲོད་ད་པ་ཅིན་དངུལ་ཁང་ལུ་སྟབས་མ་བདེཝ་ག་ཅི་ཅིག་ཐོན་ནི་ཨིན་ན་ཟེར། མ་གཞི་ཏི་རུ་ལོག་བཏབ་མ་བཏུབ་སྟབས་མ་བདེཝ་ཨིན་པས་ལགས། ཨིན་རུང་སྟབས་མ་བདེཝ་འདི་ད་རེས་གོ་སྐབས་སོ་སོ་ཅིག་ཐོན་པ་ཅིན་དེ་གིས་སེལ་ཚུགས་ནི་མས་ཟེར་གི་རེ་བ་རེ་ཆེ་བསྐྱེད་མི་འདུག། དེ་ཅིག་ཐབས་ལམ་ག་དེ་སྦེ་གཟིགས་དོ་ག་ཟེར། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་དབྱེ་བ་གཉིས་སྦེ་ཟེར་ཞུ་ཡི་སྨོ་ལགས། ད་དབྱེ་བ་གཉིས་པམ་ནང་འབད་བ་ཅིན་ད་ཁོང་གིས་ཧེ་མ་ལས་ལོན་རེ་གུ་ལར་ད་ཨིང་སྐད་ནང་ཞུ་དགོ་པས་ལགས། ད་རེ་གུ་ལར་སྦེ་བཏབ་དགོ་མི་ཟེར་ད་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་དབྱེ་བ་གཉིས་པམ་ནང་འབད་བ་ཅིན་ཨ་ནི་ནང་འབད་བ་ཅིན་ད་ཨ་ཕི་གི་ཚོང་ལས་འདི་NPL་ནང་འགྱོ་ནུག། དེ་འབདཝ་ད་ལོག་ཡར་ལྷོང་ནི་གི་གོ་སྐབས་འདུག་ཟེར་བ་ཅིན་ཨ་ནི་དབྱེ་བ་གཉིས་པམ་ནང་སྐྱིན་འགྲུལ་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དམིགས་ཡུལ་ངོ་མ་འདི་ར་ད་ང་བཅས་ཀྱི་NPL་ཟེར་མི་འདི་རོགས་ཨ་ནེ་སྦེ་ར་འགྱོ་འགྱོཝ་མེན་པས། ད་གཅིག་ལས་འབད་བ་ཅིན་ཀོ་བིཌ་19་ལས་བརྟེན་ཏེ་NPL་འགྱོ་ནུག་ཟེར། ཨ་ནི་འདི་ཚུ་ལུ་རོགས་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་སླབ་ད་གཞུང་གིས་ཨ་ནི་བཟུམ་གྱི་ལས་རིམ་བརྩམས་སྦེ་ད་དབྱེ་བ་གཉིས་པམ་ནང་རི་ཨིན་ཝི་གོ་རེ་ཤཱན་ཕཱནཌ་གི་འོག་ལུ་ད་ཁོ་གི་སྐྱིན་འགྲུལ་འདི་NPL་འགྱོ་སྟེ་ར་འབད་རུང་ཐོབ་ཚུགས་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ད་མཇུག་ཅིག་ནང་མདོ་ཆེན་གྱིས་སྦེ་བཀྲ་ཤིས་ཕབ་གནང་དགོ་ནི་མས་ཟེར། བཀྲ་ཤིས་འདི་ག་ཅི་དགོ་ནི་སྨོ་ཟེར་བ་ཅིན་ད་ཅི་ང་གོང་ལས་ཞུ་ཡི་ལགས། སྟབས་བདེཝ་མ་བདེཝ་ཨ་ཙི་རེ་འདུག་ཟེརཝ་ད་ད་ལྟོ་ལས་རིམ་གསརཔ་འགོ་བཙུགསཔ་ཅིག་འབདཝ་ད་འཐུས་ཤོར་བའི་གྲལ་ཁར་མི་ཚུད་ཟེར་ནཱ་ལས་གསུངས་གནང་སྟེ་ང་ངོས་ལེན་དང་ཡིད་ཆེས་ཕུལ་འོང་ཟེར། ད་ནཱ་ལས་ཕར་འདི་ལེགས་བཅོས་འབད་དགོཔ་ཡང་ལེགས་བཅོས་འབད་དགོཔ་བཅའ་དགོཔ་ཚུ་ཡང་འགོ་བཙུགས་ནུག། ད་མི་སེར་གྱིས་ཧ་གོ་དགོཔ་ཚུ་ཡང་ཧེ་མ་དང་ཕྱད་པ་ཅིན་ལེ་ཤ་གིས་དྲག་དོ་འོང་ཟེར་གྱི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་བཏང་དེ་གིས་དཔལ་འབྱོར་ལུ་ལེགས་བཅོས་འབད་དཔལ་འབྱོར་རྒྱ་སྐྱེད་བཏང་སྦེ་དེ་གིས་ཐད་རི་བ་རི་ར་གྲུབ་འབྲས་ང་བཅས་ར་གིས་མནོ་དོ་བཟུམ་སྦེ་གཞུང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ར་འབྱུང་ཚུགས་ཟེར་གྱི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། གཞན་ཡང་ཁ་སྐོང་བསླབ་བྱ་ག་ཅི་ར་གནང་ནི་ཡོད་རུང་སྐར་མ་ 2 ཀྱི་གོ་སྐབས་ཕུལ་གེ་ལགས། ལགས། ད་ཨ་ནི་འདི་མ་པ་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གི་ཏེ་དམིགས་ཡུལ་ངོ་མ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ད་དཔལ་འབྱོར་ལུ་ལྷན་ཐབས་སྦེ་དཔལ་འབྱོར་མ་པ་གཞི་ངོ་མ་ངོ་མ་གཞི་ངོ་མ་འདི་ཏེ་ད་ག་ར་གིས་མཁྱེན་ས་ཨིན་མས། ང་བཅས་ར་མ་འོངས་པ་གི་དོན་ཏེ་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་ཟེར་ལས་འགུལ་གནམ་མེད་ས་མེད་ཏེ་ང་བཅས་ར་བསམ་བརྗོད་ལས་འདས་པའི་གི་ལས་འགུལ་འདི་ཚུ་འགོ་བཙུགས་གནང་སྟེ་ཏེ་དེ་ལས་དེ་ལས་ཚུར་ཨ་ཙི་ང་བཅས་ར་ཡུན་ཐུང་ཀུ་ནང་ལུ་ཏེ་མི་སེར་ལུ་ཕན་ཐོགས་ནི་གི་དཔལ་འབྱོར་གྱི་ལས་རིམ་འདི་ཚུ་ཏེ་ང་བཅས་ར་ལོ་ལྔའི་འཆར་གཞི་གི་ལཱ་འདི་ཚུ་ནང་ཏེ་འབད་དེ་འདུག། ཏེ་ད་ཁྲལ་ཐེམ་པོ་ཅིག་ནང་ང་བཅས་ར་མི་སེར་ལུ་ཏེ་དུས་ཁྲལ་ལས་ཏེ་ད་ཁ་སྐོམ་སྡོད་མི་འདི་ཏེ་ཆུ་དང་ཕྱད་དོ་བཟུམ་ཅིག་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགྱོ་དགོཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་འགོ་བཙུགས་ཏེ་ཨ་ཙི་ཙི་འགོ་བཙུགསཔ་ད་ལུ་ཏེ་ང་བཅས་ར་ཞབས་ཁྲ་འབད་བ་ཅིན་ད་ལྟོ་ཨ་ཙི་ག་ར་ལེའུ་སྒྲིག་མ་ཚུགས་པས་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ཏེ་ལེའུ་འདི་སྒྲིག་སུ་སྒྲིག་སུ་འགྱོ་དོ། ཨ་ནི་སྦེ་འགྱོ་སྒང་ལས་ཏེ་དུས་ཀྱིས་སྦེ་ཏེ་ད་ལོ་ 2 ཀྱི་ནང་འཁོད་ནང་ལུ་འདི་ང་བཅས་ཀྱིས་ཐེར་འབུམ་ 10 འདི་སྐྱིན་འགྲུལ་སྦེ་གནང་། ཐེར་འབུམ་ 5 འདི་ང་བཅས་གཞུང་གི་ཁ་ཐུག་ལས་ལས་རིམ་གཞན་མི་ཚུ་ནང་བཙུགས་སྦེ་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་བཟུམ་སྦེ་ར་ལྟ་ཞིབ་དང་དབྱེ་ཞིབ་འདི་ཚུ་འབད་མི་སེར་གྱི་མ་ངེས་མ་ལས་ཀྱི་དཀའ་ངལ་དང་གདོང་ལེན་འདི་ཚུ་གཞུང་ལུ་ཞུ་བའི་སྐབས་སུ་ལུ་ཏེ་ད་ལྟོ་མི་རྗེ་བློན་ཆེན་གྱི་ཐུགས་ཀྱི་ཚ་གྱང་བསྣམས་ཏེ་སྦེ་ཏེ་འདི་ཚུ་དཀའ་ངལ་སེལ་གནང་དོ་བཟུམ་སྦེ་ར་ལགས། འཕྲོ་མཐུད་དེ་ར་སེལ་བ་ཅིན་ཏེ་དེ་གྲུབ་འབྲས་མ་ཐོན་མི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་སྐར་མ་ 30 ག་ཅི་ལོ་སྐར་ཆ་ 30 དེ་ཅིག་གོ་སྐབས་ལེན་ཏེ་སྦེ་ཞུ་བ་ཅིན་ད་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་འདི་ག་ར་སྐྱིན་འགྲུལ་གུ་ཡར་སོ་ཡི་ལགས། ཨིན་རུང་ར་ལས་རིམ་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་པ་རའིསི་གེ་རེན་ཊི་སི་ཀིམ་ཟེར་མི་ཅིག་ཡོད་ལགས། ད་ཨ་ནི་ནང་ལུ་ལོ་ཐོག་འབད་བ་ཅིན་ད་ལྟོ་ང་གིས་ཞུ་ད་མི་འདི་ད་ལྟོ་ཨ་ཙི་གནམ་དགུན་གྱི་དུས་ཚོད་འབད་མི་འདི་ཚུ་ད་ལོ་ཐོག་གསརཔ་བཏབ་ནི་གི་ད་འཆར་གཞི་བརྩམ་ནི་གི་དུས་ཚོད་མས་པ་ལགས། ད་ཨ་ནཱ་ལུ་ད་ཆུམ་ལགས་རའིསི་ལགས། ཀར་སྨོ་ལགས་ཝིཊ་གེ་ཛ་མེཛ་ཀི་ནུ་ཝ་ཟེར་མི་ད་ང་རྫོང་ཁ་ནང་ཞུ་ཡང་མི་ཤེས་པས། ཀི་ནུ་ཝ་པི་ནཊ་སོ་ཡ་བིན་ཟེར་མི་ཚུ་ག་དེ་ཅིག་བཏབ་རུང་ཏེ་ག་དེམ་ཅིག་ཨ་ནི་འདི་ལོ་ཐོག་འདི་ག་དེ་ཅིག་བཏབ་སྟེ་འབད་ས་ཅི་རུང་ར་སང་ཕོད་ལས་ང་བཅས་ར་FMCL་ཟེར་ང་བཅས་ར་སོ་ནམ་འཕྲུལ་ཆས་ཀྱི་ཏེ་ལས་འཛིན་གྱི་ཁ་ཐུག་ལས་ག་དེམ་ཅིག་ཡོད་རུང་ཁོང་གིས་ཉོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་སྐྱིན་འགྲུལ་ལེན་ཏེ་ཕྱག་ལཱ་འདི་ཨ་ནི་ཚུ་ཏེ་འཛུགས་སྐྱོང་འབད་ནི་ནང་ལུ་མཛད་དེ་གནང་བ་ཅིན་ཏེ་ནཱ་བུ་གི་ལོ་ཐོག་འདི་ཐོག་འདི་བསྡུ་ཚར་ཞིནམ་ལས་བཙོང་ཚུགས་མི་སྦེ་གི་ཏེ་དཀའ་ངལ་འདི་མི་མྱོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ནི་གི་སྟབས་བདེཝ་མ་བདེཝ་ཚུ་ནཱ་ལས་ཕར་ག་ཅི་ར་མཛད་དོ་ག། དེ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག། ནཱ་ལས་ཕར་དམིགས་ཡུལ་སྒྲུབ་ནི་གི་དོན་ལུ་ཕྱག་ལཱ་ག་དེ་སྦེ་གནང་ནི་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ལས་ཕར་ཡང་འཕྲོ་མཐུད་དེ་ར་ལག་ལེན་འཐབ་སྦེ་འགྱོཝ་ད་དུམ་གྲ་རེ་སྟབས་མ་བདེཝ་ཐོན་པ་ཅིན་ཐུགས་སྤྲོ་དགོཔ་ཐོན་འོང་། དེ་ག་ཡང་བཀའ་དྲིན་བསྐྱང་དགོ་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་ཀྱིས་ཡོད་ཚད་ཅིག་མི་སེར་གྱི་ཚ་གྱང་མི་སེར་གྱི་དཀའ་ངལ་སྐྱིད་སྡུག་ཤེས་ཚད་ཅིག་ང་བཅས་ཀྱིས་ཞུ་མི་ཚུགས་པས། ཨིན་རུང་ང་བཅས་ར་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་མི་སེར་གྱི་དོགས་པ་སེལ་ཚུགས་ཚུགསཔ་ཅིག་དཀའ་ངལ་སེལ་ཚུགས་ཚུགསཔ་ཅིག་ནཱ་ལས་ཕར་སྐྱིན་འགྲུལ་འདི་ཞུཝ་ད་ལུ་ལྷན་ཐབས་འབྱུང་ཚུགས་ཚུགསཔ་ཅིག་ང་བཅས་ཀྱིས་རྩ་འགེངས་དོ་ཟེར། དེ་ཕུལ་མི་འདི་གིས་མི་སེར་ག་ར་ལུ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ཟེར་ཞུ་ནི། ང་རའི་ངོ་སྤྲོད་ཅིག་ཞུ་བ་ཅིན་ངེའི་མིང་བཀྲ་ཤིས་རྡོ་རྗེ། ལཱ་འབད་ས་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་རྫོང་ཁག་གོང་འཕེལ་སྡེ་ཚན་གྱི་འོག་ལུ་ཨིན་ཟེར་ཞུ་ནི་ལགས། ད་རེས་ཚུན་ཚོད་དུས་མཐུན་འབད་དེ་ཡོད་པའི་ཡིག་དེབ་དང་ཡི་གུ་འབྱོར་བ་འདི་ཚུ་སྤྱན་འབུལ་འབད་བའི་སྒང་ར་ཡོད་ཟེར་ཞུ་ནི། འདི་ནང་ལས་ངེའི་སྡེ་ཚན་འདི་འབད་བ་ཅིན་རྫོང་ཁ་ཡིག་དེབ་ལག་ལེན་གྱི་སྐོར་ལས་ནཱ་ལས་མར་སྤྱན་འབུལ་ཕུལ་གེ་ཟེར་ཞུ་ནི་ལགས། ད་རྫོང་ཁ་ཡིག་དེབ་ལག་ལེན་ཟེར་སྐབས་སུ་ལུ་ད་རྫོང་ཁའི་ནང་ལུ་མིང་ཚིག་ལེ་ཤ་ཡོད་པ་ལགས། རྫོང་ཁའི་མིང་ཚིག་ལེ་ཤ་ཡོད་པའི་ནང་ལས་ད་ མིང་ཚིག་འདི་གཅིག་ཨིན་ཏེ་འབད་ས་ཅིག་རུང་ཡང་ཏེ་ཡིག་དེབ་ཡི་གུ་གི་དེབ་འདི་འབྲི་བའི་སྐབས་སུ་ལུ་རྣམ་པ་མ་འདྲཝ་གཉིས་གཉིས་རེ་འབྲི་སྲོལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རའི་སྐད་ཡིག་དང་སྐད་ཡིག་གི་སྲིད་བྱུས་དང་འཁྲིལ་ཏེ་འབད་ས་ཅིག་རུང་ཡིག་དེབ་འདི་ཚུ་གཅིག་སྦེ་ལག་ལེན་འཐབ་དགོཔ་ཨིན་ལགས། ཨ་ནི་འབད་ནི་འདི་གིས་དམིགས་པ་འདི་ལུ་བསྐྱེད་དེ་གིས་སྦེ་ཏེ་མཁས་ཚོགས་ཞལ་འཛོམས་ཐེངས་གཉིས་པའི་སྐབས་སུ་ལུ་ཡིག་དེབ་གཉིས་སྦེ་འབྲི་སྲོལ་གཉིས་སྦེ་ཡོད་མི་འདི་ཚུ་གཏན་འབེབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་མཁས་ཚོགས་ཞལ་འཛོམས་ཀྱི་ནང་ལས་དུས་མཐུན་སྦེ་ཡོད་པའི་གི་ཡིག་དེབ་འདི་ཚུ་ནང་ལས་ཕར་ཅིག་ལུ་ཞུ་བ་ཅིན་ད་དང་པ་ར་ཨ་ལོ་དང་ཨ་ལུ་ཟེར་འབྲི་ཐངས་རྣམ་པ་གཉིས་འདུག་ལགས། དང་པ་ཨ་ལ་ན་རོ་ལོ་ཟེར་མི་ཅིག་དང་དེ་ལས་ཨ་ལ་ཞབས་ཀྱུ་ལུ་ཨ་ལུ་ཟེར་རྣམ་པ་གཉིས་འདུག། ཏེ་འདི་ནང་ལས་ཨ་ལུ་ཟེར་དུས་མཐུན་འབད་དེ་ཡོད་ལགས། ད་འདི་དུས་མཐུན་འབད་དགོ་པའི་གི་རྒྱུ་མཚན་ག་ཅི་ལུ་བརྟེན་ཏེ་བཞག་ཡི་ཟེར་བ་ཅིན་ཨ་ལུ་ཟེར་འདི་ངང་གཤིས་དང་མཐུན་ནི་འདི་གིས་ཨིན་པས་ལགས། ངང་གཤིས་དང་མཐུན་མི་ཁར་ལུ་འདི་གུ་ལུ་གོ་དོན་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་འགྲེལ་བཤད་གྲུབ་ནུག་ཟེར་ཞུ་ནི་ལགས། དེ་བཟུམ་སྦེ་མིང་ཚིག་གཉིས་པ་ལགས། ལ་ལོ་ཟེར་མི་ཅིག་དང་དེ་ལས་ལ་ལུ་ཟེར་མི་ཅིག་འདུག་ལགས། དེ་གཉིས་ཡོད་ས་ལས་གཏན་འབེབས་འདི་ག་ལུ་འབད་ནུག་ཟེར་བ་ཅིན་ལ་ལུ་ཟེར་མི་འདི་གུ་ལུ་འབད་ནུག་ལགས། ལ་ལུ་ཟེར་མི་འདི་གུ་གཏན་འབེབས་འབད་ནུག། ཏེ་གཏན་འབེབས་དགོ་པའི་རྒྱུ་མཚན་འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ངང་གཤིས་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་འབྲོང་གིམ་ཙི་དང་འབྲོང་གིམ་ཙེ་ཟེར་རྣམ་པ་མ་འདྲཝ་གཉིས་འདུག་ལགས་འབྲི་སྲོལ། ཨ་ནི་གུ་ལས་ད་གཏན་འབེབས་འདི་ག་ལུ་འབད་ཡི་ཟེར་བ་ཅིན་འདི་འབྲོང་གིམ་ཙི་ཟེར་ལགས། འདི་ཡང་རྒྱུ་མཚན་འདི་གོང་ཅོག་ར་འཐད་ལགས། ངང་གཤིས་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། བཞི་པ་ལགས། རྟ་དྲང་ཟེར་བའི་སྐབས་སུ་ལུ་འབྲི་ཐངས་གཉིས་འདུག་ལགས། དོ་རུང་དང་པ་ར་ཏ་བཏགས་རྟ་ད་ར་ཏ་དྲ་ང་དྲང་ཟེར་མི་ཅིག་དང་དེ་ལས་ལ་ཏ་བཏགས་ལྟ་ད་ར་ཏ་དྲ་ང་དྲང་ཟེར་མི་ཅིག་འདུག་ལགས། ཨ་ནི་གཉིས་ལས་ད་ག་གུ་ལུ་གཏན་འབེབས་འབད་ཡི་ཟེར་བ་ཅིན་ལ་ཏ་བཏགས་ལྟ་ད་ར་ཏ་དྲ་ང་དྲང་ཟེར་མི་ཅིག་འབད་ཡི་ཟེར་ཞུ་ནི་ལགས། ཏེ་གཏན་འབེབས་འབད་དགོ་མི་རྒྱུ་མཚན་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དང་པ་རྟ་དྲང་ཟེར་བའི་སྐབས་སུ་ལུ་ངང་གཤིས་དང་མཐུན་པའི་ཁར་ལུ་འདི་གུ་ལུ་དོན་དག་ཅིག་གོ་དོན་ཅིག་ཡང་སྟོན་ཚུགས་ནི་འདི་གིས་ཨིན་པས་ཟེར་ཞུ་ནི་ལགས། རྟ་དྲང་ཟེར་བ་ཅིན་ལྟ་བ་དྲང་ནི་མས་ལགས། ལྟ་བ་རྗེས་སུ་འཇུག་ནི་འདི་གིས་རྟ་དྲང་ཟེར། ཨ་ནི་འབད་ནི་འདི་གིས་རྟ་དྲང་ཟེར་མི་གུ་ལུ་འགྲེལ་བཤད་གྲུབ་ནུག་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་མེདཔ་ཆེ་ལགས། མེདཔ་ཆེ་ཟེར་བའི་སྐབས་སུ་ལས་ཡི་གུའི་དེབ་འབྲི་ཐངས་རྣམ་པ་གཉིས་སྦེ་འདུག་ལགས། དང་པ་མ་འགྲེང་བུ་མེ་བ་མེདཔ་ཕ་ཡ་བཏགས་ཕྱ་ཕྱ་གི་གུ་ཕྱི། ཏེ་ཅི་འདི་རྗེས་འཇུག་མེད་པ་ཕ་ཡ་བཏགས་ཕྱ་འགྲེང་བུ་ཕྱི་ཟེར་འབྲི་སྲོལ་གཉིས་འདུག་ཟེར་ཞུ་ནི་ལགས། དེ་གཉིས་ནང་ལས་ཏེ་གཏན་འབེབས་འདི་རྗེས་འཇུག་མེད་མི་འདི་གུ་ལུ་བཞག་ནུག། ཁ་ལས་སླབ་པའི་སྐབས་སུ་ལུ་འདི་རྗེས་འཇུག་བ་གི་བྱེད་སྒྲ་འདི་ཐོནམ་མས་པ་ལགས། ཐོནམ་མས། ཨིན་ཏེ་འབད་ས་ཅིག་རུང་ཏེ་ཡིག་དེབ་གཉིས་པའི་ནང་ལུ་མེདཔ་ཕྱི་ཟེར་རྗེས་འཇུག་མེད་དེ་འབད་ས་ཅིག་རུང་ང་བཅས་ཀྱིས་ཕྱི་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་གཉིས་བཙུམ་པའི་སྐབས་སུ་ལུ་ཧ་ལམ་ཅིག་རྗེས་འཇུག་བ་ཞུ་དོ་བཟུམ་སྦེ་ར་ཨ་ནི་སྦེ་གོ་ཚུགས་པས་པ་ལགས་རྣམ་ཅོ་ཁར། ཨ་ནི་འབད་ནི་འདི་གིས་མེདཔ་ཕྱི་ཟེར་གཏན་འབེབས་འབད་ནུག། དེ་མ་ཚད་འདི་ངང་གཤིས་དང་གནམ་མེད་ས་མེད་ཅིག་འགལ་བ་མེད་ནི་འདི་གིས་དེ་གུ་ལུ་གཏན་འབེབས་འབད་ནུག་ཟེར་ཞུ་ནི་ལགས། ལགས་སོ། ད་མིང་ཚིག་དྲུག་པ་འདི་འབད་བ་ཅིན་འདི་བྱམས་ཆེ་ལགས། བྱམས་ཆེ་ཟེར་བའི་སྐབས་སུ་ལུ་ཏེ་མིང་མཐའ་མ་ཡོད་མི་ཅིག་དང་མིང་མཐའ་མ་མེད་མི་རྣམ་པ་གཉིས་སྦེ་འབྲི་སྲོལ་འདུག་ཟེར་ཞུ་ནི་ལགས། ཏེ་འདི་འབྲི་སྲོལ་གཉིས་ཡོད་ས་ལས་ཏེ་བྱམས་ཆེ་ཟེར་ལགས། མ་མེད་མི་འདི་གཏན་འབེབས་འབད་ནུག་ཟེར་ཞུ་ནི། འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ཕ་ཡ་བཏགས་ཕྱ་དང་ཕྱེ་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་འདི་ཁ་བཙུམ་སྦེ་སླབ་པའི་སྐབས་སུ་ཕྱེ་ཟེར་སླབ་པའི་སྐབས་སུ་ལུ་ཧ་ལམ་ཅིག་མ་འདི་མེད་དེ་འབད་ས་ཅིག་རུང་མ་ཡོད་པའི་གི་སྒྲ་ཆུང་ཀུ་ཅིག་སྟོནམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ངང་གཤིས་དང་ཧ་ལམ་ཅིག་གནམ་མེད་ས་མེད་ཅིག་འགལ་བ་མི་འགྱོ་བས་པ་ལགས། ཨ་ནི་འབདཝ་ད་ལུ་བྱམས་ཆེ་ཟེར་དེ་སྦེ་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་མ་ཚད་ཧེ་མའི་གི་ཡིག་དེབ་བལྟ་སྟེ་འབད་ས་ཅིག་རུང་ཡང་བྱམས་ཆེ་ཟེར་ཡིག་དེབ་དེ་སྦེ་ར་ཡོད་ནི་འདི་གིས་དེ་གུ་ལུ་གཏན་འབེབས་འབད་ནུག་ཟེར་ཞུ་ནི། དེ་བཟུམ་སྦེ་སྤུ་གེ་དྲ་ཟེར་ལགས། སྤུ་གེ་དྲ་ཟེར་བའི་སྐབས་སུ་ལུ་ས་པ་བཏགས་སྤ་ཞབས་ཀྱུ་སྤུ། ག་ཡ་བཏགས་གྱ་ག་འགྲེང་བུ་གེ་ར་གེར། ད་དྲ་ར་ག་ཟེར་མི་ཅིག་དང་། ས་པ་བཏགས་སྤ་ཞབས་ཀྱུ་སྤུ། འ་འོག་ག་ཡ་བཏགས་གྱ་ག་གི་གུ་གི་ར་གིར། ད་དྲ་ར་ག་ས་དྲག་ཟེར་མི་གཉིས་ཡོད་ས་ལས་གཉིས་པ་འདི་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་ཡང་རྒྱུ་མཚན་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་འདི་ཡང་ཧེ་མ་འབྲི་ཐངས་འདི་ལུ་གཞི་བཞག་སྟེ་གིས་སྦེ་ཏེ་གཏན་འབེབས་འབད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་རྡོ་དང་རྡོག་ཟེར་སླབ་པའི་སྐབས་སུ་ལུ་ཡིག་དེབ་དང་པ་དང་གཉིས་པ་ཡོད་ས་ལས་གཉིས་པ་འདི་གུ་གཏན་འབེབས་འབད་ནུག། དེ་ཡང་ག་ཅི་སྦེ་ཟེར་བ་ཅིན་ཁ་ལས་སླབ་པའི་སྐབས་སུ་ལུ་ཧ་ལམ་ཅིག་བརྗོད་སྒྲ་འདི་ཅོག་ར་གཅིག་སྦེ་འཐོན་ནི་འདི་གིས་མས་ལགས། དཔེ་འབད་བ་ཅིན་ཁོ་གིས་སླབ་དོ་བཟུམ་ཅིག་ཟེར་དང་པ་གི་སྐབས་སུ་ལུ་འདི་ཁོ་གིས་སླབ་དོ་བཟུམ་ཅིག་ཟེར་མས་པ་ལགས། ཏེ་གཉིས་པའི་སྐབས་སུ་འབད་བ་ཅིན་འདི་ཁོ་གིས་སླབ་དོ་བཟུམ་ཟེར་ཧ་ལམ་ཅིག་གནམ་མེད་ས་མེད་ཁྱད་པར་ཅིག་མིན་འདུག་ལགས། ཨ་ནི་འབད་ནི་འདི་གིས་ཏེ་བརྗོད་སྒྲ་ལུ་ཁྱད་པར་མེད་ནི་འདི་གིས་ཏེ་དེ་སྦེ་བཏུབ་པས་ཟེར་དེ་སྦེ་ར་བཞག་ནུག་ལགས། ཧེ་མའི་འབྲི་སྲོལ་ཡང་དེ་སྦེ་ཨིན་པས། དེ་འབད་ནི་འདི་གིས་དེ་སྦེ་བཞག་ནུག་ཟེར་ཞུ་ནི་ལགས། དཔེ་འདི་བཟུམ་སྦེ་ཡིག་དེབ་གཉིས་རེ་ཡོད་མི་མིང་ཚིག་གཞན་དང་གཞན་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་བུ་གིས་མཁས་ཚོགས་ཐེངས་གཉིས་པའི་གི་འགྲེལ་བཤད་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་འགྲེལ་བཤད་འདི་ག་ཏེ་ལས་ཐོབ་ཚུགས་ཟེར་བ་ཅིན་སེལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཡོངས་འབྲེལ་ཁ་བྱང་ནང་ལས་ཐོབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་རའི་རྫོང་ཁག་གི་ཡིག་དེབ་ལག་ལེན་འཐབ་པའི་སྐབས་སུ་ལུ་ད་དེ་བཟུམ་གྱི་ཡིག་དེབ་གཉིས་གཉིས་རེ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ཏེ་གཅིག་མཚུངས་སྦེ་གནས་ནི་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི། ད་ཨ་ནི་དཀའ་ངལ་འདི་སེལ་ནི་གི་དོན་ལུ་ཏེ་ནཱ་བུ་གིས་རྫོང་ཁག་གོང་འཕེལ་སྡེ་ཚན་གྱིས་ད་རེས་ཚུན་ཚོད་དུས་མཐུན་འབད་དང་འབད་བཞིན་དུ་ཡོད་པའི་གི་ཏེ་ཡིག་དེབ་གཅིག་མཚུངས་སྦེ་བཟོ་སྟེ་ཡོད་པའི་དེ་ལུ་བལྟ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་བསོད་ནམས་འཇའ་ཆི་ཆི་དང་ད་རེས་ནཱ་བུ་འཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། གངས་ཏི་ཕོབ་ཇི་མཐའ་འཁོར་འཛིན་སྐྱོང་ཚོགས་པ་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་གངས་ཏི་དགོན་པ་ལུ་སྤྱི་ཟླ་11པའི་སྤྱི་ཚེས་10དང་11ལུ་གངས་ཏི་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མི་དབང་ཆོས་རྒྱལ་བཞི་པའི་འཁྲུངས་སྐར་དང་འབྲེལ་འཁྲུངས་ཕྲུག་དགའ་སྟོན་བརྩི་སྲུང་ཞུ་སྟེ་མི་ལོ་25འཁོར་བའི་དུས་སྟོན་འདི་ཨ་རྟག་དང་མ་འདྲ་བའི་སྤྲོ་སྣང་ཅན་གྱི་ལས་རིམ་ཚུ་སྒྲིག་སྟེ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17921835ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174421དང་777160017་77གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་ཝིཤ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་རྡུང་ཐོན་ཤིག། ཝའེ། རྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་འདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་བོ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ན་བུ་ཡོངས་ཀྱིས་བསོད་ནམས་འཇའ་ཆི་ཆི་དང་ད་རེས་ན་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། གཟིགས་བཞུགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཨམ་མོ་ཆུ་གི་ས་གནས་ནང་ལུ་མེ་རྐྱེན་གྱིས་ཉམས་རྒུད་བྱུང་མི་བཟའ་ཚང་ཚུ་དང་གཅིག་ཁར་ཕྱད་གནང་ནུག། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་གསརཔ་གསུམ་དང་གྲོས་དོན་ཁག་ཚུ་གུ་གསུང་གྲོས་གནང་ནི་ཨིན་མས། སྤྱི་ལོ་2024ལོ་གི་འཛམ་གླིང་གཟུགས་སྟོབས་དང་གཟུགས་བྱད་ཀྱི་འགྲན་བསྡུར་ནང་ལུ་འཕྲིན་ལས་དབང་རྒྱལ་རྡོ་རྗེ་གིས་གསེར་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་ཕུན་ཚོགས་གླིང་ལུ་ཨམ་མོ་ཆུ་གི་ས་གནས་ནང་ལུ་ཁ་ཙ་མེ་ཤོར་ཏེ་སྦེ་ཁྱིམ་ཁང་ཚན་60ལྷགཔ་ཅིག་འཚིག་ཡོད་ས་ལུ་གཟིགས་ཞིབ་གནང་ནུག། ཏེ་མེ་རྐྱེན་འདི་ལུ་བརྟེན་ཏེ་སྦེ་བཟའ་ཚང་བརྒྱ་མ་ལངམ་ཅིག་སྡོད་ས་མེདཔ་སྦེ་བཟོ་དཔ་ཨིན་མས། འདི་དང་གཅིག་ཁར་ཉམས་རྒུད་བྱུང་མི་ཚུ་གི་དོན་ལུ་གྲོགས་རམ་གྱི་ལཱ་ཚུ་འབད་བའི་བསྒང་ར་ཨིན་མས། བློན་ཆེན་གྱིས་ཉམས་རྒུད་བྱུང་ཡོད་མི་བཟའ་ཚང་ཚུ་དང་ཕྱད་གནང་ཞིནམ་ལས་ས་གནས་ཀྱི་མི་ཚུ་བརྩིས་ཏེ་མེ་བསད་ནི་ལུ་ཆ་རོགས་འབད་མི་ཚུ་གིས་དེ་འཕྲོ་ལས་ངོས་ལེན་འབད་མི་དེ་གིས་མེ་དེ་མཆེད་འགྱོ་ནི་ལས་བཀག་ཚུགས་ནུག་ཟེར་ཨིན་མས། ཧེ་མ་ལས་ར་ནཱ་ལས་ཐོན་འགྱོ་དགོཔ་འོང་ཟེར་ཉེན་ཁ་འདུག་ཟེར་སླབ་ད་ལུ་ཁོང་གིས་ཉན་ར་མ་བཏུབ་ཟེར། ད་ང་བཅས་ཀྱིས་ཆ་རོགས་མི་འབད་ཟེར་འབད་མི་ཚུགས་ཟེར་ང་བཅས་ཀྱིས་དེ་སྦེ་མིན་ནོ་ར། མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ད་ཁྱེད་མ་པ་ལས་སྐྱིད་སྡུག་ཕོག་སྟེ་ཡོད་མི་ཆ་ཁྱབ་ལུ་ད་རུང་ཁ་སྐོང་སྐྱིད་སྡུག་ཕོག་སྟེ་ཡོདཔ་ད་ལུ་ཡར་ལས་ར་མངའ་བདག་རིན་པོ་ཆེ་གིས་ར་ང་བཅས་ལུ་ཁྱེད་ལེགས་ཤོམ་སྦེ་བདག་འཛིན་འབད་ད་ཟེར་བཀའ་གནང་སྟེ། གནས་སྐབས་ཀྱི་སྒར་དེ་ཁར་ཆུ་རུད་དང་མེ་རྐྱེན་གྱི་ཉེན་ཁ་ཆེ་སུ་ཡོདཔ་ལས་བློན་ཆེན་གྱིས་གནད་དོན་འདི་ཡོངས་རྫོགས་སྦེ་ར་དབྱེ་ཞིབ་འབད་དགོཔ་འདུག་ཟེར་ཨིནམ་ད་དེ་ཡང་ཧེ་མ་སྒར་དེ་རྐྱབ་པའི་སྒང་ལོ་གཉིས་ཀྱི་དོན་ལུ་མནོ་བསམ་བཏང་སྟེ་རྐྱབ་རྐྱབ་ཨིན་མས། ལ་ལུ་འདི་ཚུ་ཁོང་ར་གིས་སེལཕ་ཨེཌ་ཇསཊ་འབད་ནུག། ལ་ལུ་འདི་ཚུ་གིས་འབད་བ་ཅིན་མ་པ་ལས་ག་ཏེ་ར་མོ་འགྱོ་ས་ས་གོ་མེད། ཨ་ནི་འབདཝ་ད་ལུ་ང་བཅས་ད་ལྟོ་ཊེམ་པོ་ར་རི་ཤེལ་ཊར་ནང་འབད་བ་ཅིན་མ་ATS ནང་འབད་བ་ཅིན་ཏེ་33ཡུ་ནིཊས་འདི་མར་ར་ང་བཅས་ཨེཌ་ཇསཊ་འབད་བ་ལགས། དེ་ནང་ལས་ད་རུང་མ་སོང་མི་འདི་ཚུ་འབད་བ་ཅིན་ཁ་ཙ་ཕྱི་རུ་ང་བཅས་20དེ་ཅིག་འདི་ང་བཅས་སི་ཀུལ་ནང་ལས་ཕར་ལགས་སློབ་གྲྭ་ནང་ལས་ཕར་བཙུགས་བཞག་ལགས། ཏེ་ཁོང་ལུ་དགོ་མི་འདི་ཚུ་ཏེ་ཁ་ཙ་ང་བཅས་ག་ར་ཀྲམ་པལ་འབད་བ་ལགས། ཁོང་ལུ་ཇི་ལའིཀ་ཏེ་ཤེལ་ཊར་དེ་ལས་ང་བཅས་ཁོང་ལུ་དགོ་མི་གི་ཏེ་མལ་ཆ་འདི་ཚུ་ག་ར། མེ་དེ་ཡང་ཁ་ཙ་ཉིནམ་ཕྱེད་དེ་ཅིག་ཁར་ཤོར་ཏེ་དུས་ཡུན་ཆུ་ཚོད་དག་པ་ཅིག་ནང་བསད་ཚུགས་ནུག། ཏེ་མེ་དེ་མཆེད་མ་བཅུག་ནིའི་དོན་ལུ་གཞན་མི་ཁང་ཚན་30དེ་ཅིག་སྡོད་དགོཔ་ཐོན་ཡོདཔ་ཨིན་མས། མེ་དེ་ཡང་གློག་རྒྱུན་ལུ་བརྟེན་ཏེ་ཤོར་ཡོད་པའི་དོགས་པ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཉིནམ་གསུམ་གྱི་རིང་ལུ་ཐིམ་ཕུག་དགེ་བསྙེན་རྒེད་འོག་ནང་ལུ་ཡོད་པའི་ལང་ཀ་མཐོང་གྲོལ་དགའ་ཚལ་ལྷ་ཁང་དེ་བཀྲ་ཤིས་རབ་གནས་མཛད་གནང་དོ་ཡོདཔ་ཨིན་མས། ཏེ་ལྷ་ཁང་དེ་ཡང་སྤྱི་ལོ་1800ལུ་ངག་དབང་ཆོས་ཀྱི་རྒྱ་མཚོ་གིས་བཞེངས་གནང་ནུག། ཨིན་རུང་སྤྱི་ལོ་1964ལུ་ལྷ་ཁང་དེ་རྩ་བ་ལས་ར་མེ་ཆད་བཞེས་ཡོདཔ་ཨིན་མས། ཏེ་དེ་གི་ཤུལ་ལས་ལྷ་ཁང་དེ་ལོ་ངོ་60དེ་ཅིག་གི་རིང་ལུ་གྱང་ཁོག་སྦེ་ལུས་ཡོད་རུང་སྤྱི་ལོ་2022ལུ་རྡོ་རྗེ་སློབ་དཔོན་གྱིས་དབུ་ཁྲིད་མཛད་དེ་སྦེ་ཉམས་གསོ་ཞུ་ནི་འགོ་བཙུགས་ནུག། ཏེ་ལྷ་ཁང་དེ་ཡང་གཏེར་སྟོན་རྡོ་རྗེ་གླིང་པའི་གི་ལུང་བསྟན་དང་འཁྲིལ་ཏེ་ཉམས་གསོ་ཞུ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་150དེ་ཅིག་བཏང་ནུག། མི་དབང་རྒྱལ་པོའི་སྲསམོ་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་གཞུང་གྲྭ་ཚང་གི་རྟེན་གསུམ་དང་བཅའ་རྙིང་ཉམས་གསོ་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་བལ་པོའི་ནང་ལུ་ཡོད་པའི་ཉམས་གསོ་ལྟེ་བ་དེ་གིས་ཐང་ཀ་དང་སྐུ་རྟེན་གསུང་རྟེན་ཚུ་ཉམས་གསོ་འབད་ནི་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ལམ་སྲོལ་དང་འབྲེལ་བའི་གི་བཅའ་རྙིང་འགངས་ཅན་ཚུ་ཉམས་གསོ་འབད་དགོཔ་འདུག་ཟེར་ཨིན་མས། ཉམས་གསོ་ཞུ་ནི་དེ་ལས་དེ་མ་ཚད་ཨ་ནི་ཉམས་གསོ་གི་སྐོར་ལས་ཏེ་ད་གཞན་ལུ་ཏེ་བསླབ་སྟོན་འབད་ཞིནམ་ལས་ཏེ་དེ་ལས་ཏེ་བྱིན་ནི་སྨོ་ལགས། ཏེ་སྦྱོང་བརྡར་བྱིན་ནི་ད་ཨ་ནི་ཚུ་ག་ར་ད་ཨ་ནི་ང་བཅས་ལྟེ་བ་ནང་སྦེ་ཏེ་འགོ་འདྲེན་འཐབ་ཚུགས། ལམ་སྲོལ་ཁྱད་པར་ཅན་ཨིན་པས། ད་ཨ་ནི་འདི་ཏེ་ད་རྒྱུན་མ་ཆད་པར་ད་ཨ་ནི་ཉམས་གསོ་གི་ཡོན་ཏན་ཆ་ཁྱབ་འདི་ཏེ་དེ་ལས་མ་འོངས་བུ་བརྒྱུད་ཚུ་ལུ་ཏེ་ད་ཕར་རྩིས་སྤྲོད་ཏེ་རྐྱབ་ནི་ཡོདཔ་ཅིག་ཏེ་ད་ང་བཅས་ར་ཨ་ནི་ཉམས་གསོ་ལྟེ་བ་འདི་ནང་ལས་འབད་ཚུགས་ནི་མས་པ། མཁན་པོ་བཤད་སྒྲུབ་ཉི་མ་གིས་གཟའ་ལྷག་པའི་ཚེ་ཀྲོང་གསར་རབ་སྡེ་ལུ་ཡེ་ཤེས་མགོན་པོའི་སྐུ་ཐང་ཁལ་གཅིག་བདུན་ཕུལ་ནུག། ཏེ་དོ་རུང་མཁན་པོ་འདི་གིས་ཧེ་མ་ཡང་རབ་སྡེ་འདི་ལུ་དཔལ་ལྡན་ལྷ་མོའི་གི་སྐུ་ཐང་ཁལ་གཅིག་གཅིག་ཕུལ་ཡོདཔ་ཨིན་མས། ཏེ་མཁན་པོ་གིས་ནང་པའི་གི་ཤེས་ཡོན་འགོ་དང་པ་ར་རབ་སྡེ་འདི་ནང་ལུ་སྦྱང་བརྩོན་འབད་ཡོདཔ་ད་ཁོ་གིས་དངུལ་ཀྲམ་ས་ཡ་13ལྷགཔ་ཅིག་གནས་པའི་གི་སྐུ་ཐང་ཚུ་ཞལ་འདེབས་ཕུལ་ནུག། ཏེ་སྐུ་ཐང་ཚུ་ཡང་གསེར་དང་རྡོ་ཚོན་ཚུ་ལག་ལེན་འཐབ་སྟེ་སྦེ་བཞེངས་ཡོདཔ་ཨིན་མས། དོ་རུང་མཁན་པོ་འདི་གིས་རབ་སྡེ་འདི་ནང་ལོ་ལྟར་གྱི་སྐུ་རིམ་དང་གསོལ་ཁ་ཚུ་ཡུན་བརྟན་སྦེ་གནང་ནིའི་དོན་ལས་བསྟན་རྩ་གི་མ་དངུལ་སྦེ་དངུལ་ཀྲམ་ས་ཡ་གསུམ་ཡང་ཞལ་འདེབས་ཕུལ་ནུག། ཏེ་ཞལ་འདེབས་ཚུ་ཡང་རྒྱལ་ཁབ་ཀྱི་ཞི་བདེ་དང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་ཕུལ་ཡོདཔ་ཨིན་མས། ཤུལ་མ་གི་བདུན་ཕྲག་གི་གཟའ་པ་སངས་ཀྱི་ཚེ་ལས་འགོ་བཙུགས་ནི་ཨིན་མི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་ནང་ལུ་དཔྱད་ཡིག་གསུམ་གུ་ལུ་གསུང་གྲོས་གནང་ནི་ཨིན་མས། ད་རུང་ཚོགས་འཛོམས་ཀྱི་སྐབས་ལུ་གྲོས་འདེབས་དང་གྲོས་དོན་ཁག་ཚུ་ཡང་གསལ་ཞུ་ཕུལ་ཏེ་སྦེ་གསུང་གྲོས་གནང་ནི་ཨིན་མས། དཔྱད་ཡིག་གསུམ་གསུང་གྲོས་གནང་ནི་སྦེ་ཡོད་མི་ཚུ་ཡང་འབྲུག་གི་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་2024ཅན་མ་དང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་2024ཅན་མ། དེ་ལས་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་འཕྲི་སྣོན་དཔྱད་ཡིག་2024ཅན་མ་ཚུ་ཨིན་མས། དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ཚོགས་ཐེངས་དང་པའི་སྐབས་གྲོས་ཆོད་བཏོན་ཡོད་མི་ཚུ་གི་ལག་ལེན་སྙན་ཞུ་ཕུལ་ནི་ཨིན་མས། ལོ་ཐོག་དང་སྒོ་ནོར་གྱི་རྒུད་འཐུས་འདི་ཚུ་ཏེ་བློ་གཏད་མ་དངུལ་གཞི་བཙུགས་འབད་དགོ་པའི་གི་འགྲེལ་བཤད་ཅིག་བཏོན་ཏེ་ཡོད། འདི་གི་ལན་ཅིག་ཕུལ། གསོ་བའི་བློན་པོ་གི་ཁ་ཐུག་ལས་གསོ་བའི་ཞབས་ཏོག་ཡར་དྲག་གཏང་དགོ་པའི་གི་འགྲེལ་བཤད་ཅིག་བཏོན་ཏེ་ཡོད། ཏེ་དངུལ་རྩིས་བློན་པོ་གི་ཁ་ཐུག་ལས་འདེམས་ཁོངས་གོང་འཕེལ་གནང་སྦྱིན་གྱི་མ་དངུལ་དགོ་པའི་འགྲེལ་བཤད་འདི་བཏོན། ནཱ་ཚོགས་ཁང་ནང་ལུ་ཕུལ། དམངས་རྩིས་ཚོགས་ཆུང་གི་ཁ་ཐུག་ལས་སྤྱི་ལོ་2024ལོའི་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཏེ་ལས་བྱེད་དང་འབྲེལ་བའི་ཏེ་དེ་གི་རྩིས་ཞིབ་ཀྱི་སྙན་ཞུ་ཅིག་ང་བཅས་ར་ཚོགས་ཁང་ནང་ལུ་ཕུལ་ནི་སྦེ་ཡོད་ཟེར་ཞུ། ད་རུང་ཚོགས་ཁང་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་དཔྱད་ཞིབ་སྙན་ཞུ་གུ་ཡང་གསུང་གྲོས་གནང་ནི་ཨིན་མས། དེ་མ་ཚད་ཉེན་སྲུང་དང་ལྡན་པའི་མི་སྡེ་བཟོ་ནིའི་དོན་ལུ་དགོས་མཁོའི་བརྟག་ཞིབ་ཀྱི་སྙན་ཞུ་དང་ཀྲོང་གསར་སྟག་རྩེ་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་སྒོ་བསྡམ་ནི་ཨིནམ་དང་སྒོ་བསྡམ་ཞིནམ་ལས་སློབ་གྲྭ་འདི་ག་ཅི་གི་དོན་ལུ་ལག་ལེན་འཐབ་ནི་ཨིན་ན་ཚུ་གུ་ཡང་གསུང་གྲོས་གནང་ནིའི་ལས་རིམ་འདུག། དེ་ལས་ཚོགས་ཁང་ནང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་ཚོགས་སྡེ་མ་དངུལ་གྱི་བཅའ་ཁྲིམས་དགོ་པའི་སྐོར་ལས་དང་འབྲུག་གི་དངུལ་ཕོགས་སྒྲིག་བཀོད་བཅའ་ཁྲིམས་འཕྲི་སྣོན་མཛད་དགོ་པའི་སྐོར་ལས་ཡང་གྲོས་དོན་ཕུལ་ནི་ཨིན་མས། ད་རུང་གཞུང་གིས་འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2024ཅན་མའི་དོན་ཚན་19དང་20འཕྲི་སྣོན་དང་ཆུ་ཞིང་དང་སྐམ་ཞིང་གི་གོང་ཚད་ཚུ་བདག་སྐྱོང་འབད་དགོ་པའི་གྲོས་དོན་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཀོ་ལོམ་བི་ཡ་གིས་ས་གནས་བོ་གོ་ཊ་ལུ་སྦེ་ཨ་ལུ་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་གི་རྒྱལ་སྤྱིའི་བློན་པོ་ལྷན་ཚོགས་ཀྱི་ཞལ་འཛོམས་ཐེངས་དང་པའི་ནང་ད་རེས་འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་ཚུ་རྩ་མེད་བཏང་ནི་སྦེ་འཛམ་གླིང་རྒྱལ་ཁབ་གཞན་ཚུ་དང་གཅིག་ཁར་ཁ་བསྡོམས་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐག་པ་གིས་གཞུང་གི་ཁ་ཐུག་ལས་རྒྱལ་ཁབ་ནང་འཁོད་ལུ་ཨ་ལུ་གི་ཉེན་སྲུང་གི་ལམ་ལུགས་རྒྱ་སྐྱེད་དང་སྒྲིང་སྒྲིང་བཟོ་ནི། ཉམས་རྒུད་བྱུང་མི་གི་ཨ་ལུ་དང་འཛོམས་པ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཡར་དྲག་དེ་ལས་སེམས་ཁམས་འཕྲོད་བསྟེན་དང་མི་སྡེ་རྒྱབ་སྐྱོར་གྱི་ཞབས་ཏོག་ཚུ་རྒྱ་སྐྱེད་གནང་ནི་གི་དོན་ལུ་ལས་སྡེ་མཉམ་འབྲེལ་གྱི་ཐབས་ལམ་ཚུ་ལག་ལེན་འཐབ་འོང་ཟེར་ཞུ་ནུག། ཉིནམ་གཉིས་ཀྱི་རིང་ལུ་ཚོགས་མི་གི་ཞལ་འཛོམས་འདི་གཞུང་ཚུ་གིས་ཨ་ལུ་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་སྦེ་ཁས་ལེན་འབད་མི་རྒྱལ་སྤྱི་གི་ཞལ་འཛོམས་དང་པ་ཨིན་མས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་གིས་སྐྱེས་ལོ་43ལང་མི་ཕོ་སྐྱེས་ཅིག་ལུ་དུས་ཅི་སྤྱི་ཟླ་8པའི་ནང་ཁོ་རའི་གི་ཨ་ཞིམ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་9གི་ཁྲིམས་ཆད་བཏོན་ནུག། ཏེ་ཉེས་ཅན་ཕོ་སྐྱེས་འདི་ལུ་དོན་ཆེན་སྦེ་ར་མི་བསད་མི་དང་བྱིའུ་བཟུབ་ཡོད་པའི་གི་ཉེས་འཛུགས་ཕོག་སྟེ་ཡོད་རུང་ལྷན་འདུམ་གྱིས་བཙོན་ཁྲིམས་ལོ་9བཀལ་ནུག། བྱ་ངན་འདི་ཡང་ཚེ་འདས་ཀྱི་ཁྱིམ་ནང་ལུ་བྱུང་ཡོདཔ་ད་དེ་སྒང་ཚེ་འདས་ཀྱི་གཉེན་དང་འབྲེལ་བའི་གི་གནད་དོན་གུ་ལུ་ཁ་ཤ་རྐྱབ་པའི་གི་ཤུལ་མ་ཉེས་ཅན་འདི་གིས་ཚེ་འདས་ཀྱི་མགུ་ཏོ་གུ་པེ་རེ་ཤར་ཀུ་ཀར་བླུགས་ཡོདཔ་ཨིན་མས། ཏེ་བྱ་ངན་འདི་བྱུང་བའི་གི་སྐབས་ལུ་ཁོང་སྤུན་ཆ་གཉིས་ཆ་ར་ཆང་འཐུང་སྟེ་ཡོདཔ་ཨིན་མས། འདི་དང་གཅིག་ཁར་ཚེ་འདས་ཀྱི་རྨགཔ་ལུ་བྱ་ངན་འདི་སྙན་ཞུ་མ་འབད་བའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཉིནམ་20བཀལ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀར་ཀུ་ནོ་དང་བོད་སྲིམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་སྦེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཏོན་མི་གི་ཐབས་ལམ་འདི་གིས་ལོ་ཐོག་འདི་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་ལུ་བརྟེན་ཏེ་སྦེ་བཟའ་འཐུང་ཉེན་སྲུང་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལས་རིམ་འདི་ཡང་ཁ་ཙ་སྤུ་ན་ཁ་ལུ་སྦེ་སྒོ་འབྱེད་འབད་ནུག། སོ་ནམ་འཕྲུལ་ཆས་ལས་འཛིན་གྱིས་བཀོད་མི་ནང་ལས་རིམ་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་ཁར་ནང་འཁོད་ལས་ཐོན་པའི་ཆུམ་གྱི་གོང་ཚད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་འགོ་དཔོན་ཚུ་གིས་སྤུ་ན་ཁ་དང་དབང་འདུས་ཕོ་བྲང་གི་སོ་ནམ་པ་ཚུ་ལུ་ཐོན་སྐྱེད་ཉོ་ཚོང་གི་བྱ་རིམ་ཚུ་འགྲེམས་སྟོན་འབད་ནུག། ལས་འཛིན་དང་འཁྲིལཝ་ད་ལོ་ཐོག་ཚུ་གོང་ལེགས་ཤོམ་ཐོབ་ནི་གི་དོན་ལས་སྤུས་ཚད་ཀྱི་བརྟག་དཔྱད་ཚུ་འབད་དགོ་ཟེར་ཨིནམ་ད་ཁྱད་ཚད་དེ་ཡང་སོ་ནམ་པ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡི་ཟེར་བཤད་ཅི། སོ་ནམ་འཕྲུལ་ཆས་ལས་འཛིན་གྱིས་ལོ་ཐོག་ཚུ་ཉོ་སྟེ་ཐོན་སྐྱེད་ཚུ་བཟོ་ཞིནམ་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ཨིན་མས། ཆུམ་སྦེ་བརྡུང་འབད་བ་ཅིན་དང་པ་ང་བཅས་ཀྱིས་དེད་དགོ་པས་ལགས། དེ་ལས་བརྡུང་དགོ་པས་ཆུམ། ཏེ་དེ་བརྡུང་བཙོང་ས་ས་གོ་མ་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཐམ་ཐང་ས་རུ་ད་རེས་ནངས་པ་ང་བཅས་ར་FMCL་གི་ཁ་ཐུག་ལས་ཏེ་རིགས་འདི་ཚུ་དེ་སྦེ་གཟིགས་སྦེ་འབདཝ་ད་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། གོང་ཚད་འདི་ཚུ་འབད་རུང་ད་ང་གིས་བལྟ་འབདཝ་ད་འདི་ད་འབྲས་ཀེ་ཇི་ལུ་56ཟེརཝ་ད་བཏུབ་པས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་དེ་ཁེ་ཕན་བལྟ་དགོ་པས་ལགས། དེ་ཁར་ལུ་ལག་ཏོ་ག་དེ་སྦེ་བཅའ་དགོཔ་ཨིན་ན། དེ་ཁར་ལུ་དེ་ལས་དེ་ལག་ཏོ་བཅའ་བ་གིས་མི་འགྱོ། དེ་བཙོང་སའི་ས་གོ་འཚོལ་དགོ་པས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་དེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་དེ་སྦེ་ ཁྱབ་ཆེ་ཏོག་ཏོ་སྦེ་བཙོང་ས་གོ་ཅིག་མེདཔ་ལས་བརྟེན་ཏེ་དོན་དག་མ་འདི་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ད་རེས་ནཱ་FMCL གི་ཁ་ཐུག་ལས་ཏེ་རུང་ལས་རིམ་ཨེམ་ཅིག་སྒྲིག་འབདཝ་ད་ལུ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ཏེ་ལཱ་མི་སེར་ཆ་ཁྱབ་ལཱ་ག་དེམ་ཅིག་འབད་དེ་ར་འབད་རུང་ཏེ་གྲུབ་འབྲས་བཏོན་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་གི་ཏེ་ས་གོ་གོ་སྐབས་ལེ་ཤ་གནང་སྟེ་ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས་ཏེ་ད་ང་བཅས་ཀྱི་རེ་བཟུམ་ཅིག་འབད་བ་ཅིན་ཏེ་གཉིད་སྦེ་ལུས་དགོ་པས་ལགས། ཏེ་གཉིད་སྦེ་ལུས་པའི་སྒང་ལས་ཐིབས་ལ་གི་ཟ་ཡི་ལོ་ག་ཅི་ཨིན་ལོ་ཟེར་མི་ཐོནམ་མས་ལགས། ཏེ་རོགས་ད་རེས་ནངས་བཟུམ་ཅིག་འབད་བ་ཅིན་ཏེ་ད་རང་གི་ས་འདི་ནང་ལས་འདུག་ས་འུ་ཅིག་ཏེ་རང་ནཱ་ཏེ་རོགས་བ་འཇོ་MC གི་ཁ་ཐུག་ལས་ཏེ་རོགས་ཨ་ནི་ད་རིས་འགོ་འདྲེན་ཨ་ནི་སྦེ་འཐབ་སྦེ་འབད་སྒང་ལས་ཏེ་སྟབས་བདེ་ཏོག་ཏོ་ཨིན་མས་ཟེར་ཞུ་དོ་ལགས། ཚོང་འབྲེལ་འཐབ་སྟེ་འདི་ཏེ་ད་ད་རིས་བཟུམ་ཅིག་འབད་བ་ཅིན་ཏེ་ཡང་ངེ་གི་ཕུ་ལུ་གསུམ་སྤྱི་འོག་ནང་ལས་ཏེ་ཡང་ངེ་གི་སྲིངམོ་གི་རིགས་400བླུག་དོ་ལགས། ཨ་ནི་ཅིག་ཁྱད་པར་འདུག་ཟེར་ཞུ་ནི་ལགས། གཞན་ཏེ་ཨ་ནི་བཙོང་སོ་སོ་གི་བར་ན་ལུ་མོ་གནམ་མེད་ས་མེད་དཀའཝ་ཅིག་འོང་ལགས། ཨིན་རུང་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་པ་ཚུ་ལས་ལོ་ཐོག་གསརཔ་བསྡུ་མི་ཚུ་རྐྱངམ་ཅིག་ཉོ་ནི་ཨིན་མས། ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི་ཐད་ཀར་དུ་ནི་ཚུད་འོང་ཟེར་ཞུ་ནི་ཨིན་ལགས། ཏེ་ན་ཧིང་དང་གཞེས་ཧིང་གི་རས་འབད་རུང་འབྲུ་སྣ་ག་ཅི་ར་འབད་དེ་གི་རུང་འབག་འོང་པ་ཅིན་ང་བཅས་ཀྱིས་ལེན་མི་ཚུགས་ཟེར་ཞུ་ནི་ཨིན་ལགས། དུས་ཅི་གི་རས་གསརཔ་ཏེ་འབྲུ་སྣ་ག་ཅི་ར་འབད་དེ་གི་ར་གསརཔ་ག་ཅི་སྨོ་ཟེར་བ་ཅིན་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་པ་ཅིན་ད་ལས་ཕར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ལུ་ཏེ་ཆ་བཞག་ཚུགས་པས། སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། ཏེ་དུས་ཅི་སོ་ནམ་འཕྲུལ་ཆས་ལས་འཛིན་གྱིས་རས་དང་ཀ་དེ་ལས་ཀུན་བ་དང་གེ་ཛ་ཊོན་2000དེ་ཅིག་ཉོ་ནི་སྦེ་ཡོདཔ་ད་གཞན་མི་ལོ་ཐོག་ཚུ་འབད་བ་ཅིན་སང་ཕོད་ལས་ཉོ་ནི་གི་ལཱ་འགོ་འདུག། ད་རེས་ལས་འཛིན་འདི་གིས་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ལུང་ཕྱོགས་ཁག་ཚུ་ནང་མཛོད་ཁང་བརྒྱད་ཡོདཔ་མ་ཚད་དོ་རུང་རྫོང་ཁག་རེ་རེ་ནང་མཛོད་ཁང་རེ་རེ་སྒོ་ཕྱེ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཡོངས་ཕུ་ལ་ལུ་ཡོད་པའི་དམིགས་བསལ་ཀུན་སྤྱོད་བསྐྱར་གསོ་སློབ་གྲྭ་འདི་སང་ཕོད་ཀྱི་སློབ་དུས་ལས་སྒོ་ཕྱེ་ནི་སྦེ་ཡོད་མི་དང་བསྟུན་ཏེ་ལེགས་བཅོས་འབད་བའི་བསྒང་ར་ཡོདཔ་ཨིན་མས། ཏེ་ལེགས་བཅོས་ཀྱི་ལཱ་ཚུ་ཡང་འཕྲུལ་རིག་སྦྱོང་བརྡར་སྤེལ་ཁང་མ་འདྲཝ་ཚུ་ནང་ལས་སློབ་ཕྲུག་ཚུ་གིས་འབད་དོ་ཡོདཔ་ཨིན་མས། སློབ་གྲྭ་འདི་གིས་སྨྱུག་རྫས་ཚུ་སྤྱོད་མི་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་སློབ་ཕྲུག་ཚུ་ལུ་རྒྱབ་སྐྱོར་དང་ཀུན་སྤྱོད་བསྐྱར་གསོ་གི་ཞབས་ཏོག་ཚུ་བྱིན་ནི་ཨིན་མས། ལེགས་བཅོས་ཀྱི་ལཱ་ཚུ་ཡང་འཕྲུལ་རིག་སྦྱོང་བརྡར་པ་135དེ་ཅིག་གིས་ཟླཝ་དག་པ་ཅིག་གི་ཧེ་མ་འབད་ནི་འགོ་བཙུགས་ནུག། དེ་ཡང་ཁོང་ཆ་ཁྱབ་ཀྱིས་ཐེངས་བཞི་ཨེན་ཏ་དང་སྒོ་ཅུང་རྙིངམ་ཚུ་བཤུབས་ཞིནམ་ལས་སྒོ་ཅུང་གསརཔ་དང་ལགཔ་བཤལ་ནི་གི་མཐུན་རྐྱེན་དེ་ལས་གློག་མེ་བཙུགས་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་པ་ཚུ་ལུ་ཟླ་རིམ་གྱི་ལྟོ་ཕོགས་སྦེ་དངུལ་ཀྲམ་12000རེ་བྱིནམ་ཨིན་མས། ཨ་ནི་བཟུམ་སྦེ་བཏངམ་ད་ལུ་ང་བཅས་ར་ཤུལ་ལས་ང་བཅས་ར་ནཱ་རིཡལ་ཕིལཌ་ནང་ལུ་ལཱ་ག་དེ་སྦེ་འབདཝ་ཨིན་ན་ཨ་ནི་གི་ཨེགསི་པི་རི་ཡེནསི་ཆུང་ཀུ་ཅིག་ཐོབ་པས་ལགས། དེ་ལས་ད་ཤུལ་ལས་ང་བཅས་ར་ཨིན་སི་ཊི་ཊིའུཊ་ལས་མཐར་འཁྱོལ་སྦེ་དེ་ལས་ཕར་གི་ཡང་ཅིན་གོ་ཝར་མེནཊ་པྲོ་ཇེཀཊ་ནང་ལུ་ཕར་འཛུལ་ཡང་ཅིན་ཡང་ན་པ་རའི་ཝེཊ་ཀམ་པ་ནི་ནང་ལུ་ཕར་ཡང་ཇོའིན་འབད་དེ་འབད་རུང་ཨ་ནི་ནཱ་ང་བཅས་ཨོན་ཇོབ་ཊེ་རེ་ནིང་ཀལ་ཀི་སི་ཀུལ་ནང་བཏང་མི་གི་ཨེགསི་པི་རི་ཡེནསི་དང་འཁྲིལ་ཏེ་སྦེ་ཨ་ནི་སི་ཀིལ་ཚུ་ཕར་ཨེཔ་ལའི་འབད་སྦེ་ཤུལ་ལས་ང་བཅས་ར་ནཱ་ཨེགསི་པི་རི་ཡེནསི་གི་ཐོག་ལས་སྦེ་ཕན་ཐོགས་སྦོམ་འོང་ནི་མས་ཟེར་ཞུ་ནི་ཨིན། ཨ་ཙི་ཕར་ལུ་འབད་བ་ཅིན་འདི་ལགས་པྲེཀ་ཊི་ཀལ་དང་ཐི་ཨོ་རི་གཉིས་ཆ་ར་སྟོན་འོང་ཟེར་ཞུ་ནི་ལགས། དེ་ནི་དེ་འབདཝ་ད་ཕར་ལུ་འདི་ལགས་ང་བཅས་ས་གོ་ཆུང་ཀུ་ཅིག་སྦེ་ཨ་ནི་ཨ་ཙི་རེ་ཙམ་ཅིག་ཨ་ནི་ཆུང་ཀུ་ཅིག་ཨ་ནི་ས་གོ་ཆུང་ཀུ་ལེ་ཨའུཊ་འབད་ཐངས་འདི་ཚུ་ཨ་ཙི་རེ་ཆུང་ཀུ་ཆུང་ཀུ་འབདཝ་ད་ཕར་ལུ་ཡང་རིག་རྩལ་འདི་ཐོབ་ཟེར་ཞུ་ནི་ལགས། དེ་འབདཝ་ད་ནཱ་ངོ་མ་ནཱ་སྦེ་འོངམ་ད་འདི་འབད་དགོ་པས་གནམ་མེད་ས་མེད་ས་གོ་སྦོམ་ཨ་ནི་བཟུམ་འབདཝ་ད་རིག་རྩལ་དང་འདི་ཚུ་འདི་ནཱ་ར་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། དེ་ལས་ཏི་རུ་ཡང་ཨ་ཙི་རེ་ཐོབ་པས་ལགས། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་སློབ་གྲྭ་འདི་ནང་མཐུན་རྐྱེན་དྲག་ཤོས་ཚུ་འོང་ཟེར་བཤད་ཅི། ཏེ་ད་ཀི་ལཱསི་རུམ་ཟེར་མི་ཀི་ལཱསི་རུམ་འདི་ཚུ་ནང་ལུ་ཏེ་ག་ར་མར་ཕོ་ལོ་རིང་ལས་འགོ་བཙུགས་ཏེ་གིས་སྦེ་དེ་ནང་ལུ་ནང་ན་གི་ག་ར་གནས་སྟངས་ག་ར་ཏེ་སློབ་གྲྭ་གཞན་དང་ཕྱདཔ་ད་ལུ་མ་འདྲཝ་སྦེ་དེ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ཡོད་ཞུ་ནི་ལགས། ཉལ་ཁང་གི་ཁང་མིག་འདི་ཆུང་ཀུ་ཅིག་སྦེ་ཏེ་དེ་ནང་ལུ་ཨ་ལོ་བསྡོམས་ཀྱིས་བཞི་ཉལ་ཁང་གཅིག་ནང་ལུ་ཁང་མིག་གཅིག་ནང་ལུ་ཏེ་ཨ་ལོ་བཞི་བཞི་རེ་བཙུགས། ཏེ་ཇི་ལྟར་ཆགས་ཏེ་གིས་སྦེ་དེ་ལས་ཏེ་ཆབ་གསང་འདི་ཚུ་ག་ར་ནང་ན་སྦེ་ཏེ་ཨ་ནི་བཟུམ་གྱི་མཐུན་རྐྱེན་ཏེ་འདི་གིས་མ་དོ་བར་ད་ཡོན་ཕུ་ལ་འདི་བསིལ་ས་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་ད་རུམ་ཧི་ཊར་འདི་ཚུ་ཡང་ནང་ན་གཅིག་ཁར་བཙུགས་ཏེ། ད་རུང་ཁོ་གིས་སླབ་མི་ནང་སློབ་གྲྭ་ལེགས་བཅོས་ཀྱི་ལཱ་ཚུ་ཤུགས་ལང་པའི་བསྒང་ར་ཡོད་ཟེར་ཨིན་མས། ད་རེས་ཟླཝ་གཉིས་ཡར་སོང་ཡི། ཟླཝ་གཉིས་ཀྱི་ནང་འཁོད་ནང་ལུ་ཏེ་ད་ལྟོ་ང་བཅས་ཀྱིས་བརྒྱ་ཆ་འབད་བ་ཅིན་བརྒྱ་ཆ་15དེ་ཅིག་ཏེ་ད་ལཱ་གི་གྲུབ་འབྲས་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་གཞུང་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་འབད་བ་ཅིན་ལོག་སྟེ་སྒོ་ཕྱེཝ་ད་ལུ་ཏེ་ནཱ་གིས་ཏེ་ཚུད་དགོཔ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལཱ་འདི་གནམ་མེད་ས་མེད་རྒྱ་ཆེཝ་སྦོམ་སྦེ་ར་ཡོད། ཨིན་དེ་འབད་རུང་ར་ང་བཅས་ཁ་ཐུག་ལས་ཏེ་ད་འདི་ནང་ལུ་ད་དགོས་མཁོ་ཁག་ཆེཝ་འདི་ཚུ་འདི་ག་ར་ཚུད་ཚུགསཔ་སྦེ་ར་ཏེ་གཞུང་གི་བཀའ་དེ་སྦེ་ཨིན། ཏེ་ང་བཅས་ཁ་ཐུག་ལས་དེ་སྦེ་རྩ་འགེངས་ཏེ་ཞུ་ནི་ལགས། སློབ་གྲྭ་ལེགས་བཅོས་ཀྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་130ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞུང་གིས་སློབ་གྲྭ་འདི་སྒེར་གྱི་མི་ངོམ་ཅིག་ལས་ཉོ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་157དེ་ཅིག་བཏང་ཡོདཔ་མ་ཚད་ལོ་དག་པ་ཅིག་གི་ཧེ་མ་སློབ་གྲྭ་འདི་ནད་གཞི་ཀོ་བིཌ་ཀྱི་སྨན་ཁང་ལུ་བསྒྱུར་བཅོས་འབད་ནི་གི་དོན་ལུ་ཡང་འགྲོ་སོང་དངུལ་ཀྲམ་ས་ཡ་8མ་ལངམ་ཅིག་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཐེམ་ཐད་ཁར་ལས་ཕར་ལམ་ཚུ་གི་གནས་སྟངས་སྐྱོ་དྲགས་ཡོད་པའི་གི་སྐོར་ལས་སྙན་ཞུ་ཚུ་ཐོནམ་ཐོན་ས་ཡོདཔ་ཨིན། ཏེ་ལམ་གྱི་གནས་སྟངས་ཚུ་ལེགས་ཤོམ་ཡོད་པ་ཅིན་ས་གནས་འདི་ནང་ལུ་སྡོད་མི་ཚུ་གི་གནས་སྟངས་ཡར་དྲག་བཏང་ཚུགསཔ་ལས་མི་ཚུ་གི་དོན་ལུ་ལམ་ལེགས་ཤོམ་ཅིག་མེད་ཐབས་མེདཔ་ཨིན་མས། ཨིན་རུང་པདྨ་དགའ་ཚལ་ལུ་ཟ་ལར་ཤིང་དང་རིན་ཆེན་ཐང་གི་བར་ན་གི་ལམ་གྱི་གནས་སྟངས་སྐྱོ་དྲགས་ཡོདཔ་ལས་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཅོ་ཁ་རྐྱབ་གནང་ཟེར་ཞུ་བ་འབད་ནུག། ཨ་ནི་ཟ་ལར་ཤིང་དང་རིན་ཆེན་ཐང་གི་བར་ན་ལམ་འདི་ཁྱིམ་གུང་པ་100མ་ལངམ་ཅིག་གིས་ལག་ལེན་འཐབ་ཨིན་མས། ཏེ་ལམ་འདི་གིས་ཆོས་འཁོར་གླིང་དང་ནོར་བུ་སྒང་རྒེད་འོག་གི་རྟ་མཛའ་མ་དང་ས་རྩ་ལུ་དེ་ལས་ཟླ་བ་མེ་དང་སྤུ་ཀུ་རི་གཡུས་ཚན་ཚུ་ངང་ལམ་ཁྲོམ་དང་གཅིག་ཁར་མཐུདཔ་ཨིན་མས། ཀི་ལོ་མི་ཊར་2འབད་མི་ལམ་འདི་ནཱ་ཐོན་ར་བཅོ་ཁ་རྐྱབ་རན་ཏེ་འདུག། མི་འདི་ཚུ་གནམ་མེད་ས་མེད་འདྲོག་མི་ཚུ་ཞུ་དོ་ལགས། ལམ་ཆས་ཀྱི་ད་ལྟོ་ར་ཕར་ག་ཏེ་གོ་ཏེ་ཕར་འཐེན་སྦེ་ཐོན་མི་དགོ་ག་ཟེར། ནཱ་སི་པིཌ་འགྱོ་ནི་ཟེརཝ་ད་ནཱ་ལམ་ཧ་ཀ་ཧོ་ཀ་སྦེ་ལེགས་ཤོམ་མེད་ནི་འདི་གིས་ལཱ་ཁག་རྐྱབ་མས་ལགས། སི་ལེན་སར་པའིཔ། ལམ་འདི་གིས་ངེའི་སྣུམ་འཁོར་ཡང་མེདཔ་བཏང་ཡི། སྣུམ་འཁོར་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག། མ་གཞི་རྩི་ནང་ར་བཏང་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་དེ་འབད་མ་ཚུགསཔ་འདི་ར་འབད་རུང་ཨ་ཙི་རེ་བཅོ་ཁ་རྐྱབ་ཚུགས་པ་ཅིན་ཁྱད་པར་སྦོམ་བཟོ་ནི་མས། ལམ་འདི་ལེགས་ཤོམ་ཡོད་པ་ཅིན་དུས་ཚོད་གང་མི་འགོར་ནི་ཨིནམ་མ་ཚད་གླངམོ་ཆེ་ཚུ་ལས་ཡང་ཉེན་སྲུང་འབད་ཚུགས་ནི་ཨིན་མས། ལམ་འདི་བཅོ་ཁ་རྐྱབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། དང་ཞག་གླ་འཁོར་གྱི་དེད་གཡོགཔ་ཅིག་གིས་ལམ་གྱི་གནས་སྟངས་འདི་བལྟ་ཞིནམ་ལས་ལོག་ནཱ་ལུ་མི་འོང་ཟེར་སླབ་དེས། ལམ་འདི་བཅོ་ཁ་རྐྱབ་ནིའི་དོན་ལས་འགོ་དཔོན་ཚུ་གིས་མ་དངུལ་གྱི་ཐབས་ལམ་ཚུ་བལྟ་བའི་བསྒང་ཨིན་མས། ལམ་འདི་ལེགས་ཤོམ་སྦེ་བཟོ་དགོ་བཙུགས་ནང་བཏང་འབདཝ་ད་ཏེ་ཟད་འགྲོ་ཡང་མངམ་འགྱོ་ནི་ཨིན་པས། ཨིནམ་ད་ལུ་ང་བཅས་རྫོང་ཁག་ནང་ལུ་ཏེ་STP་ཕཱནཌ་འདི་ཚུ་ཏེ་ཨ་ནི་འདི་ཚུ་འོངམ་ད་ཏེ་ཡར་ལས་རྫོང་ཁག་ནང་ལས་ཡང་རྒྱབ་སྐྱོར་འབད་ནི་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ཟེར་ཞུ་དོ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་འདི་དུས་ཅི་དྲུང་ཁག་ཡིག་ཚང་ལུ་རྩིས་སྤྲོད་ནུག། ལམ་འདི་ངང་ལམ་དང་རྒྱ་གར་གྱི་ས་མཚམས་ཁྲོམ་གྱི་བར་ན་སྤྱི་ལོ་2017ལུ་འཕྲང་ལམ་འདི་མ་སེ་ཚུན་ཚོད་རྒྱུན་འགྲུལ་འཐབ་སའི་ལམ་གཙོ་བོ་ཅིག་ཨིན་མས། ལམ་འདི་བཅོ་ཁ་རྐྱབ་ནིའི་དོན་ལུ་མ་དངུལ་ཐོབ་མི་ཐོབ་ཏན་ཏན་མེདཔ་ལས་མི་ཚུ་གི་རེ་བ་འདི་ཡང་འགྲུབ་ཚུགས་མི་ཚུགས་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མཱལ་དིབས་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2021ལོ་གི་འཛམ་གླིང་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལུ་འཕྲིན་ལས་དབང་རྒྱལ་རྡོ་རྗེ་གིས་གསེར་གྱི་རྟགས་མ་ཐོབ་ནུག། ཏེ་སྐྱེས་ལོ་32ལང་མི་འཕྲིན་ལས་ཀྱིས་ད་རེས་གཟུགས་ཀྱི་རིང་ཚད་སེན་ཊི་མི་ཊར་170ལྷགཔ་ཅིག་འབད་མི་ཕོ་སྐྱེས་གཟུགས་གཞི་གི་དབྱེ་ཁག་ནང་ལྟོ་འགྲན་འབད་ནུག། ད་རུང་ཁོ་གིས་གཟའ་ཟླ་བའི་ཚེ་གཟུགས་ཀྱི་རིང་ཚད་སེན་ཊི་མི་ཊར་182ཚུན་འབད་མི་གི་ཕོ་སྐྱེས་ལུས་རྩལ་གྱི་གཟུགས་གཞི་གི་དབྱེ་ཁག་ནང་ལུ་ཡང་ལྟོ་འགྲན་འབད་ནི་ཨིན་མས། ཨིན་རུང་ལྗིད་ཚད་ཀེ་ཇི་70ཚུན་འབད་མི་ཕོ་སྐྱེས་ཀྱི་གཟུགས་སྟོབས་འགྲན་བསྡུར་ནང་ལུ་ལྟོ་འགྲན་འབད་མི་བསོད་ནམས་ཕུན་ཚོགས་དེ་དྲག་ཤོས་ལྔ་གི་གྲངས་སུ་ཚུད་མ་ཚུགས་པས། དེ་དང་གཅིག་ཁར་ཨམ་སྲུ་གི་ལུས་རྩལཔ་ཚུ་གིས་ནངས་པ་ལྟོ་འགྲན་འབད་ནི་གི་ལས་རིམ་འདུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཧམ་མོ་ཆུ་གི་ས་གནས་ནང་མེ་རྐྱེན་གྱིས་ཉམས་རྒུད་བྱུང་མི་བཟའ་ཚང་ཚུ་དང་གཅིག་ཁར་ཕྱད་གནང་ནུག། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་གསརཔ་གསུམ་དང་གྲོས་དོན་ཁག་ཚུ་གུ་གསུང་གྲོས་གནང་ནི་ཨིན་མས། སྤྱི་ལོ་2021ལོ་གི་འཛམ་གླིང་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འཕྲིན་ལས་དབང་རྒྱལ་རྡོ་རྗེ་གིས་གསེར་གྱི་རྟགས་མ་ཐོབ་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་ཕོག་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལས་ཕར་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་9པའི་ཚེས་8གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧེ་ས་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུག་བཏབ་ནི་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་བཀྲ་ཤིས་དགའ་ཆ་འབད་ནི་དེ་གིས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་9གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྨན་འཐུ་ནི་དང་འགྱོ་ནི་དེ་ལས་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་གནངས་ཚེ་གཉེན་རྐྱབ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་ཉིན་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་བསོད་ནམས་འཇའ་ཆི་ཆི་དང་ད་རེས་ནཱ་བུ་འཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། སྒང་སྟེང་ཕོབ་སྦྱིས་མཐའ་འཁོར་འཛིན་སྐྱོང་ཚོགས་པ་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་སྒང་སྟེང་དགོན་པ་ལུ་སྤྱི་ཟླ་11པའི་སྤྱི་ཚེས་10དང་11ལུ་སྒང་སྟེང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མི་དབང་ཆོས་རྒྱལ་བཞད་པའི་འཁྲུངས་སྐར་དང་འབྲེལ་འཁྲུངས་འཁྲུངས་དགའ་སྟོན་བརྩི་སྲུང་ཞུ་སྟེ་མི་ལོ་25འཁོར་བའི་དུས་སྟོན་འདི་ཨ་རྟག་དང་མ་འདྲ་བའི་སྤྲོ་སྣང་ཅན་གྱི་ལས་རིམ་ཚུ་བསྒྲིགས་ཏེ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17921835ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་གྲམ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། རྫམ་འདི་ང་ཁྱད་ཆོས་ཅིག་མེན་ཟེར། མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་འོང་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། རྒྱལ་འཛིན་ལ་ཁའི་དགའ་སྟོན་འདི་སྤྱི་ལོ་2016ལུ་ལ་ཁའི་འབྲོག་གླུ་དང་ལ་ཁ་གཞིས་ཆགས་སྡོད་མི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ཐབས་ལུ་མི་དབང་མངའ་བདག་རིན་པོ་ཆེའི་བཀའ་སློབ་དང་འཁྲིལ། ལྟ་བཤལ་འདི་བཟུམ་མའི་གཡག་དང་འབྲེལ་བའི་བཟོ་གྲྭ་ཚུ་ལུ་གཙོ་བོ་བཏོན་ཐོག་གཞི་བཙུགས་མཛད་གནང་ཡོདཔ་མ་ཚད་སྤྱི་ལོ་2016སྤྱི་ཟླ་10པའི་སྤྱི་ཚེས་16ལས་18ཚུན་མགར་ས་རྫོང་ཁག་ལ་ཡ་ལ་མགོ་ཐང་ལུ་སྦེ་བརྩི་སྲུང་འབད་མི་དགའ་སྟོན་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། གཞན་དེ་བཞིན་ལ་ཁ་མཐོ་སའི་ས་གོ་འདི་ཁུ་སིམ་སིམ་ཅིག་ཨིན་ཏེ་འབད་རུང་ལོ་རེའི་བར་ན་དགའ་སྟོན་འདིའི་སྐབས་ཧཱ་བུམ་ཐང་ལྷུན་རྩེ་སྤ་རོ་ཐིམ་ཕུག་ཀྲོང་གསར་བཀྲ་ཤིས་གཡང་རྩེ་དང་དབང་འདུས་ཕོ་བྲང་ལས་བཅའ་མར་གཏོགས་མི་ལ་ལུ་བདུན་ཕྲག་ལས་བཅད་འགྲོ་འགྲུལ་འབད་དེ་འོང་དོ་ཡོདཔ་ལས་བརྟེན་ས་གནས་འདི་ཉམས་དགའ་ཏོག་ཏོ་དང་ཡུལ་མཛེས་ཆ་དང་ལྡནམ་ཅིག་ལུ་འགྱུར་དོ་ཡོདཔ་ཨིན། ལ་ཁ་སྡོད་མི་མི་སེར་ཚུ་རང་སོའི་གཡུས་ཁ་གི་འགྲོ་ལུགས་ཚུ་གི་སྐོར་ལས་བརྗེ་སོར་འབད་དེ་ལེགས་བཅོས་འབད་ནི་གི་གོ་སྐབས་ཐོབ་མ་ཚད་དུས་སྟོན་འདིའི་སྐབས་ཕྱི་རྒྱལ་གྱི་ལྟ་བཤལཔ་ཚུ་ཡང་ས་གནས་ཡ་མཚན་ཆེ་ཏོག་ཏོ་འདི་བལྟ་ནི་དང་ལ་ཁའི་གནས་སྟངས་ཉམས་གསོ་ཉོ་ནི་གི་དོན་ལུ་འོང་མི་ལས་བརྟེན་མི་སྡེའི་འཚོ་བའི་གནས་སྟངས་ལུ་ཡང་ཕན་ཐོགས་སྦོམ་བྱུང་སྟེ་འདུག། བང་རྒྱུག་དང་གཉའ་གི་འགྲན་བསྡུར། རྟ་རྒྱུག་དང་ཐགཔ་འཐེན་ནི། གཡག་གི་འགྲེམས་སྟོན་ལ་སོགས་པའི་རང་ལུགས་ཀྱི་རྩེད་རིགས་ཀྱིས་མ་དོ་བར་འབྲུག་གློག་བརྙན་ཚོགས་པའི་འཁྲབ་རྩེདཔ་ཚུ་དང་གཞན་ཡང་སྡེ་ཚན་ཁག་གི་ཁ་ཐུག་ལས་གླུ་གཞས་སྣ་ཚོགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཕུལ་དོ་ཡོདཔ་མ་ཚད་མི་ལེ་ཤ་སྦེ་སྤུངས་འཛོམས་འབད་བཅུག་ཞིནམ་ལས་དེ་ཁར་འཛོམས་མི་ཚུ་ལུ་དགའ་སྤྲོ་ཐེབས་བྱུང་ཐབས་ལུ་དམིགས་ཏེ་ཁ་རྗེ་རྒྱན་ཤོག་གི་ལས་རིམ་ཅིག་འགོ་འདྲེན་འཐབ་ནི་འདུག། མི་སེར་གྱི་འོང་འབབ་ལུ་ཁེ་ཕན་ཡོད་དེ་འབད་རུང་ཕྱགས་སྙིགས་དང་ར་རོ་ག་མནོ་སར་བཀོ་སྟེ་ས་ཆ་ཁམས་ལོག་སི་སི་བཟོ་ནི་དང་རང་བཞིན་གནས་སྟངས་ཉམས་ཆག་ཤོར་ནི། དེ་བཟུམ་སྦེ་རང་མགོ་རང་འདྲོངས་མེན་པར་གཞུང་རྐྱངམ་གཅིག་ལུ་བློ་གཏད་བསྐྱེད་ནི་གིས་མ་དོ་བར་མི་སྡེའི་སྔར་སྲོལ་བཟང་པོ་ལུ་དེང་སང་གི་ལུགས་སྲོལ་ཚུ་ལྷད་བྱུང་སྟེ་སྔར་སྲོལ་བཟང་པོ་ཚུ་ཉམས་འགྱོ་ནི་གི་ཉེན་ཁ་བྱུང་སྟེ་འདུག། The waste management is being taken care, but I think next year or no, in future, these plastic cups and plastic elements or no, the waste could be given for other alternatives, like people can come with the cup from their house and no, use that rather than this no, the plastic cup. ཨིན་རུང་འདི་ཁར་འཛོམས་ཡོད་མི་ཚུ་གཡུས་ཕྱོགས་མ་འདྲཝ་ནང་ལས་ཨིནམ་ལས་བརྟེན་ཕྱགས་སྙིགས་འཛིན་སྐྱོང་ས་ཁ་མཐོ་སའི་ལུགས་སྲོལ་མི་དང་ལམ་ནོར་སྐྱོང་བཞག་དང་འཚོ་སྐྱོང་ལེགས་བཅོས་མཐུན་རྐྱེན་ཁེ་ཕན་ཅན་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་བྱིན་ཚུགས་དོ་ཡོདཔ་མ་ཚད་བཅའ་མར་གཏོགས་མི་ཚུ་གི་བར་ན་ཡོན་ཏན་དང་ཉམས་མྱོང་བརྗེ་སོར་འབད་ནིའི་གོ་སྐབས་སྦོམ་ཐོབ་ཚུགས་པས། འདི་གི་གྲལ་ཁར་དངུལ་ཁང་དང་གཞུང་མིན་ལས་ཚོགས་ཚུ་གིས་ཡང་བཅའ་མར་གཏོགས་ཏེ་གྲོགས་རམ་འབད་དོ་ཡོདཔ་ཨིན། སྤྱི་ལོ་2016ལུ་གཞི་བཙུགས་འབད་ཡོད་མི་དགའ་སྟོན་འདི་མ་གཞི་སའི་ཆགས་ཚད་མི་ཊར་3800དེ་ཅིག་ཁར་ཆགས་ཏེ་ཡོད་དེ་འབད་རུང་དུས་སྟོན་འདི་ལས་བརྟེན་ཕྱི་རྒྱལ་དང་རྒྱལ་ཁབ་ནང་འཁོད་ལས་ལྟ་བཤལཔ་ཚུ་ལོ་ལྟར་བཞིན་དུ་ཡར་སེང་འགྱོ་སྟེ་འདུག། And we are also, you know, bringing people from Nepal and Sikkim over here in this highland program to learn from this program as well as, you know, exchange their experiences with the local herders over here. And based on the experience that we have been receiving is fantastic. It's unique and one of the kind of, you know, festival. ས་གནས་ཀྱི་མི་སེར་ཚུ་ལུ་ཉམས་མྱོང་བརྗེ་སོར་དང་ཡོན་ཏན་ལྷབ་ནི་གིས་མ་ཚད་པར་མགྱོན་ཁྱིམ་དང་རྟ་ཡི་ཞབས་ཏོག་བཞེས་སྒོ་དང་གཡག་གི་མཐུན་རྐྱེན་ཚུ་བཙོང་སྟེ་འོང་འབབ་རྒྱ་ཆེ་དྲགས་སྦེ་བཟོཝ་ལས་བརྟེན་མི་ཚེའི་གནས་སྟངས་ཡར་དྲག་བཏང་ཚུགས་ཏེ་འདུག། ཁག་ཆེ་ཤོས་ར་ལ་ཡབ་ཚུ་གཡུས་ཁར་སྡོད་ནི་ལུ་བརྩོན་ཤུགས་བསྐྱེད་བཅུག་སྟེ་ཡོདཔ་མ་ཚད་ད་རེས་ལ་ཡ་ལུ་གུང་སྟོང་འགྱོ་ནི་གི་ཉེན་ཁ་མེན་པར་ཁྱིམ་ནང་སྡོད་མི་མི་མང་སུ་ཐལ་ཏེ་འདུག། རྒྱལ་འཛིན་ལ་ཁའི་དགའ་སྟོན་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་ལས་བརྟེན་དུས་སྟོན་འདི་བཟུམ་ཚུ་རྫོང་ཁག་གཞན་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621་ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་སྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་སྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཕྱགས་སྙིགས་མངམ་ཐོན་མི་དང་ཕྱགས་སྙིགས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། དེ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏགས་དོ་བ་ཅིན་ཁོང་གིས་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་ཏེ་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་ཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམ་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ང་དོ་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧ་བའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟོབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་གི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྩིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་གནམ་ས་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་ 60000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ རོ་ཁྱི་ཅང་ཤེས་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7ལུ་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལུ་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་ཅང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་ཅང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་ཅང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སའི་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་ཅང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་ཅང་ཁྱི་འདི་རབས་མི་ཆད་ག་ཟེར། ཅང་ཁྱི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12ཟེར་བ་ལས་ཏེ་དང་པ་ཅང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་ཅང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་ཅང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སའི་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་ཅང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། ཅང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་ཅང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱི་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོགམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་རའི་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་རའི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་སོངམ་ད་ཧེ་མ་ད་ཅི་དྲན་མི་ཡང་འོང་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་ཅང་ཁྱི་འདི་ཁ་གིས་ཅང་ཁྱི་ཅང་ཁྱི་ཟེར་སླབ་ཨིན། ཅང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བདའ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་བྱང་སུ་འབད་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་བཏང་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་གསུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གིས་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནི་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་as a welfare organization འདི་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་appeal to them is ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་because ཁོང་གི་three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་འདྲེ་མི་གི་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་doctors རོགས་technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གྱིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29 ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བས། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་སྦེ་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། སྐུ་གཟུགས་བཟང་པོ། སོ་ནམ་པ་དྲག་ཤོས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ། དེའི་ནང་ལུ་སོ་ནམ་པ་ཚུ་གི་སྟབས་མ་བདེཝ་ཚུ་སེལ་དགོཔ་ཡོདཔ་ཨིན། གལ་སྲིད་སོ་ནམ་པ་གི་སྟབས་མ་བདེཝ་འདི་སེལ་ཚུགས་པ་ཅིན་གསོལ་རས་ཡང་ཐོབ། ད་རེས་ང་བཅས་ཀྱི་ལས་རིམ་ནང་སོ་ནམ་པ་རྡོ་རྗེ་ཡོདཔ་ཨིན། ཁོ་ལུ་ཁོ་རའི་ཕགཔ་ཚུ་ལུ་ནད་གཞི་African Swine Fever ཐོབ་སྟེ་སྟབས་མ་བདེཝ་བྱུང་ཡོདཔ་ཨིན། ནད་གཞི་འདི་ནད་འབུབ་བཱའི་རཱསི་ལས་བརྟེན་སྒོ་ནོར་དང་རི་ཕག་ཚུ་ལུ་ཐོབ་ཨིན། ནད་འབུབ་འདི་མི་ཚུ་ལུ་མི་ཐོབ། ཨིན་རུང་ནད་འབུབ་འདི་ཕགཔ་ཚུ་གིས་ཐོབ་པ་ཅིན་ཕགཔ་འདི་ཤི་ར་ཤི་འོང་། ནད་གཞི་འདི་གིས་འཛམ་གླིང་ནང་གི་སོ་ནམ་པ་ཚུ་ལུ་གྱོང་གུད་སྦོམ་སྦེ་ར་བཀལ་ཏེ་ཡོདཔ་ཨིན། ཨིན་རུང་ནད་གཞི་འདི་འོག་ལུ་བཀོད་དེ་ཡོད་པའི་ཐབས་ལམ་འཇམ་ཏོག་ཏོ་ཚུ་ལག་ལེན་འཐབ་སྟེ་བཀག་ཚུགས། ད་ང་བཅས་ཚུ་ཨཔ་རྡོ་རྗེ་ག་ཅི་ར་འབད་དེ་ག་བལྟ་གེ། ཡ་བླ་མ། འདི་ང་གིས་མནོ་མི་འདི་མེན་ག། ཨིན་པས་ཏེ། ཡ་བླ་མ། ཝེ་མ་འབད། ཕགཔ་ལུ་ཟ་ཁང་དང་ཁྱིམ་ནང་གི་ལྟོ་ལྷག་མ་མ་བྱིན། ཝེ། དོན་ལས་ར་ཡ། ཡ་བླ་མ། ཕགཔ་གསོ་ཁང་ནང་ཕགཔ་གསརཔ་གསོ་གསོ་ཚུ་ཡང་འབག་འོང་འཕྲོ་ལས་བཙུགས་ནི་སྦེ་ཡ། རྗེ་གིས་རི་པ་ཚུ་ཡང་ཞིང་ཁར་ལྟོ་འཚོལ་དགའ་དགའཝ་སྦེ་འཁྱམ་བཅུག་ནི་དེས། དེ་ལས་ལུས་སྦྱོང་ར་འབད་བཅུག་ནི། ཡ་བླ་མ། མ་འབད་མ་འབད། ཁོ་གིས་ཕགཔ་ག་ར་ནད་འབུབ་ཐོབ་ནུག། ཨ་ཙི་སྒུག། ཨཔ་རྡོ་རྗེ་གིས་ཕགཔ་ཚུ་ཉེན་སྲུང་འབད་ནི་ལུ་ཆ་རོགས་འབད་གེ། ནད་འབུབ་བཀག་ནི་གི་དོན་ལུ་ཕགཔ་གསོ་སྐྱོང་ཁང་དམ་འཛིན་འབད་དགོ། དང་པ་ར་ཕགཔ་གི་ཁྱིམ་རྐྱབ་དགོ། ཕགཔ་གི་ཁྱིམ་འདི་ཤིང་ཡང་ན་རྩི་འདམ་གྱིས་བཟོ་བཏུབ། དེ་ལས་ཕགཔ་གསོ་ཁང་གི་མཐའ་འཁོར་འདི་རཝ་རྐྱབ་སྟེ་ཉེན་སྲུང་གི་ཐོག་ལས་བཞག་དགོཔ་ཨིན། མཐའ་འཁོར་གྱི་རཝ་དང་ཕགཔ་གི་ཁྱིམ་འདི་ཡང་ཁྱོད་རའི་ཕགཔ་ཚུ་སེམས་ཅན་གཞན་དང་གཅིག་ཁར་འབྲེལ་བ་འཐབ་མ་བཅུག་པར་བཞག་ནིའི་དོན་ལུ་ཨིན། ད་ལས་ཕར་ཁྱོད་ཀྱིས་ཕགཔ་གསོ་ཁང་ནང་ག་འོང་རུང་འོག་གི་རིམ་པ་ཚུ་ལག་ལེན་འཐབ་དགོཔ་ཨིན། ནམ་ར་འབད་རུང་ཁྱོད་རའི་གོ་ལ་དང་ལྷམ་ཚུ་སོར་ཞིནམ་ལས་རྐྱངམ་ཅིག་གསོ་ཁང་ནང་འཛུལ་དགོ། རང་ལཱ་འབདཝ་ད་སྟབས་བདེ་བའི་གུ་ཆུ་བཤལ་རྐྱབ་འཇམ་པའི་ལྷམ་དཔེར་ན་ཆུ་ལྷམ་འདྲཝ་བཙུགས་པ་ཅིན་ལེགས་ཤོམ་ཨིན། ལྷམ་འདི་ཡང་ས་ཁོངས་འདི་ནང་རྐྱངམ་ཅིག་ལག་ལེན་འཐབ་དགོ། དེ་ལས་གླང་ལེབ་བཏབ་སྟེ་ལགཔ་འཁྱུ་དགོཔ་ཨིན། དེ་ལས་ཕགཔ་གསོ་ཁང་གི་སྒོ་ཁ་ལུ་ནད་འབུབ་བསལ་ནི་གི་སྨན་ཆུ་བཞག་མི་ནང་ཉེན་སྲུང་བསལ་དགོ། ཁྱོད་ལུ་ཕགཔ་གི་ཁྱིམ་གཅིག་ལས་ལྷག་སྟེ་ཡོད་པ་ཅིན་ལྷམ་སྨན་ཆུ་ནང་སྦང་ཞིནམ་ལས་སོ་སོ་ནང་འཛུལ་དགོཔ་ཨིན། ཁྱོད་ར་ཕགཔ་གི་ལཱ་འབདཝ་ད་ལག་ལེན་འཐབ་མི་ལག་ཆ་ཚུ་སོ་སོ་སྦེ་བཞག་སྟེ་ཤུལ་བཞག་དགོཔ་ཨིན། ཨ་ནི་ལག་ཆ་ཚུ་ཡང་ཕགཔ་གི་ལཱ་འབདཝ་ད་རྐྱངམ་ཅིག་མ་གཏོགས་ལཱ་གཞན་འབདཝ་ད་ལག་ལེན་འཐབ་ནི་མི་འོང་། དེ་ལས་ཤ་མ་བཙོ་བའི་ཧེ་མ་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ལོག་སྟེ་ར་ལག་ལེན་འཐབ་ནི་མི་འོང་། ཨ་ནི་ཆུ་འདི་ནང་ཨེཕ་རི་ཀན་སུ་ཝའིན་ཕི་བར་གྱི་ནད་འབུབ་རེ་ཡོདཔ་འོང་། དེ་འབདཝ་ལས་ནམ་ར་འབད་རུང་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ཕགཔ་ཚུ་ལུ་བྱིན་ནི་མི་འོང་། དེ་གིས་མ་ཚད་ཟ་ཁང་དང་ཐབ་ཚང་ནང་ལས་ཐོན་པའི་བཞེས་སྒོ་རག་རོག་དང་ཤ་འཁྱུ་ལ་སོགས་པ་ཚུ་ཕགཔ་ཚུ་ལུ་བྱིན་ནི་ལས་འཛེམ་དགོ། དེ་ཡང་ཨེཕ་རི་ཀན་སུ་ཝའིན་ཕི་བར་ཐོབ་ནིའི་ཉེན་ཁ་སྦོམ་ར་ཡོདཔ་ཨིན། གལ་སྲིད་བྱ་ཐབས་མེད་པར་བཞེས་སྒོ་རག་རོག་དང་ཤ་འཁྱུ་ལ་སོགས་པ་ཚུ་ཕགཔ་ལུ་བྱིན་དགོཔ་སྦེ་ཐོན་པ་ཅིན་སྐར་མ་30་གི་རིང་བཙོ་དགོཔ་ཨིན། དེ་གིས་དེ་ནང་ཡོད་པའི་ནད་འབུབ་ཚུ་བསལ་ཚུགས། ནམ་ར་འབད་རུང་སྣུམ་འཁོར་ཚུ་གསོ་སྐྱོང་ཁང་ནང་འཛུལ་བཅུག་ནི་མི་འོང་། གནང་བ་མེད་པའི་སྣུམ་འཁོར་དང་མི་ཚུ་གསོ་ཁང་ནང་འཛུལ་མི་བཅུག་ནི་གི་དོན་ལུ་གསོ་ཁང་གི་སྒོ་ཁར་བརྡ་བྱང་བཞག་དགོ། དེ་ལས་གནང་བ་ཡོད་པའི་སྣུམ་འཁོར་ཚུ་ནང་ན་མ་འཛུལ་བའི་ཧེ་མ་སྣུམ་འཁོར་གྱི་འཁོར་ལོ་ཚུ་སྨན་ཆུ་ནང་ཉེན་སྲུང་བསལ་དགོཔ་ཨིན། ཕགཔ་གསརཔ་ཚུ་གསོ་ཁང་ནང་འབག་འོང་པའི་སྐབས་ཉུང་མཐའ་ར་ཉིན་གྲངས་21་གི་རིང་གསོ་ཁང་ནང་ཡོད་པའི་ཕགཔ་ཚུ་དང་འབྲེལ་བ་འཐབ་མ་བཅུག་པར་བཞག་དགོཔ་ཨིན། དུས་ཡུན་དེམ་ཅིག་གི་རིང་ཕགཔ་དེ་ཚུ་ནད་གཞི་ཡོད་པའི་རྟགས་མཚན་ཚུ་མ་སྟོན་པ་ཅིན་གསོ་ཁང་ནང་ཡོད་པའི་ཕགཔ་གཞན་དང་གཅིག་ཁར་བཞག་རུང་བཏུབ། དེ་ལས་ནད་གཞི་ཐོབ་ཡོད་པའི་ཕགཔ་ཚུ་སོ་སོ་སྦེ་བཞག་དགོཔ་ཨིན། ནམ་ར་འབད་རུང་ཕགམ་ཚུ་རི་ཕག་དང་གཅིག་ཁར་འབྲེལ་བ་དང་ལུས་སྦྱོར་འབད་མ་བཅུག་པར་བཞག་དགོཔ་ཨིན། ཕགམ་ཚུ་རི་ཕག་དང་ཕྱད་ནིའི་ཉེན་ཁ་ཡོདཔ་ལས་གསོ་ཁང་གི་ཕྱི་ཁར་མ་པ་ལས་བཏང་ནི་མི་འོང་། དེ་འབདཝ་ལས་ནམ་ར་འབད་རུང་ཕགམ་ཚུ་གཡུས་ཁའི་ཕགཔ་ཚུ་དང་གཅིག་ཁར་རྐྱངམ་ཅིག་ལུས་སྦྱོར་འབད་བཅུག་དགོཔ་ཨིན། དེ་འབད་བ་ཅིན་ལེགས་ཤོམ་ཨིན་པའི་ཁར་ནད་གཞི་ཐོབ་ནིའི་ཉེན་ཁ་ག་ནི་ཡང་མེད། དེམ་ཅིག་ར་ཨིན། རིམ་པ་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཁྱོད་དང་ཨཔ་རྡོ་རྗེ་གི་ཕགཔ་ཚུ་ཨེཕ་རི་ཀན་སུ་ཝའིན་ཕི་བར་ལས་ཉེན་སྲུང་འབད་ཚུགས། ཨེཕ་རི་ཀན་སུ་ཝའིན་ཕི་བར་གྱི་དོན་ལུ་སྨན་ཁབ་ཡང་ན་སྨན་བཅོས་ག་ནི་ཡང་མེདཔ་ལས་གོང་ལུ་ཞུ་མི་ཐབས་ལམ་ཚུ་སོ་ནམ་པ་གཞན་ཚུ་ལུ་ཡང་སྟོན་བྱིན་དགོ། དེ་སྦེ་འབད་བ་ཅིན་ཁྱེད་ག་ར་སོ་ནམ་པ་དྲག་ཤོས་ཅིག་ལུ་འགྱུར་ཏེ་ཁྱོད་རའི་ཕགཔ་ཚུ་ཡང་ནད་གཞི་འདི་ལས་ཉེན་སྲུང་འབད་ཚུགས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་9པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་178033375དང་17285541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་འབྲུག་མི་ས་གོ་འདི་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་9པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་179777དང་777-24949དང་7772499དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་དོ་རྒེད་འོག་ཁོམ་ཤར་ལས་སྐྱེས་ལོ་30་ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17318199དང་17277541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay meets families affected by fire at Umuchu temporary shelter. National Assembly to debate three new bills and address key motions. And Thinley Wangkhe Dorji wins gold at World Bodybuilding and Physique Sports Championships 2024. And now the details. Prime Minister Tshering Tobgay visited the Umuchu temporary shelter today. A devastating fire yesterday destroyed over 60 units, leaving nearly 100 families affected and homeless. Emergency response efforts are underway to assist those who have lost all their belongings to the fire. The Prime Minister commended the quick relief actions from the responders, including locals who prevented the fire from spreading further. ཧེ་མ་ལས་ར་ནཱ་ལས་འཐོན་འགྱོ་དགོཔ་འོང་ཟེར་ཉེན་ཁ་འདུག་ཟེར་སླབ་ད་ལུ། We will not ignore you all saying you refused to move out from here when we warned you about the risks here. མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ང་བཅས་མ་པ་ལས་སྐྱིད་སྡུག་ཕོག་སྟེ་ཡོད་མི། His Majesty is concerned about what you all are going through, and His Majesty has instructed us to look after everyone here properly. ཁྱེད་ལེགས་ཤོམ་སྦེ་བདག་འཛིན་འབད་ད་ཟེར་བཀའ་གནང་སྟེ། Acknowledging the persistent risks, including fire and flood at the temporary shelter, the Prime Minister said there is a need for a comprehensive reassessment, as the shelter was initially intended to be occupied for only 2 years. ལ་ལུ་འདི་ཚུ་ཁོང་ར་གིས་སེལཕ་ཨེཌཇསཊ་འབད་ནུག། ལ་ལུ་འདི་ཚུ་གིས་འབད་བ་ཅིན། Some have managed accommodation by themselves, and many who didn't have anywhere to go, we have accommodated them in empty spaces at the Amochu temporary shelter. Those who could not be accommodated there are kept in schools last night. We also provided them food and other necessities. ཤེལ་ཊར་དེ་ལས་ང་བཅས་ཁོང་ལུ་དགོ་མི་གི་དེ་མལ་ཆ་འདི་ཚུ་ག་ར། The fire, which started at around noon yesterday, was contained in a few hours. Over 30 units had to be demolished to prevent the fire from spreading further. The fire is suspected to have started from an electrical short circuit. For Kinley Dem in Phuentsholing, Phub Khyem, BBS News. The Dorji Lopen of the Central Monastic Body is presiding over a three-day consecration ceremony of Lanka Thongdrel Gatsal Monastery at Gene Gewog in Thimphu. Ngawang Chokyi Jamtsho initially built it in 1800. However, in 1964, it was completely engulfed in a fire. After it remained in ruins for around 60 years, the renovation work started as a personal initiative of the Dorji Lopen in 2022. This was done in accordance with the prophecy of Terton Dorji Lingpa. The project is worth around 150 million ngultrum. Her Royal Highness Azhi Kezang Wangmo Wangchuck graced the consecration ceremony of the Zhung Dratsa Preservation and Antiquities Conservation Center in Thimphu today. The newly established center, located in Bebina, is dedicated to restoring antiques such as Thangka paintings, statues and religious manuscripts. The Central Monastic Body said that many of these cultural treasures are in dire need of restoration. ཉམས་གསོ་ཞུ་ནི་དེ་ལས་དེ་མ་ཚད་ཨ་ནི་ཉམས་གསོ་གི་སྐོར་ལས་ In this center, we will carry out restoration, teach and provide training on the restoration of antiques. The center will help restore, preserve and ensure the continuity of our country's unique culture and traditions for future generations. ཏེ་ད་ང་བཅས་ར་ཨ་ནི་ཉམས་གསོ་ལྟེ་བ་འདི་ནང་ལས་འབད་ཚུགས་ནི་མས་པ། The Trongsa Dratsa received 27 intricately painted thangkas of Yeshe Gempo on Tuesday. Khenpo Shedrup Nima, who did his early monastic education at Trongsa Dratsa, gifted the paintings. He also contributed 21 paintings of Pelden Lhamo to the Dratsa in the past. His contributions are valued at over 13 million ngultrum. The paintings were all crafted with gold and stone pigments. He also gave 3 million ngultrum to the Dratsa as a seed fund to sustain annual rituals to appease the deities. The contributions are dedicated for the well-being of the country and His Majesty the King. The upcoming National Assembly session will introduce and deliberate three bills. Various motions will also be presented in the House. The Parliament sessions will commence on Thursday. The agendas were discussed during a press conference held by the National Assembly today. The three bills include the Goods and Services Tax Bill of Bhutan 2024, the Cattle Tax Exemption Bill of Bhutan 2024, and the Parliamentary Entitlement Bill of Bhutan 2024. The Prime Minister will report on the motion adopted for the review of RCSC's marks system, including the proposal to abolish the forced ranking system. Moreover, the Ministry for Energy and Natural Resources will report on the motion concerning the inconveniences caused by electric wires and poles on farmlands. Likewise, the cabinet ministers will present reports on resolutions adopted during the summer session. ལོ་ཐོག་དང་སྒོ་ནོར་གྱི་རྒུད་འཐུས་འདི་ཚུ་ཏེ་བློ་གཏད། The Minister for Agriculture and Livestock will report on the motion to establish the Crop and Livestock Compensation Trust Fund. Likewise, the Minister for Health will report on motion regarding healthcare services improvement, and the Minister for Finance will report on the motion adopted for the need for constituency development grant. The Public Accounts Committee will present performance audit report on State Mining Corporation Limited 2024 in a joint sitting. རྩིས་ཞིབ་ཀྱི་སྙན་ཞུ་ཅིག་ང་བཅས་ར་ཚོགས་ཁང་ནང་ལུ་ཕུལ་ནི་སྦེ་ཡོད་ཟེར་ཞུ། The House will also discuss the review report on the ACC's annual report. Additionally, recommendations on crime prevention and reduction, the closure of the College of Language and Culture Studies in Taktse and its further repurposing will also be presented. The House will also discuss on the requirement of Pension Act and the amendment of the Pay Structure Reform Act of Bhutan 2022. The government will amend sections 19 and 20 of the Property Tax Act of Bhutan 2022 and rectify anomalies in the valuation of Chuzhi and Kamzhi. Devika Pradhan for BBS News. Bhutan joined countries from around the world to end all forms of violence against children at the first Global Ministerial Conference on Ending Violence Against Children in Bogota, Colombia today. The Education and Skills Development Minister pledged that the government would take a multi-sectoral approach to strengthen and expand the child protection system, improve access to justice for child victims and witnesses, and enhance mental health and social support services nationwide, among others. The two-day conference is the first global meeting where governments have committed to preventing violence against children. The Tsirang District Court sentenced a 43-year-old man to 9 years in prison on Wednesday for murdering his elder sister in August this year. The convict was found guilty of voluntary manslaughter and battery, but was given a concurrent prison term. The incident took place at the victim's house when the convict hit her with a pressure cooker on her head following an argument over the deceased's marriage. During the incident, both the siblings were under the influence of alcohol. Meanwhile, the court also gave a 20-day imprisonment to the deceased's husband for failing to report the crime. The Farm Machinery Corporation Limited, FMCL, will purchase priority crops such as rice, wheat, quinoa, soybean, peanuts, and maize directly from farmers. This initiative, part of the price guarantee scheme under the government's economic stimulus program, aims to make these crops more affordable in the market. The scheme seeks to enhance food security and ensure a reliable domestic food supply by making these products available in the market at a fair price. The scheme, called the Aggregation Program, was launched in Punakha yesterday. According to the FMCL, the program will make it easier for farmers to sell their produce and help lower local rice prices to compete with imported rice. During the launch, officials demonstrated the buying and selling processes to farmers from Punakha and Wangdue Phodrang. Crops will need to pass moisture and quality checks to earn a good price, which the FMCL said is set in consultation with farmers and local leaders. Once purchased, the FMCL will mill the crops and sell them to the Food Corporation of Bhutan for marketing. We need to spend a lot of time when we mill the rice. First, we have to dry it in the sun. Secondly, we have to mill it, and it is quite difficult to get a market. So I feel it is beneficial when the FMCL directly buys our paddy. ཏེ་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་ཏེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་ཏེ་སྦེ། Even if we have a huge production, it is useless if there is no market. We have a serious problem. So with this initiative, the FMCL is giving us great opportunity to work harder and achieve the reward of her hard work. དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས། With the help of this program, we can directly sell our produce to the FMCL right after harvest. So it will be quite convenient for our business. For instance, my younger sister easily sold 400 te of paddy today. Otherwise, she cannot sell it easily. ཞུ་ནི་ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། However, the FMCL will only purchase new harvest and not old stock from farmers. ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི། We have to start this new program with new products. We have to work towards the trust of our people. Likewise, we can supply quality products to our people. ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། This year, the FMCL plans to purchase nearly 2,000 tons of paddy, wheat, quinoa, and maize, with other crops to be bought from next year. The corporation currently operates eight warehouses in various regions to store the goods and plans to establish warehouses in every district. For Changa Dorji in Punakha, this is Sherab Dorji for BBS News. The Yonphula Specialized Rehabilitation School in Trashigang is undergoing remodeling as the school plans to open in the next academic year. The trainees of the various technical training institutes are carrying out the work. The school will be providing support and rehabilitation for students with substance use disorders. Around 135 trainees from technical training institutes started the works a few months ago. Works include dismantling old structures such as wooden floors and windows, laying tiles, installing new windows and railings, paneling, and electrical rewiring. The trainees also receive 12,000 ngultrum as a monthly stipend. ཨ་ནི་བཟུམ་སྦེ་བཏངམ་ད་ལུ་ང་བཅས་ར་ཤུལ་ལས་ང་བཅས་ར་ནཱ། When we are sent for such practical sessions, we can get experience. After completing my studies, I might join government job or private company. So this on-the-job training will benefit us. ཕན་ཐོགས་སྦོམ་འོང་ནི་མས་ཟེར་ཞུ་ནི་མས། ང་བཅས་ཕར་ལུ་འབད་བ་ཅིན་འདི་ལུ་པརེཀ་ཊི་ཀལ་དང་We learn both theory and practical lessons in our institute, but we have a small campus. We can learn and acquire skills while working here. Moreover, we can earn a little as well. ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། དེ་ལས་ཏི་རུ་ཡང་ཨ་ཙི་རེ་ཐོབ་པས་ལགས། The project manager said the school will have better facilities. ཏེ་ད་ཀ་ལཱསི་རུམ་ཟེར་མི་ཀ་ལཱསི་རུམ་འདི་ཚུ་ནང་ལུ་ཏེ་ག་ར་ The classroom, starting from the flooring, is different. It is better and different from other schools. Regarding hostels, four students will be accommodated in each room with attached toilets and washroom with heating system at Yonphula, as Yonphula is a cold place. འདི་གིས་མ་དོ་བར་ད་ཡོན་ཕུ་ལ་འདི་བསིལ་ས་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་ད་རུམ་ཧི་ཊར་འདི་ཚུ་ནང་ན་གཅིག་ཁར་བཙུགས་ཏེ། He added that they are expediting the works. ད་རེས་ཟླཝ་གཉིས་ཡར་སོ་ཡི། ཟླཝ་གཉིས་ཀྱི་ནང་འཁོད་ནང་ལུ་ Within these two months, we have completed 15% of the work. According to the government directors, the school should be ready by the next academic year. Although we have a lot of work, I think we'll try to complete the important works. ཏེ་གཞུང་གི་བཀའ་དེ་སྦེ་ཨིན། ཏེ་ང་བཅས་ཁ་ཐུག་ལས་དེ་སྦེ་རྩ་འགེངས་ཏེ་ཞུ་ནི་ལགས། The remodeling project is estimated to cost more than 130 million ngultrum. The government previously spent around 157 million ngultrum to acquire the school from a private individual and an additional 7.9 million ngultrum for maintenance when the school functioned as a COVID hospital few years ago. For Sonam Dargay in Trashigang, this is Kinzang Lhaden, BBS News. Bad road conditions are a common problem in many parts of the country. Having a good road is essential as it improves the lives of people living in the area. The concern is echoed from Samdrup Jongkhar to Gelephu and now from Pemagatshel. Vehicles must drive slowly, dodging potholes and uneven surfaces. This is Zalashing Rinchenthang Road in Pemagatshel, which is used by nearly 100 households. It connects the people of Tanzama, Satsalu, Dawame, and Pakuri villages of Choekhorling and Norbugang Gewogs to Nganglam town. Today, this 2-kilometer road is in dire straits, and this adds to the problem. With elephants frequenting the area, it is very risky for travelers since we cannot drive fast. The road damaged my car. It is difficult for us to maintain our vehicles. While blacktopping would be ideal, even a minor repair would make a big difference. གནམ་མེད་ས་མེད་ཌའི་བར་པ་དགའ་པོ་ཉེན་ཁ་མང་པས་ལགས། ཨ་ནི་ཞུ་སྟེ་གི་ལགས། A good road would not only reduce the travel time but also keep us safer from the elephants. We would be very grateful if the road is repaired. Last time, a taxi driver said he would no longer come here because of the road conditions. Local officials are exploring options to fund the repairs. We need a substantial amount of money to maintain the road. We have requested financial support from the district administration through programs like the SDP. The district administration has agreed to look into the matter. The Department of Surface Transport handed over the road to the Dungkhag office this year. It was once a major route connecting Nganglam to border towns in India until a bypass was constructed in 2017. 7 years later, it seems the necessary repairs may still be a long way off. For Thinley Dorji in Pema Gatshel, this is Tanden Phuntsho for BBS News. Mr. Bhutan Thinley Wangkhe Dorji has won gold at the 15th World Bodybuilding and Physique Sports Championships 2024 in the Maldives. The 32-year-old competed in the men's fitness physique over 170 centimeter category today. He will also compete in the men's athletic physique up to 182 centimeter on Sunday. However, Sonam Phuntsho, who participated in the men's bodybuilding up to 70 kilogram, could not finish in the top five. The female athletes will compete tomorrow. A reminder of the headlines now. Prime Minister Tshering Tobgay meets families affected by fire at Amochu temporary shelter. National Assembly to debate three new bills and address key motions. And Thinley Wangkhe Dorji wins gold at World Bodybuilding and Physique Sports Championships 2024. In the weather forecast from the NCHM, partly cloudy weather is expected over the country during the next 3 days. Gusty winds are likely over a few places in the northern parts of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་ལེན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་ སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་ 98.99 བཀལ་ནི་ཟེར་མས་འོང་། བརྒྱ་ཆ་ལས་ 100 བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་གནས་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ནཱ་བུ་འདྲ་ཅིག་ཡོད་ག། ནཱ་བུ་འདྲ་ཅིག་ཡོད་ག། Yes, it's happening. Australian Education Day. 16th of November at Gogurit office from 12 p.m. to 5 p.m. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 1792 1835 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. Mr. Pelden Wangchu, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 1731 8199 or 1727 7541 for kidney donation. The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322 600 during office hours. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱོད་མི་འདུག་བཟའམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རམ་ཕོག་ཟེར་འོང་མོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 1792 1835 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. Mr. Pelden Wangchu, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 1731 8199 or 1727 7541 for kidney donation. The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay meets families affected by fire at Ongmuchu temporary shelter. National Assembly to debate three new bills and address key motions. And Thinley Wangkhe Dorji wins gold at World Bodybuilding and Physique Sports Championships 2024. And now the details. Prime Minister Tshering Tobgay visited the Ongmuchu temporary shelter today. A devastating fire yesterday destroyed over 60 units, leaving nearly 100 families affected and homeless. Emergency response efforts are underway to assist those who have lost all their belongings to the fire. The Prime Minister commended the quick relief actions from the responders, including locals who prevented the fire from spreading further. ཧེ་མ་ལས་ར་ནཱ་ལས་འཐོན་འགྱོ་དགོཔ་འོང་ཟེར་ཉེན་ཁ་འདུག་ཟེར་སླབ་ད་ལུ། We will not ignore you all saying you refused to move out from here when we warned you about the risks here. ས་སྐྱ་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ད་ཁྱོད་མ་པ་ལས་སྐྱིད་སྡུག་ཕོག་སྟེ་ཡོད་མི། His Majesty is concerned about what you all are going through, and His Majesty has instructed us to look after everyone here properly. ཁྱེད་ལེགས་ཤོམ་སྦེ་བདག་འཛིན་འབད་ད་ཟེར་བཀའ་གནང་སྟེ། Acknowledging the persistent risks, including fire and flood at the temporary shelter, the Prime Minister said there is a need for a comprehensive reassessment, as the shelter was initially intended to be occupied for only 2 years. ལ་ལུ་འདི་ཚུ་ཁོང་ར་གིས་སེལཕ་ཨེཌཇསཊ་འབད་ནུག། ལ་ལུ་འདི་ཚུ་གིས་འབད་བ་ཅིན། Some have managed accommodation by themselves, and many who didn't have anywhere to go, we have accommodated them in empty spaces at the Ongmuchu temporary shelter. Those who could not be accommodated there are kept in schools last night. We also provided them food and other necessities. ཤེལ་ཊར་དེ་ལས་ང་བཅས་ཁོང་ལུ་དགོ་མི་གི་དེ་མལ་ཆ་འདི་ཚུ་ག་ར། The fire, which started at around noon yesterday, was contained in a few hours. Over 30 units had to be demolished to prevent the fire from spreading further. The fire is suspected to have started from an electrical short circuit. For Kinley Dim in Phuentsholing, Pupkhiim, BBS News. The Dorji Lopen of the Central Monastic Body is presiding over a three-day consecration ceremony of Lanka Thongdrel Gatsal Monastery at Gene Gewog in Thimphu. Ngawang Chokyi Jamtsho initially built it in 1800. However, in 1964, it was completely engulfed in a fire. After it remained in ruins for around 60 years, the renovation work started as a personal initiative of the Dorji Lopen in 2022. This was done in accordance with the prophecy of Terton Dorji Lingpa. The project is worth around 150 million ngultrum. Her Royal Highness Azhi Kezang Wangmo Wangchuck graced the consecration ceremony of the Zhung Dratshang Preservation and Antiquities Conservation Center in Thimphu today. The newly established center, located in Bebonang, is dedicated to restoring antiques such as thangka paintings, statues and religious manuscripts. The Central Monastic Body said that many of these cultural treasures are in dire need of restoration. ཉམས་གསོ་ཞུ་ནི་དེ་ལས་དེ་མ་ཚད་ཨ་ནི་ཉམས་གསོ་གི་སྐོར་ལས་ In this center, we will carry out restoration, teach, and provide training on the restoration of antiques. The center will help restore, preserve, and ensure the continuity of our country's unique culture and traditions for future generations. ཏེ་ད་ང་བཅས་ར་ཨ་ནི་ཉམས་གསོ་ལྟེ་བ་འདི་ནང་ལས་འབད་ཚུགས་ནི་མས་པ། The Trongsa Dratshang received 27 intricately painted thangkas of Yeshe Gyalpo on Tuesday. Khenpo Shedrup Nyima, who did his early monastic education at Trongsa Dratshang, gifted the paintings. He also contributed 21 paintings of Pelden Lhamo to the Dratshang in the past. His contributions are valued at over 13 million ngultrum. The paintings were all crafted with gold and stone pigments. He also gave 3 million ngultrum to the Dratshang as a seed fund to sustain annual rituals to appease the deities. The contributions are dedicated for the well-being of the country and His Majesty the King. The upcoming National Assembly session will introduce and deliberate three bills. Various motions will also be presented in the House. The Parliament sessions will commence on Thursday. The agendas were discussed during a press conference held by the National Assembly today. The three bills include the Goods and Services Tax Bill of Bhutan 2024, the Cattle Tax Exemption Bill of Bhutan 2024, and the Parliamentary Entitlement Bill of Bhutan 2024. The Prime Minister will report on the motion adopted for the review of RCS's marks system, including the proposal to abolish the forced ranking system. Moreover, the Ministry for Energy and Natural Resources will report on the motion concerning the inconveniences caused by electric wires and poles on farmlands. Likewise, the cabinet ministers will present reports on resolutions adopted during the summer session. ལོ་ཐོག་དང་སྒོ་ནོར་གྱི་རྒུད་འཐུས་འདི་ཚུ་The Minister for Agriculture and Livestock will report on the motion to establish the Crop and Livestock Compensation Trust Fund. Likewise, the Minister for Health will report on motion regarding healthcare services improvement, and the Minister for Finance will report on the motion adopted for the need for constituency development grant. The Public Accounts Committee will present performance audit report on State Mining Corporation Limited 2024 in a joint sitting. རྩིས་ཞིབ་ཀྱི་སྙན་ཞུ་ཅིག་ང་བཅས་ར་ཚོགས་ཁང་ནང་ལུ་ཕུལ་ནི་སྦེ་ཡོད་ཟེར་ཞུ། The House will also discuss the review report on the ACC's annual report. Additionally, recommendations on crime prevention and reduction, the closure of the College of Language and Culture Studies in Taktse, and its further repurposing will also be presented. The House will also discuss on the requirement of Pension Act and the amendment of the Pay Structure Reform Act of Bhutan 2022. The government will amend sections 19 and 20 of the Property Tax Act of Bhutan 2022 and rectify anomalies in the valuation of Chuzhi and Kamzhi. Devika Pradhan for BBS News. Bhutan joined countries from around the world to end all forms of violence against children at the first Global Ministerial Conference on Ending Violence Against Children in Bogota, Colombia today. The Education and Skills Development Minister pledged that the government would take a multi-sectoral approach to strengthen and expand the child protection system, improve access to justice for child victims and witnesses, and enhance mental health and social support services nationwide, among others. The two-day conference is the first global meeting where governments have committed to preventing violence against children. The Tsirang District Court sentenced a 43-year-old man to 9 years in prison on Wednesday for murdering his elder sister in August this year. The convict was found guilty of voluntary manslaughter and battery, but was given a concurrent prison term. The incident took place at the victim's house when the convict hit her with a pressure cooker on her head following an argument over the deceased's marriage. During the incident, both the siblings were under the influence of alcohol. Meanwhile, the court also gave a 20-day imprisonment to the deceased's husband for failing to report the crime. The Farm Machinery Corporation Limited, FMCL, will purchase priority crops such as rice, wheat, quinoa, soybean, peanuts, and maize directly from farmers. This initiative, part of the price guarantee scheme under the government's economic stimulus program, aims to make these crops more affordable in the market. The scheme seeks to enhance food security and ensure a reliable domestic food supply by making these products available in the market at a fair price. The scheme, called the Aggregation Program, was launched in Punakha yesterday. According to the FMCL, the program will make it easier for farmers to sell their produce and help lower local rice prices to compete with imported rice. During the launch, officials demonstrated the buying and selling processes to farmers from Punakha and Wangdue Phodrang. Crops will need to pass moisture and quality checks to earn a good price, which the FMCL said is set in consultation with farmers and local leaders. Once purchased, the FMCL will mill the crops and sell them to the Food Corporation of Bhutan for marketing. We need to spend a lot of time when we mill the rice. First, we have to dry it in the sun. Secondly, we have to mill it, and it is quite difficult to get a market. So I feel it is beneficial when the FMCL directly buys our paddy. ཏེ་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་ཏེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་ཏེ། Even if we have a huge production, it is useless if there is no market. We have a serious problem. So with this initiative, the FMCL is giving us great opportunity to work harder and achieved the reward of her hard work. དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས། With the help of this program, we can directly sell our produce to the FMCL right after harvest. So it will be quite convenient for our business. For instance, my younger sister easily sold 400 te of paddy today. Otherwise, she cannot sell it easily. ཞུ་ནི་ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། However, the FMCL will only purchase new harvest and not old stock from farmers. ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི། We have to start this new program with new products. We have to work towards the trust of our people. Likewise, we can supply quality products to our people. ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། This year, the FMCL plans to purchase nearly 2,000 tons of paddy, wheat, quinoa, and maize, with other crops to be bought from next year. The corporation currently operates eight warehouses in various regions to store the goods and plans to establish warehouses in every district. For Changa Dorji in Punakha, this is Sherab Dorji for BBS News. The Yonphula Specialized Rehabilitation School in Trashigang is undergoing remodeling as the school plans to open in the next academic year. The trainees of the various technical training institutes are carrying out the work. The school will be providing support and rehabilitation for students with substance use disorders. Around 135 trainees from technical training institutes started the works a few months ago. Works include dismantling old structures such as wooden floors and windows, laying tiles, installing new windows and railings, paneling, and electrical rewiring. The trainees also receive 12,000 ngultrum as a monthly stipend. ཨ་ནི་བཟུམ་སྦེ་བཏངམ་ད་ལུ་ང་བཅས་ར་ཤུལ་ལས་ང་བཅས་ར་ནཱ། When we are sent for such practical sessions, we can get experience. After completing my studies, I might join government job or private company. So this on-the-job training will benefit us. ཕན་ཐོགས་སྦོམ་འོང་ནི་མས་ཟེར་ཞུ་ནི་ཨིན། ང་བཅས་ཕར་ལུ་འབད་བ་ཅིན་འདི་ལུ་པརེཀ་ཊི་ཀལ་དང་། We learn both theory and practical lessons in our institute, but we have a small campus. We can learn and acquire skills while working here. Moreover, we can earn a little as well. ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། དེ་ལས་ཏི་རུ་ཡང་ཨ་ཙི་རེ་ཐོབ་པས་ལགས། The project manager said the school will have better facilities. ཏེ་ད་ཀླཱསི་རུམ་ཟེར་མི་ཀླཱསི་རུམ་འདི་ཚུ་ནང་ལུ་ཏེ་ག་ར་The classroom, starting from the flooring, is different. It is better and different from other schools. Regarding hostels, four students will be accommodated in each room with attached toilets and washroom with heating system at Yonphula, as Yonphula is a cold place. འདི་གིས་མ་དོ་བར་ད་ཡོན་ཕུ་ལ་འདི་བསིལ་ས་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་ད་རུམ་ཧི་ཊར་འདི་ཚུ་ནང་ལུ་གཅིག་ཁར་བཙུགས་ཏེ། He added that they are expediting the works. ད་རེས་ཟླཝ་གཉིས་ཡར་སོ་ཡི། ཟླཝ་གཉིས་ཀྱི་ནང་འཁོད་ནང་ལུ། Within these two months, we have completed 15% of the work. According to the government directives, the school should be ready by the next academic year. Although we have a lot of work, I think we'll try to complete the important works. ཏེ་གཞུང་གི་བཀའ་དེ་སྦེ་ཨིན། ཏེ་ང་བཅས་ཁ་ཐུག་ལས་དེ་སྦེ་རྩ་འགེངས་ཏེ་ཞུ་ནི་ལགས། The remodeling project is estimated to cost more than 130 million ngultrum. The government previously spent around 157 million ngultrum to acquire the school from a private individual and an additional 7.9 million ngultrum for maintenance when the school functioned as a COVID hospital few years ago. For Sonam Dargay in Trashigang, this is Kinzang Lhaden, BBS News. Bad road conditions are a common problem in many parts of the country. Having a good road is essential as it improves the lives of people living in the area. The concern is echoed from Samdrup Jongkhar to Gelephu and now from Pema Gatshel. Vehicles must drive slowly, dodging potholes and uneven surfaces. This is Zalashing Rinchenthang Road in Pema Gatshel, which is used by nearly 100 households. It connects the people of Tanzama, Satsalu, Dawame, and Pakuri villages of Choekhorling and Norbugang Gewogs to Nganglam town. Today, this 2-kilometer road is in dire straits, and this adds to the problem. With elephants frequenting the area, it is very risky for travelers since we cannot drive fast. The road damaged my car. It is difficult for us to maintain our vehicles. While blacktopping would be ideal, even a minor repair would make a big difference. གནམ་མེད་ས་མེད་ཌའི་བར་འབག་དཀའ་བོ་ཉེན་ཁ་མང་པས་ལགས། ཨ་ནི་ཞུ་སྟེ་གི་ལགས། A good road would not only reduce the travel time but also keep us safer from the elephants. We would be very grateful if the road is repaired. Last time, a taxi driver said he would no longer come here because of the road conditions. Local officials are exploring options to fund the repairs. We need a substantial amount of money to maintain the road. We have requested financial support from the district administration through programs like the SDP. The district administration has agreed to look into the matter. The Department of Surface Transport handed over the road to the Dungkhag office this year. It was once a major route connecting Nganglam to border towns in India until a bypass was constructed in 2017. 7 years later, it seems the necessary repairs may still be a long way off. For Thinley Dorji in Pemagatshel, this is Tanden Phuntsho for BBS News. Mr. Bhutan Thinley Wangkhe Dorji has won gold at the 15th World Bodybuilding and Physique Sports Championships 2024 in the Maldives. The 32-year-old competed in the men's fitness physique over 170 centimeter category today. He will also compete in the men's athletic physique up to 182 centimeter on Sunday. However, Sonam Phuntsho, who participated in the men's bodybuilding up to 70 kilogram, could not finish in the top five. The female athletes will compete tomorrow. A reminder of the headlines now. Prime Minister Tshering Tobgay meets families affected by fire at Amochu temporary shelter. National Assembly to debate three new bills and address key motions. And Thinley Wangkhe Dorji wins gold at World Bodybuilding and Physique Sports Championships 2024. In the weather forecast from the NCHM, partly cloudy weather is expected over the country during the next 3 days. Gusty winds are likely over a few places in the northern parts of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. ཧེ་ལོ། ཧེ་ལོ་ཅི་འོང་། ནངས་པ་ཨོ་ལོ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉི་མ་མི་དེ་མེད་དོ་མེད་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མི་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའི། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་ སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99 བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། Nabu dajiyega. Nabu dajiyega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 17921835 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tsechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. Mr. Pelden Wangchu, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The Bhutan Broadcasting Service is pleased to announce that the Viva Voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཧྲའུ་འདྲེ་མེན་ན། Silly question, man. མི་དེ་ཧྲའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། རྫམ་འདི་ང་ཁྱོད་ཅོག་ཅོག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟུམ་མེན་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གིས་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Nabu Datiega. Nabu Datiega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 17921835 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. Mr. Pelden Wangchu, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. དེ་ལས་ཏེ་འདྲ་མ་འདྲ་ལེ་ཤ་ཅིག་ད་ཏེ་ཡར་ཕྱག་ཐག་ཁ་ལས་མར་འཛེགས་སྦེ་ཨ་ནི་སྦེ་ཨེ་ཁུ་གི་མགུ་ཏོ་ཁར་སྐྱ་ཅིག་འཛེགས་ཐོན་ཡི་ཟེར་མས། དོ་རུང་འདི་ག་ཅི་ཟེར་མི་འདི་ཨིན་ན་མནོ་བལྟ་དོ་འབད་བ་ཅིན་དོ་རུང་ཡུདཔ་ཅིག་གི་རྒྱབ་ཁ་ལས་འབད་བ་ཅིན་དོ་རུང་ཨ་ནི་ཁོ་ཅོག་ར་གཅིག་པའི་གི་སྐྱ་དྲུག་བསྡོམས་ཀྱིས་སྐྱ་བདུན་འོང་མི་ཤུལ་ཏེ་ཁོ་མཐོང་ཞིནམ་ལས་ཁོ་གིས་ཏེ་གནམ་མེད་ས་མེད་འདྲོག་སི་སི་སྦེ་ཐོན་ཙི་ཙི་ར་ཙི་ཙི་སྐྱ་འདི་ཚུ་གིས་ཨ་ནི་སྦེ་སྐད་རྐྱབ་སྟེ་གི་སྦེ་ཁོ་གིས་མཆོང་ས་ས་མཆོང་ས་ས་མཆོང་ས་ས་སྦེ་འོང་མས་ཟེར་མས། ཏེ་ཁོ་གིས་རྩ་དང་པོ་ལས་མ་འདྲོག་པར་ཡ་ང་པ་ས་མེད་པར་དེ་སྦེ་ར་སྡོདཔ་ད་ཁོ་ལུ་ག་ནི་ཚུར་འཇའ་མ་ལྷོང་མས་ཟེར་མས། ཁོ་སྐོར་ར་རྐྱབ་སྟེ་གི་སྦེ་སྐོར་ར་ཐེངས་མ་གསུམ་རྐྱབ་བཞག་སྦེ་འབད་ཞིནམ་དེ་ལས་ཏེ་སྒྲོམ་ནག་སྦོམ་ཅིག་འདུག་ཟེར་མས། ཨ་ནི་དེ་སྐོར་ར་ལན་གསུམ་རྐྱབ་བཞག་སྦེ་འབད་ཞིནམ་ཏེ་ཁོ་ཡང་ཚུར་གནོདཔ་བཀལ་མ་འོང་ཚུར་མཆོང་མ་འོང་སྦེ་ཏེ་ཁོ་ཡང་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་མས། ཁོ་ཡང་གཉིད་དུ་རྐྱབ་ས་ས་རྐྱབ་ས་ས་དེ་ལས་སྐྱ་འདི་ཚུ་ཡང་གཉིད་དུ་རྐྱབ་སྟེ་གི་སྦེ་དེ་ལས་ཨ་ནི་སྦེ་དེ་ལས་དེ་ནང་ལུས་སོ་ཡི་ཟེར་ཨིན་པས་ལགས། དེ་ལས་ཏེ་སྐྱ་འདི་ཚུ་སྤརཝ་ད་ལུ་ཁོ་གི་ཅུང་འདི་གིས་དེ་ལས་ཤུབས་ཁོག་ནང་ལས་ཡར་ཐོན་ས་ས་ཐོན་ས་ས་ཐོན་ས་ས་སྦེ་ཨ་ནི་སྦེ་འབད་འོང་མས་ཟེར་མས། ཨ་ནི་སྦེ་འབད་འོང་ཞིནམ་སྐྱ་འདི་ཚུ་གནམ་མེད་ས་མེད་ཅིག་གིས་ཤོར་ཚུར་འཇའ་མ་ལྷོང་ཨ་ནི་ས་ཅིག་སྦེ་ར་སྡོདཔ་མས་ཟེར་ཨིན་པས་ལགས། ཏེ་ཡུདཔ་ཅིག་ཁར་འབད་བ་ཅིན་དེ་ལས་ཏེ་ཡུདཔ་ཅིག་ཁ་ལས་ཁོ་ཡང་འུ་སྡུག་མི་གིས་འདྲོག་ཆང་གིས་བཟི་སྟེ་གི་སྦེ་འབད་ཞིནམ་ཁོ་མིག་ཐལ་སོ་ལོ་ཟེར་ཨིན་མས་ལགས། མིག་ཐལ་སོ་ལོ་ཟེར་མས། དྲོ་པ་མི་ཚུ་བལྟ་བའི་སྒང་ལས་